ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་དང་ཏེ་རྒྱང་བསྒྲགས་ཀྱི་ལས་རིམ་གཟིགས་མི་དང་གསན་མི་ག་ར་ལུ་ཏེ་ད་རེས་ཀྱི་རྒྱང་མཐོང་གི་ལས་རིམ་ཕུལ་མི་ཡོངས་ཀྱི་ཁ་ཐུག་ལས་ཏེ་བསོད་ནམས་ཚེ་རིང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་རྒྱང་མཐོང་གི་ཏེ་ལས་རིམ་ཚུ་གི་གྲས་ལས་དང་པ་ར་ད་ལྟོ་གི་གནས་ཚུལ་འདི་རྒྱང་བསྒྲགས་ཞུ་གེ་ལགས། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་གཞུང་འབྲུག་གི་དགའ་བདེ་གི་ཐོ་དང་འཁྲིལཝ་ད་ཧེ་མའི་གི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་འདི་ཡར་སེང་སོང་ཡོདཔ་ཨིན་མས། གཞན་ཧིང་ཐིམ་ཕུ་ལྕམ་སྒང་བཙོན་ཁང་ནང་ལུ་བཙོན་པ་སེམས་ཁམས་ཀྱི་སྨན་བཅོས་བྱིན་དགོ་མི་བརྒྱད་ཐོན་ཡོདཔ་ད་གྱངས་ཁ་འདི་ན་ཧིང་16་ལུ་ཡར་སེང་འགྱོ་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་བཙོན་པ་བཞི་ལུ་སེམས་ཁམས་སྨན་བཅོས་དགོཔ་སྦེ་ཐོན་ནུག། ཏེ་ད་རེས་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལུ་སེམས་ཁམས་ཀྱི་ཏེ་སྨན་བཅོས་ཞབས་ཏོག་བྱིན་ནི་གི་དོན་ལས་སེམས་ཁམས་མཁས་མཆོག་ཚུ་ལངམ་སྦེ་མེདཔ་ལས་གཞུང་གིས་ད་རེས་ཀྱི་ཐབས་ལམ་སྒྲིག་སྟེ་ཡོད་མི་དང་ཤུལ་ལས་ཀྱི་འཆར་གཞི་ཚུ་བཀོད་ཡོདཔ་ཨིན་མས། ད་རེས་བཙོན་པ་ཚུ་ལུ་སེམས་ཁམས་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་བྱིན་དོ་ཡོདཔ་ཨིན་མས། ད་རེས་བཙོན་པ་སེམས་ཁམས་ཀྱི་ནད་གཞི་འཚུབ་དྲགས་སྦེ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིནམ་ཨིན་མས། སྨན་བཅོས་ཀྱི་དོན་ལུ་བཙོན་པ་འདི་གི་ནང་མི་བཟའ་ཚང་དང་ཡང་ཅིན་གཡུས་ཁའི་འགོ་ཁྲིདཔ་ཚུ་ལས་བཙོན་པ་འདི་ལུ་ཧེ་མ་ལས་ནད་གཞི་སོ་སོ་དང་སེམས་ཁམས་ཀྱི་སྨན་བཅོས་ཞབས་ཏོག་ཚུ་ལེན་ཡོདཔ་ཨིན་ན་མེན་ན་ཚུ་གི་བརྡ་དོན་ལེན་དོ་ཡོདཔ་ཨིན་མས། དེ་ཚུ་ཞིབ་དཔྱད་འབད་ཚར་བའི་ཤུལ་ལུ་ག་དེམ་ཅིག་སྦེ་སེམས་ཁམས་སྨན་བཅོས་འབད་དགོཔ་སྦེ་ཐོན་སོང་པ་ཅིན་དེ་གི་དོན་ལུ་དུས་བཏབ་བཟོ་བཞགཔ་ཨིན་མས། འགག་སྡེ་དང་འཁྲིལཝ་ད་སེམས་ནད་འཚུབ་དྲགས་སྦེ་མེད་མི་ཚུ་ཨིན་པ་ཅིན་སྨན་བཅོས་ཀྱི་ཞབས་ཏོག་ཚུ་བདུན་ཕྲག་ཨ་རྟག་ར་ལྟ་རྟོག་འབད་དེ་བྱིན་དོ་ཡོདཔ་སྦེ་བཤད་ཅི། ད་རུང་ཁོང་ཆ་ཁྱབ་ཀྱི་གནས་སྟངས་ཀྱི་སྐོར་ལས་དུས་མཐུན་སྙན་ཞུ་ཚུ་བདུན་ཕྲག་རེ་ནང་ཚར་རེ་བསྐྱལ་དོ་ཡོདཔ་སྦེ་ཨིན་མས། ཏེ་གནད་འདི་དང་འཁྲིལཝ་ད་དུས་ཅི་ར་བཙོན་པ་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་ཚད་མ་འདྲཝ་ཁྱད་ཆོས་མ་ལངམ་ཅིག་བྱུང་ཡོདཔ་སྦེ་བཀོད་ནུག། དེ་གི་ནང་ལས་མཐོ་ཤོས་ར་སྐི་ཛོ་ཕྲེ་ནི་ཡ་ཟེར་མི་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ལྔ་དང་དེ་གི་འོག་ལས་ར་འགོ་ནད་ལོང་མི་བཞི་ཡོདཔ་ཨིན་མས། དེ་བཟུམ་སྦེ་ཨེཌ་ཇསཊ་མེནཊ་ཌིས་ཨོར་ཌར་དང་བའི་པོ་ལར་ཌིས་ཨོར་ཌར་ཟེར་མི་སྟབས་མ་བདེཝ་ཡོད་མི་གསུམ་གསུམ་རེ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་གནས་ཚུལ་གཞི་བཟུམ་ཅིག་ཚོགས་པའི་སྐབས་ནང་སྲིད་བློན་པོ་གིས་བཙོན་པ་ཚུ་གི་དོན་ལས་སེམས་ཁམས་སྨན་བཅོས་ཀྱི་ཞབས་ཏོག་དང་ཀུན་སྤྱོད་བསྐྱར་གསོའི་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་གཞུང་གིས་ཕྱག་ལཱ་མཛད་དོ་ཡོད་མི་དང་འཆར་གཞི་ཚུ་གི་སྐོར་ལས་གསུངས་ཡི། དེ་ཡང་ད་རེས་པདྨ་ལྟེ་བ་དང་དཔལ་འབྲུག་ཞིབ་འཇུག་ལྟེ་བ་གིས་བཙོན་པ་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་དེ་ལས་བརྟེན་པའི་ཁྲིམས་འགལ་གྱི་ལཱ་འབད་ནི་གི་ཉེན་ཁ་གི་སྐོར་ལས་ཞིབ་འཚོལ་འབད་དོ་ཡོད་མི་དང་དབང་འདུས་ཕོ་བྲང་ལུ་སེམས་ཁམས་ཀྱི་ནད་གཞི་དྲག་དོ་ཡོད་མི་ཚུ་ལུ་རིག་རྩལ་བྱིན་ནི་གི་དོན་ལུ་ལྟེ་བ་ཅིག་གཞི་བཙུགས་འབད་མི་ཚུ་ཨིན་མས། གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོད་པ་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་འདི་ཚུ་ལེགས་ཤོམ་སྦེ་འབད་ཁོང་ལུ་དེ་ལས་གོ་བ་བརྡ་སྤྲོད་བསླབ་བྱ་འདི་ཚུ་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། གསོ་བ་ལྷན་ཁག་གི་ཁ་ཐུག་ལས། དེ་ལས་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ག་ཅི་ར་འབད་དེ་ཡོད་ག་ཟེར་བ་ཅིན་ད་ཕར་བཙོན་ཁང་ནང་ལུ་ཡོད་མི་ཆ་ཁྱབ་ལུ་ཏེ་ཁོང་ལུ་མེ་ཌི་ཊེ་ཤཱན་འདི་ཚུ་འབད་བཅུག། ཡོ་ག་འདི་ཚུ་གི་དེ་ལས་ཏེ་ད་ཁོང་གི་རྩེདམོ་རྩེ་ནི་གི་འདི་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ད་རེས་རྒྱལ་ཁབ་ནང་བཙོན་པ་ཚུ་གི་དོན་ལས་ཁྱད་རིག་གི་ལས་རིམ་ཟེར་རུང་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་བྱིན་དོ་ཡོད་མི་འདི་རྐྱངམ་ཅིག་ཨིན་ཟེར་གསུངས་ཡི། ཏེ་ལས་རིམ་འདི་ཡང་སྤྱི་ལོ་2023ལས་འགོ་བཙུགས་ནུག། ད་རེས་ལྕམ་སྒང་བཙོན་ཁང་ནང་བཙོན་པ་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཡུ་ཨེསི་གི་རྒྱལ་ཁབ་འདི་ནང་ལུ་མི་ཚུ་འོང་མ་ཆོག་པའི་གི་རྒྱལ་ཁབ་41གི་ཐོ་ཟིན་བྲིས་ཅིག་བཏོན་ཡོད་མི་འདི་ནང་འབྲུག་རྒྱལ་ཁབ་ཡང་ཚུད་ཡོདཔ་ལས་ཏེ་གཞུང་གི་སྙན་ཞུ་འདི་བདེན་དཔྱད་འབད་བའི་སྒང་ར་ཡོདཔ་ཨིན་མས། རྒྱལ་ཁབ་ཀྱི་ཐོ་འདི་དང་པ་ར་The New York Times ཟེར་མི་གསར་ཤོག་གིས་ཁ་ཙ་སྙན་ཞུ་འབད་ནུག། བརྡ་བརྒྱུད་ལས་སྡེ་རོའི་ཊརསི་དང་འཁྲིལ་བ་ཅིན་ཏེ་ཡུ་ཨེསི་གི་འགོ་དཔོན་ཅིག་གིས་རྒྱལ་ཁབ་ཀྱི་ཐོ་ཟིན་བྲིས་འདི་ཏེ་སྲིད་འཛིན་ཊརམཔ་གྱི་བདག་སྐྱོང་གིས་ཆ་འཇོག་མ་འབད་བར་ཡོདཔ་ལས་འགྱུར་བཅོས་འོང་སྲིད་ཟེར་བཤདཔ་ཨིན་མས། ཏེ་དེ་འབདཝ་ལས་འབྲུག་གཞུང་གི་བརྡ་དོན་འདི་བདེན་རྫུན་ག་དེ་སྦེ་ར་ཡོདཔ་ཨིན་ན་དབྱེ་བ་དཔྱད་པའི་སྒང་ར་ཨིན་མས། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ར་གླིང་སྤྱི་འོག་ནང་ལུ་ཨོམ་ཤ་རི་ཞིང་ཆུའི་གཡུར་བ་སེལ་བའི་གི་ཤུལ་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ཧེ་མ་བ་ལྷགཔ་སྦེ་འབད་དོ་ཡོདཔ་ཨིན་མས། དུས་ཅི་སོ་ནམ་གྱི་ལཱ་འབད་མི་ཚུ་གིས་བྱ་ལཱ་ཡང་ལེགས་ཤོམ་སྦེ་མཇུག་བསྡུ་ཡོདཔ་མ་ཚད་དགུན་གྱི་ཚོད་བསྲེ་ལེ་ཤ་ར་བཙུགས་དོ་ཡོདཔ་ཨིན་མས། ཏེ་ཞིང་ཆུའི་གཡུར་བ་འདི་ཞིང་ཧིང་སེལ་ཡོདཔ་ད་དེ་གིས་ཆུ་མ་ཆད་པར་བཀྲམ་དོ་ཡོདཔ་ལས་སོ་ནམ་པ་ཚུ་གི་འཚོ་བའི་གི་གནས་སྟངས་ཡར་དྲག་འགྱོ་དོ་ཡོདཔ་འདུག། ཨོམ་ཤ་རི་ཞིང་ཆུའི་གཡུར་བ་འདི་མ་སེལ་བའི་སྒང་སྤྱི་འོག་འདི་ནང་སོ་ནམ་གྱི་ལཱ་འབདཝ་མི་བདེན་དོ་ཡོདཔ་ཨིན་མས། ཏེ་ཞིང་ཆུ་ལངམ་སྦེ་མེད་པའི་སྒང་ལས་ཚོད་བསྲེ་གི་ལཱ་འདི་ཕར་བཞག་ཐ་ན་ལྕང་ལཱ་ར་རྐྱབ་མ་ཚུགས་པར་ལཱ་ཁག་རྐྱབ་སྡོད་ནུག། ཨིན་རུང་ད་རེས་ཞིང་ཆུའི་གཡུར་བ་འདི་ཨ་རིག་གི་སྦུག་ལས་ར་བཏོན་ཡོདཔ་ལས་ལྕང་ལཱ་རྐྱབ་ནི་གིས་མ་དོ་བར་དགུན་གྱི་ཚོད་བསྲེ་ཚུ་ཡང་བཙུགས་དོ་ཡོདཔ་ཨིན་མས། ད་རེས་ནངས་པ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་བྱུང་དོ་བཟུམ་སྦེ་ར་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མ་འདི་ནི་ཨ་ནི་བཟུམ་ཅིག་གི་ཚོད་བསྲེ་འདི་ཚུ་བཙུགས་བཙུགསཔ་མ་མཐོང་ལགས། ཏེ་ད་རེས་ནངས་པ་འབད་བ་ཅིན་ག་ར་གིས་ཨ་ཙི་རེ་ཨ་ཙི་རེ་འདི་བཙུགས་མི་དེ་འབདཝ་ད་ང་གིས་འདི་དུས་ཅི་ཡོདཔ་ཅིག་བྲིས་70ལྷགཔ་ཅིག་འདི་ང་ར་གིས་ནཱ་སེམས་ཅན་འདི་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས་ས། ཧེ་མ་འབད་བ་ཅིན་ཞིང་ཆུ་མེད་ནི་འདི་གིས་ནེམ་ཅིག་འདི་བཙུགས་མི་ཚུགས་པས་ལགས། ད་རེས་ནངས་པ་ཨེམ་ཅིག་བཙུགས་ཚུགས་མི་འདི་ཏེ་དོན་དག་ངོ་མ་འདི་ར་ཞིང་ཆུ་འདི་ལེགས་ཤོམ་ཨ་ནི་ཐོབ་ཚུགས་ནི་འདི་གིས་དེ་སྦེ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། པ་སངས་ཀྱིས་ཁ་ཙ་ཁ་ཉིནམ་གཅིག་ཁར་སེམས་ཅན་ཀེ་ཇི་200ལྷགཔ་ཅིག་བཏོག་ཡོདཔ་ད་དུས་ཅི་སེམས་ཅན་ཚུ་བཙོང་སྟེ་འོང་འབབ་དངུལ་ཀྲམ་110,000དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་པ་སངས་བཟུམ་སྦེ་ར་གཡུས་ཁའི་མི་གཞན་ཚུ་གིས་ཡང་ཞིང་ཆུ་འདི་ལག་ལེན་འཐབ་སྟེ་དགུན་གྱི་ཚོད་བསྲེ་ཚུ་བཙུགས་དོ་ཡོདཔ་སྦེ་བཤད་ཅི། ཨོམ་ཤ་རི་ཤོན་འདི་ཀེ་ལ་ཨོ་ཐ་ཨ་རིང་བུ་བ་ར་བུ་ནམ་སེམས་ད་སུ་ག་ཡ་སིང་གྱོ། ཨོམ་ཤ་རི་གི་ཞིང་ཆུ་འདི་ལས་བརྟེན་ང་བཅས་ཀྱིས་ལྕང་ལཱ་མང་སུ་སྦེ་རྐྱབ་ཚུགས་པའི་ཁར་དགུན་ཡང་ཚོད་བསྲེ་གི་ལཱ་འབད་ཚུགས་པས། ཧེ་མ་འབད་བ་ཅིན་ཚོད་བསྲེ་ཚུ་འཐུང་ཆུ་ལག་ལེན་འཐབ་སྟེ་བཙུགསཔ་ལས་ལཱ་རྒྱ་ཆེཝ་སྦེ་འབད་མི་ཚུགས། ཨ་ནི་ད་སུ་ཡ་ཕི་བུ་མ་ཁེ་བ་ཧམ་པ་ཧམ་པ་ཏད་པ་ནི་རོགས་ག་རི་སང་མ་སང་མ་ནི་ཏད་པ་ནལ་ལ་ཨ་ནི་ཐན་ཨོ་ནི་ཕི་ནོད་པ་ཅ་ད་རིག་ལགས། ཇ་བུ་ཨ་ཡུ་ལོ་ཀོ་པི་བང་ད་སྤེ་བ་ཅ་ལ་ཨོ་ཉ་པི་ཨེས་ཏེ་བུ་ད་ཟེར་ཤེ་ནི་སོ་ལོ་ཏེ་བུ་ཤེ་ནི་ཡོད་པ་ཅ། ང་གིས་ཀོ་པི་དང་ལ་ཕུག་མཔ་དེ་ལས་ཨེ་མ་ཚུ་བཙུགས་ཅི། ཧེ་མ་ཞིང་ཆུ་ལངམ་སྦེ་མེད་པའི་སྐབས་ཚོད་བསྲེ་ག་ནི་ཡང་བཙུགས་མ་ཚུགསཔ་ཨིན་རུང་ད་རེས་ཞིང་ཆུ་དེ་ལས་བརྟེན་ལཱ་འཇམ་ཏོང་ཏོ་ཡར་སོ་ཡི། ཨ་ཏོག་ལ་ལ་ཨོམ་ཤ་རི་ཕ་མ་དག་པ་ད་སོ་རི་མ་དེ་ཀི་ཀང་ལ་མ་ལ་རི་ཆུ་བ་དང་ཉ་མ་བ་ད་ཤ་མ་ཆད་པ་ལ་ན་ལ། ཀི་ལོ་མི་ཊར་23འབད་མི་ཨོམ་ཤ་རི་ཞིང་ཆུའི་གཡུར་བ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་95བཏང་ཡོདཔ་ད་ཞིང་ཆུའི་གཡུར་བ་འདི་གཞན་ཧིང་རྒྱལ་ཡོངས་ཆུ་ཡི་ཞབས་ཏོག་ལས་འགུལ་གྱི་འོག་ལུ་སྡེ་ཟུར་110གྱིས་བསལ་ནུག། ཏེ་བསམ་གྲུབ་ལྗོངས་མཁར་ལུ་ལྕང་ལཱ་མང་སུ་སྦེ་རྐྱབ་མི་ཅིག་པདྨ་ཐང་རྒེད་འོག་ཨིནམ་ད་ས་གནས་འདི་ཁར་ལོ་ཨ་རྟག་ར་ས་གཞི་ཨེ་ཀར་630ལྷགཔ་ཅིག་ནང་ལྕང་ལཱ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་སློབ་གྲྭ་ཚུ་ད་ལས་ཕར་རྙིངམ་ཐལ་ཏེ་ཡོད་མི་ནང་ཆས་ཚུ་རིན་བསྡུར་འབད་ནི་དང་ཡང་ཅིན་བཀོ་ནི་གི་དོན་ལུ་ལཱ་ཁག་བཏང་མི་དགོ་ནི་ཨིན་མས། དེ་ཡང་ཕུན་ཚོགས་གླིང་ཁྲོམ་སྡེ་དང་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གཉིས་མཉམ་འབྲེལ་འབད་དེ་སྦེ་རྙིངམ་ཐལ་ཏེ་ཡོད་མི་སློབ་གྲྭ་གི་ནང་ཆས་ཚུ་བཅོ་ཁ་རྐྱབ་དོ་ཡོདཔ་ཨིན་མས། དེ་འབདཝ་ལས་བརྟེན་རྒྱུ་སྤུས་ལེགས་པའི་གི་ནང་ཆས་ཚུ་ནང་འདྲེན་འབད་ཡོད་མི་ཚུ་དང་ཕྱདཔ་ད་ལུ་གོང་ཁེ་སུ་སྦེ་ཐོབ་ཚུགས་ནི་ཨིན་མས། ཐབས་ལམ་དེ་ལས་བརྟེན་ཕྱགས་སྙིགས་མར་ཕབ་འབད་ཚུགས་ནི་ཨིནམ་མ་ཚད་སློབ་གྲྭ་ནང་ཡང་སློབ་ཕྲུག་ཚུ་ལུ་མཁོ་ཆས་ཚུ་དགོས་མཁོ་དང་བསྟུན་བྱིན་ཏེ་ཟད་འགྲོ་ཡང་འཇམ་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ལོ་ལྔའི་འཆར་གཞི་13པའི་ནང་སློབ་གྲྭའི་ནང་ཆས་དང་མཐུན་རྐྱེན་ཚུ་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། འཆར་གཞི་དེ་དང་འཁྲིལ་ཏེ་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གིས་ནང་ཆས་རྙིངམ་ཚུ་བཅོ་ཁ་རྐྱབ་དོ་ཡོདཔ་མས། མ་འབད་བ་ཅིན་ད་རུང་ཨ་ནི་ང་བཅས་སི་ཀུལ་གྱི་ཌེསཀ་དང་ཅེར་འདི་ཚུ་གི་ཕེརེམ་འདི་ཁོང་གིས་སི་ཀེརེབ་སྦེ་ཁོང་གིས་ཨོག་ཤཱན་འབད་བཏངམ་མས། ད་དེ་ལས་ཕར་ཕུ་འབད་བ་ཅིན་དེ་སྦེ་མཛད་མ་ད་ང་བཅས་ཀྱིས་ནཱ་ལུ་སྦེ་ང་བཅས་ཀྱིས་རི་པེར་འདི་ཚུ་འབད་ང་བཅས་ཀྱིས་པེནཊ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ང་བཅས་ཀྱིས་པེ་ནལ་འདི་ཚུ་གསརཔ་བཙུགས་སྦེ་བཟོ་གེ་ཟེར། ཏེ་གོང་ཚད་འབད་དེ་འབད་དེ་འབད་རུང་གསརཔ་ཉོ་བ་འདི་ང་བཅས་ཀྱིས་བརྒྱ་ཆ་50་དེ་ཅིག་གི་འོག་ལུ་སྦེ་ང་བཅས་ད་གོང་ཚད་དེ་འབད་རུང་འབད་རུང་ཉུང་སུ་ཅིག་སྦེ་ང་བཅས་ཀྱིས་འབད་གེ་ཟེར་འབད་ཞིནམ་ལས་ལས་འགུལ་འདི་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། ཁྲོམ་སྡེའི་འགོ་དཔོན་ཚུ་དང་འཁྲིལཝ་ད་ནང་ཆས་རྙིངམ་ཚུ་གི་ཚབ་ལུ་གོང་མཐོ་དྲགས་ནང་འདྲེན་འབད་འབདཝ་ཚུ་བཙུགས་ནི་མེན་པར་ཐབས་ལམ་དེ་གིས་ཟད་འགྲོ་ཚུ་བརྒྱ་ཆ་50་ལྷགཔ་ཅིག་གིས་མར་ཕབ་འབད་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ག་ར་ལེ་ཤ་ར་ང་བཅས་ལུ་ཌིསི་ཀའུནཊ་གནང་ཡི་ཞུ་མི་ལགས། ཨ་ནི་ཌིསི་ཀའུནཊ་དང་འཁྲིལ་ཏེ་འབདཝ་ད་ཁྲོམ་སྡེ་ལུ་ར་འབད་རུང་མ་དངུལ་སེབ་འབད་ཚུགས་པས། ཁོང་ལུ་ར་འབད་དེ་འབད་ས་ཅིག་རུང་དོ་ལགས། དེ་ལས་ཏེ་ཚོང་གི་གོ་སྐབས་ཅིག་ཕུལ་ཚུགས་ནི་མས། ཨ་ནི་འབདཝ་ད་གཅིག་གིས་གཅིག་དེ་ལས་རྒྱབ་སྐྱོར་འབད་དོ་བཟུམ་སྦེ་བྱུང་། ཨ་ནི་འབདཝ་ད་ལུ་མ་དངུལ་འདི་འབད་བ་ཅིན་ཕྱི་ཁར་འགྱོ་ནི་འབད་བ་ང་བཅས་འབྲུག་རྒྱལ་ཁབ་ནང་ར་སྡོད་མི་འབད་ལགས། ས་དེ་ནང་གི་ཁྱད་པར་མ་པ་ལས་མེད་ལགས། གཅིག་འདི་གལ་སྲིད་ག་དེམ་ཅིག་སྦེ་མེདཔ་འགྱོ་བ་ཅིན་ང་བཅས་ཨེ་ཀའུན་ཊེ་བི་ལི་ཊི་ཕིགསི་འབད་ཚུགས་པས་ལགས་ཁོང་ལུ། ང་བཅས་འགན་ཁུར་དང་འགན་འཁྲི་བཀལ་ཚུགས་པས་ལགས་ཁོང་ལུ། འབྲུག་ཤིང་བཟོ་ཐོན་སྐྱེད་ལས་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་དེ་ལས་བརྟེན་ཏེ་སློབ་གྲྭའི་ནང་ཆས་ཚུ་ཡུན་བརྟན་སྦེ་ལག་ལེན་འཐབ་ནི་དང་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་སྟེ་ཟད་འགྲོ་མར་ཕབ་འབད་ཚུགས་ཟེར་བཤད་ཅི། སི་ཀུལ་གྱི་ཌེསཀ་དང་ཕར་ནི་ཅར་དེ་ཚུ་གི་ལྕགས་དེ་ཚུ་དེ་སྦེ་བཀོ་བཏངམ་ད་ལུ་དེ་སི་ཀེརེབ་ཀྱི་ཝེ་ལིའུ་ནང་ཡང་ཉོ་ཡི་ལགས། ཀི་ལཱསི་རུམ་གྱི་ཌེསཀ་ཅིག་འབག་འོངམ་ད་ལུ་ད་གཞུང་གིས་ད་ལྟོ་ཡོད་པའི་2900་དེ་ཅིག་སྤྲོད་པའི་གི་ལོ་རྒྱུས་འདུག་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་འབད་བ་ཅིན་ཨ་ནི་དེ་བཅོ་ཁ་རྐྱབ་འབད་བའི་སྒང་ལས་ཡོད་པའི་1600་དེ་ཅིག་གི་ནང་ན་ལུ་ཏེ་ང་བཅས་ག་ར་ཏེ་ཡོངས་སུ་རྫོགསཔ་སྦེ་པེནཊ་འདི་ཚུ་རྐྱབ། དེ་ལས་ང་བཅས་ཀྱིས་པེ་ནལ་འདི་ཚུ་ལེགས་ཤོམ་སྦེ་བཙུགས་སྦེ་ག་ར་ལེགས་ཤོམ་སྦེ་བཟོ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དུས་ཅི་སློབ་གྲྭ་བཞི་གི་ནང་ཆས་ཚུ་བཅོ་ཁ་རྐྱབ་ནིའི་དོན་ལུ་དངུལ་ཀྲམ་ས་ཡ་དྲུག་དང་འབུམ་བཞི་འགྲོ་སོང་བཏང་ཡོདཔ་ད་དེ་གིས་སློབ་ཕྲུག་སྟོང་ཕྲག་བཞི་དེ་ཅིག་ལུ་ཕན་ཐོགས་ནི་ཨིན་མས། དེ་དང་གཅིག་ཁར་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གིས་ཐབས་ལམ་དེ་ཆུ་ཁ་དང་ཐིམ་ཕུག་གི་སློབ་གྲྭ་ཚུ་ནང་ཡང་འགོ་བཙུགས་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀྱི་ལས་རིམ་གྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་ཁར་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་35་ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། རྐྱེན་ངན་དེ་ཡང་བསམ་གྲུབ་ལྗོངས་མཁར་ལས་ཀི་ལོ་མི་ཊར་22་དེ་ཅིག་གི་ས་ཁར་བྱུང་ཡོདཔ་ད་དེ་སྒང་སྣུམ་འཁོར་དེ་ནང་ལུ་མི་བཞི་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཨམ་སྲུ་དེ་བདེ་བ་ཐང་ལུ་ཡོད་པའི་གི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་ནང་ལུ་སྐྱེལ་བའི་གི་ཤུལ་ལུ་གྱོངས་སོཔ་ཨིན་མས། དེ་ལས་མི་གཅིག་དེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ཡོདཔ་ཨིན་མས། ཏེ་གཞན་མི་གཉིསཔོ་དེ་བདེ་བ་ཐང་སྨན་ཁང་ནང་སྦེ་སྨན་བཅོས་འབད་དོ་ཡོདཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཏེ་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཉིནམ་གསུམ་གྱི་རིང་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་སྨན་བཟོ་ནི་དང་བསྟེན་ནི་མནའམ་གཏོང་ལེན་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་18་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་གི་སྐུ་གསུང་ཐུགས་རྟེན་བཞེངས་ནི་དང་དྲག་པོའི་གི་མདོས་གཏོར་འཕང་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ལས་བྱེད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་བརྟེན་ཏེ་གི་སྦེ་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཏེ་དུར་ཁྲོད་གསརཔ་བཅའ་ནི་དང་ཆག་སྒོ་སྡོམ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་གི་ཆུ་ཚོད་1་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་ཐུགས་དགྱེས་པའི་སྒོ་ལས་གཟིགས་གནང་ལགས། བཀའ་དྲིན་ཆེ་ལགས། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20་དང་21་སྤྱི་ཟླ་གསུམ་པའི་སྤྱི་ཚེས་19་དང་20་ཚུན་ཉིན་གྲངས་གཉིས་ཀྱི་རིང་ཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025་དང་26་ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024་དང་25་ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19་དྲོ་པ་ཆུ་ཚོད་8་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G་སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G་དང་5G་སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡི་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS་ཉོག་མེད་ལག་ཁྱེར་དེ་ལས་BTFN་ལས་One Time Export Registration་ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST་ཐོ་བཀོད་ལག་ཁྱེར་APEDA་ལག་ཁྱེར་Authorized Dealership Code་དེ་ལས་FSSAI་ནང་འདྲེན་ཆོག་ཐམ་དང་DGFT་ལས་Port Specific་ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་དེ་རང་ཟླ་དང་པའི་ཚེས་15ལས་19་སྤྱི་ཟླ་གསུམ་པའི་སྤྱི་ཚེས་14ལས་18་ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ བར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410་དང་སྲོལ་འཛིན་འགོ་དཔོན་དང་གཅིག་ཁར་17495597་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22་ནས་26་ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22་ལུ་མངོན་རྟོགས་ཚོགས་འཁོར་དང་25་ལས་25་ཚུན་འཕོ་བའི་ལུང་གནང་ནི་དང་26་ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965་དང་178059535་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19་ལས་29་ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གི་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཡང་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་ཡང་འདྲ། རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གི་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གི་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལཝ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་རའི་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་འོགམ་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་ར་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གི་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་ཡོད་ལགས། ཐིག་ཕྲེང་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནཱ་ཐོས་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་ གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་ད་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤེས་ལོ་ཚ་ལོ་དེ་ལས་བགོ་རྒན་ལོ་ཟེར་མི་ཚུ་གི་ཐོབ་ཐང་བཅའ་ཐང་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གིས་ད་དྲི་བ་གི་ལན་འདི་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ང་བཅས་ར་གི་གཞུང་རྟ་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེམ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེམ་ཅིག་འདུག་སྨོ་ལགས། ད་ཨ་ནི་ཚུ་ག་ར་གི་ཡིག་ཚང་གི་མིང་དང་དེ་བཟུམ་འཁྲིལཝ་ད་ཏེ་བགོ་རྒན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་བགོ་རྒན་འདི་ལག་ལེན་འཐབ་དོ་ནི་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་བགོ་རྒན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རོགས་དང་ཕུ་ལས་ར་ཏེ་བགོ་རྒན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་འཁྲིལཝ་ད་ཏེ་དང་པ་ར་བགོ་རྒན་ཅིག་བཙུགས། ཏེ་བགོ་རྒན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ད་མ་ལ་མ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེ་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུས་ལུ་དང་པ་བགོ་རྒན་དེ་ལས་ཤེལ་དེ་ལས་ཏེ་ནཱ་ལས་ཕར་བགོ་རྒན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་ཤེལ་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་རྒན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཕྲང་ཕྲང་ས་ར་རུང་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་བགོ་རྒན་དང་དེ་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། དེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གི་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟ་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་བགོ་རྒན་བྲི། ཏེ་དེ་ལས་ཤེལ་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་ཤེལ་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་ཏེ་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ཡང་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ཏེ་ག་ཅི་སྦེ་དང་ཕུ་ལས་ར་ཏེ་བགོ་རྒན་འདི་རྐྱབ་དགོཔ་ཨིན་ན་ཟེར་བ་ཅིན་ཨ་ནི་གི་དོན་དག་ཅིག་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རུང་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་བགོ་རྒན་ཅིག་དང་པ་ར་ཡི་གུ་བྲིས་མ་ད་པ་ཅིན་ཏེ་མིང་ཅིག་བྲིཝ་ད་ཡར་བགོ་རྒན་ཅིག་བྲི་དགོ་མི་འདི་བགོ་རྒན་འདི་ང་བཅས་ཀྱི་བགོ་རྒན་རྒྱས་བསྡུས་ལེ་ཤ་ཏེ་ལྟ་མ་མ་ལ་མ་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རུང་ཨ་ནི་དང་ཕུ་སཾསྐྲྀཏ་ཀྱི་ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོདཔ་ཟེར་འོང་པ་རུང་། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་བགོ་རྒན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབ་སྟེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རུང་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་ཞུ་དགོཔ་འདི་མིན་འདུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རུང་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལུ་མར་དེ་ལས་འདི་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། ལགས་ལགས། མཆོག་དང་ནོར་དང་དཔལ་དང་གཡང་ཟེར་ལེ་ཤ་ཅིག་ཡོད་ལགས། ཏེ་ད་འདི་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། ལགས། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རུང་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་ལགས། མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་ཅིག་གི་མིང་ར་བྲིས་རུང་ཨ་ནི་བགོ་རྒན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་རྒན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་ལགས་ལགས། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་གྱེན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག་ཅིག་བཤད་པ་ཅིག་ནཱ་ལྷོད་པའི་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་འཛོལ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཚར་ཅིག་ཞུ་དགོ་པས། ཅིག་ལས་བལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་བལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་བལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཏེ་ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོང་མས་པ་ཏེ་ལགས། གསུངས་ཏེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་བགོ་གྱེན་གྱི་འབྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་ཡོད་ག་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ད་ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ཨ་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་བགོ་གྱེན་ཟེར་སླབ་ད་ང་བཅས་ད་ཅི་བགོ་གྱེན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། གསུངས་ཏེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་བགོ་གྱེན་རྐྱངམ་ཅིག་ཟེར་མེན། མ་གཞི་ནཱ་ང་བཅས་རྫོང་ཁ་ནང་མངམ་ལགས་བགོ་གྱེན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་རྟིང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ཏེ་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གིས་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན། མ་གཞི་ནཱ་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་བགོ་གྱེན་འདི་བྲིས་ཚརཝ་ཅིན་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་ད་ནུག་པ་ལགས། ད་ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚེག་10། དེ་ལས་མཐོ་བ་ཅིན་ཚེག་13། ཚེག་ད་ཆོས་སྐད་ནང་འབད་བ་ཅིན་ཚེག་ང་བཅས་ནང་མ་ཚག་ཟེར་སླབ་མི་འདི་མངམ་སྟེ་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡང་མ་པ་རྐྱབ་སྟེ་འདུག་པ། ཕར་ཕྱོགས་ཁ་ལུ་ཨ་ནི་ཚག་10དང་13གི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་བགོ་གྱེན་འདི་བྲིས་ཚརཝ་ཅིན་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་བགོ་གྱེན་འདི་བྲིས་ཚརཝ་ཅིན་ཤེལ་གཉིས་བརྗེ་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་ས་མ་བཞག་པས། བཞག་མི་དགོ་ས་བཞག་ནུག། དེ་ལས་བཞི་པ་འདི་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་དོ་བ་ལགས། ཏེ་མ་པ་འདི་ཚུ་ཨ་ནི་ངོ་མ་ཟེར་མི་འདི་ནང་དང་པ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་མ་རྐྱབ་པས་པ་ཨ་ནི་བཞི་པ་འདི་ནང་ལུ། ལགས། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་ཨ་ནི་ས་སྟོང་བཞག་ཐངས་འདི་འཛོལ་སོང་ནུག་སྨོ་ཤིག་ལགས། ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག་བགོ་གྱེན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག། བརྒྱད་པ་ནང་ཡང་ཤེལ་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེལ་གཉིས་ས་སྟོང་བཞག་སྟེ་གིས་སྦེ་རྐྱབ་དགོཔ་ཨིན་པ་ལུ་ཤེལ་ར་མ་རྐྱབ་པས་པ་ལགས་སྨོ་ཤིག་ལགས། ལགས། ཏེ་དགུ་པ་ནང་ཨིན་པ་ཅིན་ཚུར་བགོ་གྱེན་འདི་ར་བྲིས་མ་ཤེས་པས་པ་ལགས། ཏེ་ཨ་ནི་སྦེ་དྲི་དྲིཝ་སྦེ་ང་གིས་ལེ་ཤ་ར་མཐོང་ཅི་ལགས། ནཱ་གིས་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་ད་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་འགོ་འགན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛུལ་ཏེ་འདུག་པ་ལགས། ཏེ་དེ་ལས་བཅུ་པ་ནང་ཡང་ད་ཨ་ནི་ཚུ་འགོ་འགན་འདི་ར་བྲིས་ཐངས་འདི་འཛོལ་ཡར་སོ་ནུག་པ་སྨོ་ཤིག་ལགས། ཏེ་ཡང་ད་ཚུ་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་འགོ་འགན་ལུ་བརྒྱད་འདི་གཉིས་ཡོད་པ་ལགས། ཚུ་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོཾ་གྱི་ཁྱད་ཨིན་ཟེར་མས་པ་ལགས། ཨོཾ་ནང་ལས་ཨ་ནི་རོགས་སཾསྐྲྀཏ་ལེགས་སྦྱར་ནང་ཨོཾ་ཨོཾ་ཟེར་ཨོཾ་རིམ་ཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོཾ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་ཨ་ནི་ད་ཆ་འདྲ་སུ་ཅིག་སྦེ་ཨ་ནི་ལས་མར་ང་བཅས་འབད་བ་ཅིན་ད་འབྲི་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་འབྲི་ཐངས་དེ་སྦེ་འགྱོ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རོགས་ཨོཾ་ཕྱེད་ཀ་སྦེ་བྲིས་བྲིསཝ་ཐོན་ཡོད་པ་ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ད་ལྟོ་ང་ཞུ་མི་ཚུ་ཨོཾ་ཨིནམ་དང་མེན་མི་གི་སྐོར་ལས་རོགས་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ལེའུ་8པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུ་ངོ་མ་འདི་ནང་བལྟཝ་ད་ཨ་ནི་བརྒྱད་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་འགོ་འགན་འདི་བྲིས། དེ་ལས་ཤད་ཅིག་རྐྱབ། དེ་ལས་ས་སྟོང་ཅིག་བཞག། དེ་ལས་ཤད་ཅིག་རྐྱབ། དེ་ལས་ཕར་ཡི་གུ་འདི་བྲིས། དེ་ལས་མཐའ་མ་ལུ་ཤད་གཉིས་སྨོ་ཤིག་ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤད་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་དེ་ཡང་རིམ་ཐེངས་གསུམ་སྦེ་འགོ་འགན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་སྨོ་པ་ལགས། དེ་ཚུ་དོན་དག་མེདཔ་མེན་པས། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་སྨོ་ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གི་སྦེ་དེ་ལས་རོགས་ཤད་ཀྱི་ཐོབ་ཐངས་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་སྨོ་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གི་སྦེ་གནང་ཡི་ལགས། ཨ་ནི་བརྒྱད་ཅིག་དང་འབྲིང་ཅིག་འདུག་པ་སྨོ་ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་གསུམ་མཚོན་པའི་གི་བརྡ་མཚོན་ཨིན་པས་གསུངས་གནང་སྟེ། ཨ་ནི་འབདཝ་ད་བརྒྱད་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས་སོ། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་དྲི་ཚུ་ཅ་ཅོག་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ཐབས་དང་ཤེས་རབ་མཚོན་མི་འདི། ཏེ་མ་པ་ཨ་ནི་ཚུ་གི་ཐོབ་ཐངས་རྐྱབ་ཐངས་འདི་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱས་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་དོ་བ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར་ཅིག་སྨོ་ཤིག་ལགས། དེ་ལས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤད་རྐྱབ་ཐངས་ཀྱི་ཐོབ་ཐངས་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ཨ་ནི་ཚུ་ནང་རྒྱས་ཤིང་རྒྱས་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆེ་ཆུང་སྦེ་ཤད་ཀྱི་ཐོབ་ཐངས་ཟེར་མེད། ཏེ་དེ་ལས་འགོ་འགན་གྱི་འབྲི་ཐངས་ཟེར་གཉིས་པ་ག་ནི་མེད་པས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མི་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ཏེ་ཨ་ནི་འགོ་འདྲེན་འཐབ་མི་འདི་འཐབ་སྟེ་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐངས་རྐྱབ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་བྲི་དགོ་པ་དེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ཏེ་ད་ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་སྒྲིག་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས་ང་ར་གིས་འབད་བ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུསཔ་ད་ཏེ་འདི་གི་ནང་དོན་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ཐིག་ཕྲེང་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཕྲེང་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ཨ་ནི་གུ་ལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུསཔ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་མ་བྱིན་ཅོག་ར་འཐདཔ་སྦེ་སྨོ་ལགས། ཏེ་མ་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ལགས། ཨིན། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤེས་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲིས་ཚར་བ་ཅིན་ཤེས་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲིས་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤེས་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤེས་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013 14 དེ་ཅིག་ནང་པ་ཏེ་ང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་འཕེལ་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་གོ་རྒྱན་བྲི་དགོ་པ་ཅིན་གོ་རྒྱན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤེས་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རོགས་བཀའ་དང་བསྟན་བཅོས་གུ་ལུ་བཀལ་ཏེ་གི་སྦེ་ལགས། དེ་ལས་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེས་མ་ཐོབ་པའི་གི་ས་གོ་ནང་ལུ་ཤེས་རྐྱབ་ད་ནུག་ཤེས་རྐྱབ་ད་ནུག་ས་ཏོ་དེ་བཞག་ཐངས་དེ་ག་ཏེ་ག་ཅི་ལོ་ཆ་མ་ཚུགསཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེས་ར་མི་ཐོབ་ཤེས་རྐྱབ་ད་ནུག་བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མ་ལྔ་པ་ནང་ད་ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་བཤད་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ལགས། ཨ་ནི་ཁོ་ལུ་འབྲུ་བཤད་ཟེར་སླབ་འབད་དོ་པ་ལགས། ད་འབྲུ་བཤད་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་གོ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོད་པ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངས་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་གོ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་གོ་རྒྱན་འདི་བྲིས་ཚར་བ་ཅིན་ཤེས་མི་ཐོབ་ལགས། ཤེས་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲིས་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་ཕར་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་གོ་རྒྱན་འདི་བྲི། ད་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་གོ་རྒྱན་འདི་བྲིས་ཚར་བ་ཅིན་ཡི་གུ་འདི་བྲི། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕར་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲིས་བྲིསཝ་ཡང་མཐོང་ཅི། ཏེ་དེ་ལས་ནངས་པ་ཡི་གུ་འདི་བྲིས་ཚར་ཅིག་ཕར་རྒྱབ་ཁ་ལས་ཤེས་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེས་ཀྱི་ཐོབ་ཐང་མེད་ས་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་ཏེ་ད་ཅི་ཁ་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ཧེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་ནུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གིས་ཨ་ནཱ་ངོ་མ་ཟེར་མི་འདི་གི་ཚིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད། ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁག་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡིག་གཟུགས་བཟོ་མི་གི་DDC་དབུ་ཅན་ཟེར་མི་ཅིག་ཡོདཔ་སྨོ་ལགས། DDC་དབུ་ཅན་ཨིན་རུང་འདྲ་སྔོན་མ་ཚུ་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་DDC་མགྱོགས་ཡིག་ཟེར་འདུག། དེ་ལས་དབང་འདུས་29་ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་མགོ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པས་ལགས། ལགས། མ་པ་ཨ་ནི་སྔོན་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་འགྲེལ་བཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཁྲོམ་ར་ས་མ་ཡི་འདི་ནང་འཛུལ་ནུག་མས་པ་ལགས། ཕར་བྲི་བྲི་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུ་ཡིག་བྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག། འབྲུ་ཚ་ཟེར་སླབ་པས། འབྲུ་ཚ་ཟེར་སླབ་པས། ཨ་ནི་བྲིཝ་ད་གི་ཨིན་མས་པ་ལགས། གུ་གེ་འདི། ལགས་སོ་ལགས། ལགས་སོ། ད་ཅི་འདི་ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། གཅིག་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་བྲིཝ་འདྲས་མནོ་སོང་པ། བྲིཝ་བྲིས་ས་ར་འདུག་སྨོ་ལགས། བྲིཝ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་འདི་རྩིས་ད་ཡང་ག་གིས་བཏང་མ་ཆོགཔ་འདྲས་ཟེར། ག་དེ་སྦེ་བྲི་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། འདི་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་དོན་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་འདི་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པས་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ད་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་གནམ་མེད་ས་མེད་འབད་དགོཔ་ག་ནི་ཡང་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཨེབ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་ལགས། གོ་བརྡ་གི་ལས་རིམ་ཅིག་འབད་ད་པ་ཅིན་དེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། དེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲི་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་དེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲི་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་བཅད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི། ཏེ་ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲི་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་བྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་བྲི་མི་རྒྱལ་ཁབ་གཞན་ཁ་གི་མི་ལེ་ཤ་ཡོད་པ་དེ་སྨོ་ཤིག་ལགས། ང་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་ལགས། ད་འདི་གཅིག་མཚུངས་སྦེ་བྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་རྗེ་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་བྲི་ད་པ་ཅིན་འདི་ཚུལ་དང་མ་མཐུནམ་སྦེ་འདི་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་བྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་བྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་བྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་ཐིག་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་འདི་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་ འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་དེས་པ་ཏེ་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་དེ་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁག་གོང་འཕེལ་ལྷན་ཚོགས་ལུ་འགན་ཁུར་འབག་མ་དགོ་སྨོ་ལགས། ལགས། ཏེ་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་ན་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེད་པའི་གི་ཁྱད་པར། ལ་ལུ་ནང་ས་སྟོང་བཞག་དགོ་ས་ལུ་མ་བཞག་བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། འབྲུག་གཞུང་རྒྱལ་གཞུང་འབྲུག་གི་དགའ་བདེ་གིས་ཏེ་ཐོ་དང་འཁྲིལཝ་ད་ཧེ་མའི་གི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་འདི་ཡར་སེང་སོང་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་དང་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གཉིས་མཉམ་འབྲེལ་འབད་དེ་རྙིངམ་ཐལ་ཏེ་ཡོད་མི་སློབ་གྲྭའི་ནང་ཆས་ཚུ་བཅོ་ཁ་རྐྱབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་གཞུང་འབྲུག་གི་དགའ་བདེ་གིས་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་འདི་ཡར་སེང་སོང་ཡོདཔ་ཨིན་མས། གཞན་ཧིང་ཐིམ་ཕུག་ལྕམ་སྒང་བཙོན་ཁང་ནང་བཙོན་པ་སེམས་ཁམས་ཀྱི་སྨན་བཅོས་བྱིན་དགོ་མི་བརྒྱད་ཐོན་ཡོདཔ་ད་གྱངས་ཁ་འདི་ན་ཧིང་16ལུ་ཡར་སེང་འགྱོ་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་བཙོན་པ་བཞི་ལུ་སེམས་ཁམས་སྨན་བཅོས་དགོཔ་སྦེ་ཐོན་ནུག། ཏེ་ད་རེས་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལུ་སེམས་ཁམས་ཀྱི་ཏེ་སྨན་བཅོས་ཞབས་ཏོག་བྱིན་ནི་གི་དོན་ལས་སེམས་ཁམས་མཁས་མཆོག་ཚུ་ལངམ་སྦེ་མེདཔ་ལས་གཞུང་གིས་ཏེ་ད་རེས་ཐབས་ལམ་སྒྲིག་སྟེ་ཡོད་མི་དང་ཤུལ་ལས་ཀྱི་འཆར་གཞི་ཚུ་བཀོད་དེ་ཡོདཔ་ཨིན་མས། ད་རེས་བཙོན་པ་ཚུ་ལུ་སེམས་ཁམས་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་བྱིན་དོ་ཡོདཔ་ཨིན་མས། ད་རེས་བཙོན་པ་སེམས་ཁམས་ཀྱི་ནད་གཞི་འཚུབ་དྲགས་སྦེ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིནམ་ཨིན་མས། སྨན་བཅོས་ཀྱི་དོན་ལུ་བཙོན་པ་འདི་གི་ནང་མི་བཟའ་ཚང་དང་ཡང་ཅིན་གཡུས་ཁའི་འགོ་ཁྲིདཔ་ཚུ་ལས་བཙོན་པ་འདི་ལུ་ཧེ་མ་ལས་ནད་གཞི་སོ་སོ་དང་སེམས་ཁམས་ཀྱི་སྨན་བཅོས་ཞབས་ཏོག་ཚུ་ལེན་ཡོདཔ་ཨིན་ན་མེན་ན་ཚུ་གི་བརྡ་དོན་ལེན་དོ་ཡོདཔ་ཨིན་མས། དེ་ཚུ་ཞིབ་དཔྱད་འབད་ཚར་བའི་ཤུལ་ལུ་ག་དེམ་ཅིག་སྦེ་སེམས་ཁམས་སྨན་བཅོས་འབད་དགོཔ་སྦེ་ཐོན་སོང་པ་ཅིན་དེ་གི་དོན་ལུ་དུས་བཏབ་བཟོ་བཞགཔ་ཨིན་མས། འགག་སྡེ་དང་འཁྲིལཝ་ད་སེམས་ནད་འཚུབ་དྲགས་སྦེ་མེད་མི་ཚུ་ཨིན་པ་ཅིན་སྨན་བཅོས་ཀྱི་ཞབས་ཏོག་ཚུ་བདུན་ཕྲག་ཨ་རྟག་ར་ལྟ་རྟོག་འབད་དེ་བྱིན་དོ་ཡོདཔ་སྦེ་བཤད་ཅི། ད་རུང་ཁོང་ཆ་ཁྱབ་ཀྱི་གནས་སྟངས་ཀྱི་སྐོར་ལས་དུས་མཐུན་སྙན་ཞུ་ཚུ་བདུན་ཕྲག་རེ་ནང་ཚར་རེ་བསྐྱལ་དོ་ཡོདཔ་ཨིན་མས། ཏེ་གནད་འདི་དང་འཁྲིལཝ་ད་དུས་ཅི་ར་བཙོན་པ་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་ཚད་མ་འདྲཝ་ཁྱད་ཆོས་མ་ལངམ་ཅིག་བྱུང་ཡོདཔ་སྦེ་བཀོད་ནུག། དེ་གི་ནང་ལས་མཐོ་ཤོས་ར་སྐི་ཛོ་ཕྲེ་ནི་ཡ་ཟེར་མི་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ལྔ་དང་དེ་གི་འོག་ལས་ར་འགོ་ནད་ལོང་མི་བཞི་ཡོདཔ་ཨིན་མས། དེ་བཟུམ་སྦེ་ཨེཌ་ཇསཊ་མེནཊ་ཌིས་ཨོར་ཌར་དང་བའི་པོ་ལར་ཌིས་ཨོར་ཌར་ཟེར་མི་སྟབས་མ་བདེཝ་ཡོད་མི་གསུམ་གསུམ་རེ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནང་སྲིད་བློན་པོ་གིས་བཙོན་པ་ཚུ་གི་དོན་ལས་སེམས་ཁམས་སྨན་བཅོས་ཀྱི་ཞབས་ཏོག་དང་ཀུན་སྤྱོད་བསྐྱར་གསོའི་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་གཞུང་གིས་ཕྱག་ལཱ་མཛད་དོ་ཡོད་མི་དང་འཆར་གཞི་ཚུ་གི་སྐོར་ལས་གསུངས་ཡི། དེ་ཡང་ད་རེས་པདྨ་ལྟེ་བ་དང་དཔལ་འབྲུག་ཞིབ་འཇུག་ལྟེ་བ་གིས་བཙོན་པ་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་དེ་ལས་བརྟེན་པའི་ཁྲིམས་འགལ་གྱི་ལཱ་འབད་ནི་གི་ཉེན་ཁ་གི་སྐོར་ལས་ཞིབ་འཚོལ་འབད་དོ་ཡོད་མི་དང་དབང་འདུས་ཕོ་བྲང་ལུ་སེམས་ཁམས་ཀྱི་ནད་གཞི་དྲག་དོ་ཡོད་མི་ཚུ་ལུ་རིག་རྩལ་བྱིན་ནི་གི་དོན་ལུ་ལྟེ་བ་ཅིག་གཞི་བཙུགས་འབད་མི་ཚུ་ཨིན་མས། གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོད་པ་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་འདི་ཚུ་ལེགས་ཤོམ་སྦེ་ཁོང་ལུ་དེ་ལས་གོ་བ་བརྡ་སྤྲོད་བསླབ་བྱ་འདི་ཚུ་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། གསོ་བ་ལྷན་ཁག་གི་ཁ་ཐུག་ལས། དེ་ལས་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ག་ཅི་ར་འབད་དེ་ཡོད་ག་ཟེར་བ་ཅིན་ད་ཕར་བཙོན་ཁང་ནང་ལུ་ཡོད་མི་ཆ་ཁྱབ་ལུ་ཏེ་ཁོང་ལུ་མེ་ཌི་ཊེ་ཤཱན་འདི་ཚུ་འབད་བཅུག། ཡོ་ག་འདི་ཚུ་གི་དེ་ལས་ཏེ་ད་ཁོང་གི་རྩེདམོ་རྩེ་ནི་གི་འདི་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ད་རེས་རྒྱལ་ཁབ་ནང་བཙོན་པ་ཚུ་གི་དོན་ལས་ཁྱད་རིག་གི་ལས་རིམ་ཟེར་རུང་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་བྱིན་དོ་ཡོད་མི་འདི་རྐྱངམ་ཅིག་ཨིན་ཟེར་གསུངས་ཡི། ཏེ་ལས་རིམ་འདི་ཡང་སྤྱི་ལོ་2023ལས་འགོ་བཙུགས་ནུག། ད་རེས་ལྕམ་སྒང་བཙོན་ཁང་ནང་བཙོན་པ་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཡུ་ཨེསི་གི་རྒྱལ་ཁབ་འདི་ནང་མི་ཚུ་འོང་མ་ཆོག་པའི་གི་རྒྱལ་ཁབ་41གི་ཐོ་ཟིན་བྲིས་ཅིག་བཏོན་ཡོད་མི་འདི་ནང་ལུ་འབྲུག་རྒྱལ་ཁབ་ཡང་ཚུད་ཡོདཔ་ལས་ཏེ་གཞུང་གི་སྙན་ཞུ་འདི་བདེན་དཔྱད་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཁབ་ཀྱི་ཐོ་འདི་དང་པ་ར་The New York Times ཟེར་མི་གསར་ཤོག་གིས་ཁ་ཙ་སྙན་ཞུ་འབད་ནུག། བརྡ་བརྒྱུད་ལས་སྡེ་རོའི་ཊརསི་དང་འཁྲིལ་བ་ཅིན་ཡུ་ཨེསི་གི་འགོ་དཔོན་གཅིག་གིས་རྒྱལ་ཁབ་ཀྱི་ཐོ་ཟིན་བྲིས་འདི་སྲིད་འཛིན་ཊརམཔ་གྱི་བདག་སྐྱོང་གིས་ཆ་འཇོག་མ་འབད་བར་ཡོདཔ་ལས་བསྒྱུར་བཅོས་འོང་སྲིད་ཟེར་བཤད་ཡོདཔ་ཨིན་མས། དེ་འབདཝ་ལས་འབྲུག་གཞུང་གིས་བརྡ་དོན་འདི་བདེན་འཚོལ་ག་དེ་སྦེ་ཡོདཔ་ཨིན་ན་དབྱེ་བ་དཔྱད་པའི་སྒང་ར་ཨིན་མས། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ར་གླིང་སྤྱི་འོག་ནང་ཨོམ་ཤ་རི་ཞིང་ཆུའི་གཡུར་བ་སེལ་བའི་གི་ཤུལ་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ཧེ་མ་བ་ལྷགཔ་སྦེ་འབད་དོ་ཡོདཔ་ཨིན་མས། ཏེ་དུས་ཅི་སོ་ནམ་གྱི་ལཱ་འབད་མི་ཚུ་གིས་བྱཱར་ལཱ་ཡང་ལེགས་ཤོམ་སྦེ་མཇུག་བསྡུ་ཡོདཔ་མ་ཚད་དགུན་གྱི་ཚོད་བསྲེ་ལེ་ཤ་ར་བཙུགས་དོ་ཡོདཔ་ཨིན་མས། ཏེ་ཞིང་ཆུའི་གཡུར་བ་འདི་ཞིང་ཧིང་སེལ་ཡོདཔ་ད་ཏེ་དེ་གིས་ཆུ་མ་ཆད་པར་བཀྲམ་དོ་ཡོདཔ་ལས་སོ་ནམ་པ་ཚུ་གི་འཚོ་བའི་གི་གནས་སྟངས་ཡར་དྲག་འགྱོ་སྟེ་འབད་འདུག། ཨོམ་ཤ་རི་ཞིང་ཆུའི་གཡུར་བ་འདི་མ་སེལ་བའི་སྒང་སྤྱི་འོག་འདི་ནང་སོ་ནམ་གྱི་ལཱ་འབདཝ་མི་བདེན་དོ་ཡོདཔ་ཨིན་མས། ཏེ་ཞིང་ཆུ་ལངམ་སྦེ་མེད་པའི་སྒང་ལས་ཚོད་བསྲེ་གི་ལཱ་འདི་ཕར་བཞག་ཐ་ན་ལྕང་ལཱ་ར་རྐྱབ་མ་ཚུགས་པར་ལཱ་ཁག་རྐྱབ་སྡོད་ནུག། ཨིན་རུང་ད་རེས་ཞིང་ཆུའི་གཡུར་བ་འདི་ཨ་རིང་གི་སྦུག་ལས་ར་བཏོན་ཡོདཔ་ལས་ལྕང་ལཱ་རྐྱབ་ནི་གིས་མ་དོ་བར་དགུན་གྱི་ཚོད་བསྲེ་ཚུ་ཡང་བཙུགས་དོ་ཡོདཔ་ཨིན་མས། ད་རེས་ནངས་པ་འབད་བ་ཅིན་འདི་གནམ་མེད་ས་མེད་ཕན་ཐོགས་བྱུང་དོ་བཟུམ་སྦེ་ར་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མ་འདི་ནི་ཨ་ནི་བཟུམ་ཅིག་གི་ཚོད་བསྲེ་འདི་ཚུ་བཙུགས་བཙུགསཔ་མ་མཐོང་ལགས། ཏེ་ད་རེས་ནངས་པ་འབད་བ་ཅིན་ག་ར་གིས་ཨ་ཙི་རེ་ཨ་ཙི་རེ་འདི་བཙུགས་མི། དེ་འབདཝ་ད་ང་གིས་འདི་དུས་ཅི་ཡོདཔ་ཅིག་བྲིས་70་ལྷགཔ་ཅིག་འདི་ང་ར་གིས་ནཱ་སེམས་ཅན་འདི་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས་ས། ཧེ་མ་འབད་བ་ཅིན་ཞིང་ཆུ་མེད་ནི་འདི་གིས་ནེམ་ཅིག་འདི་བཙུགས་མི་ཚུགས་པས་པ་ལགས། ད་ད་རེས་ནངས་པ་ཨེམ་ཅིག་བཙུགས་ཚུགས་མི་འདི་འདི་དོན་དག་ངོ་མ་འདི་ར་ཞིང་ཆུ་འདི་ལེགས་ཤོམ་ཨ་ནི་ཐོབ་ཚུགས་ནི་འདི་གིས་དེ་སྦེ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། པ་སངས་ཀྱིས་ཁ་ཙ་ཁ་ཉིནམ་གཅིག་ཁར་སེམས་ཅན་ཀེ་ཇི་200་ལྷགཔ་ཅིག་བཏོག་ཡོདཔ་ད་དུས་ཅི་སེམས་ཅན་ཚུ་བཙོང་སྟེ་འོང་འབབ་དངུལ་ཀྲམ་1101000་དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་པ་སངས་བཟུམ་སྦེ་ར་གཡུས་ཁའི་མི་གཞན་ཚུ་གིས་ཡང་ཞིང་ཆུ་འདི་ལག་ལེན་འཐབ་སྟེ་དགུན་གྱི་ཚོད་བསྲེ་ཚུ་བཙུགས་དོ་ཡོདཔ་སྦེ་བཤད་ཅི། ཨོམ་ཤ་རི་ཤོན་འདི་ཀེ་ལ་ཨོ་ཐ་ཨ་རིང་བུ་བ་ར་བུ་ནམ་སེམས་དས་ག་ཡ་སིང་གྱོ། ཨོམ་ཤ་རི་གི་ཞིང་ཆུ་འདི་ལས་བརྟེན་ང་བཅས་ཀྱིས་ལྕང་ལཱ་མང་སུ་སྦེ་རྐྱབ་ཚུགས་པའི་ཁར་དགུན་ཡང་ཚོད་བསྲེ་གི་ལཱ་འབད་ཚུགས་པས། ཧེ་མ་འབད་བ་ཅིན་ཚོད་བསྲེ་ཚུ་འཐུང་ཆུ་ལག་ལེན་འཐབ་སྟེ་བཙུགསཔ་ལས་ལཱ་རྒྱ་ཆེཝ་སྦེ་འབད་མི་ཚུགས། ཨ་ནི་ད་སུ་ཡ་ཕི་བུ་མ་ཁེ་བ་ཧམ་པ་ཧམ་པ་ཏད་པ་ནི་རོག་ག་རི་སང་མ་སང་མ་ནི་ཏད་པ་ནལ་ལ་ཨ་ནི་ཐན་ཨོ་ནི་ཕི་ནོད་པ་ཅ་ད་རིག་ལགས། ཇ་བུ་ཨ་ཡུ་ལོ་ཀོ་པི་བ་ད་སུ་ཕེ་བ་ཅ་ལ་ཨོ་ཉ་པི་ཨེས་ཏེ་བུ་ད་ད་རེ་ཤེ་ནི་སོ་ལོ་ཏེ་བུ་ཤེ་ནི་ཡོད་པ་ཅ། ང་གིས་ཀོ་པི་དང་ལ་ཕུག་མཔ་དེ་ལས་ཨེ་མ་ཚུ་བཙུགས་ཅི། ཧེ་མ་ཞིང་ཆུ་ལངམ་སྦེ་མེད་པའི་སྐབས་ཚོད་བསྲེ་ག་ནི་ཡང་བཙུགས་མ་ཚུགསཔ་ཨིན་རུང་ད་རེས་ཞིང་ཆུ་དེ་ལས་བརྟེན་ལཱ་འཇམ་ཏོང་ཏོ་ཡར་སོ་ཡི། ཨ་ཏོག་ལ་ལ་ཨོམ་ཤ་རི་ཕ་མ་དག་པ་ད་སོ་རི་མ་དེ་ཀི་ཀང་ལ་མ་ལ་རི་ཆུ་བ་དང་ཉ་མ་བ་ད་ཤ་མ་ཆེ་པ་ལ་ན་ལ། ཀི་ལོ་མི་ཊར་23་འབད་མི་ཨོམ་ཤ་རི་ཞིང་ཆུའི་གཡུར་བ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་95་བཏང་ཡོདཔ་ད་ཞིང་ཆུའི་གཡུར་བ་འདི་གཞན་ཧིང་རྒྱལ་ཡོངས་ཆུ་ཡི་ཞབས་ཏོག་ལས་འགུལ་གྱི་འོག་ལུ་བདེ་སྲུངཔ་110་གྱིས་བསལ་ནུག། ཏེ་བསམ་གྲུབ་ལྗོངས་མཁར་ལུ་ལྕང་ལཱ་མང་སུ་སྦེ་རྐྱབ་མི་ཅིག་པདྨ་ཐང་རྒེད་འོག་ཨིནམ་ད་ས་གནས་འདི་ཁར་ལོ་ཨ་རྟག་ར་ས་གཞི་ཨེ་ཀར་630་ལྷགཔ་ཅིག་ནང་ལྕང་ལཱ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་སློབ་གྲྭ་ཚུ་ད་ལས་ཕར་རྙིངམ་ཐལ་ཏེ་ཡོད་མི་ནང་ཆས་ཚུ་རིན་བསྡུར་འབད་ནི་དང་ཡང་ཅིན་བཀོ་ནི་གི་དོན་ལུ་ལཱ་ཁག་བཏང་མི་དགོ་ནི་ཨིན་མས། དེ་ཡང་ཕུན་ཚོགས་གླིང་ཁྲོམ་སྡེ་དང་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གཉིས་མཉམ་འབྲེལ་འབད་དེ་སྦེ་རྙིངམ་ཐལ་ཏེ་ཡོད་མི་སློབ་གྲྭའི་ནང་ཆས་ཚུ་བཅོ་ཁ་རྐྱབ་དོ་ཡོདཔ་ཨིན་མས། དེ་ལས་བརྟེན་ཏེ་སྦེ་རྒྱུ་སྤུས་ལེགས་པའི་གི་ནང་ཆས་ཚུ་ནང་འདྲེན་འབད་ཡོད་མི་ཚུ་དང་ཕྱདཔ་ད་གོང་ཁེ་སུ་སྦེ་ཐོབ་ཚུགས་ནི་ཨིན་མས། ཐབས་ལམ་དེ་ལས་བརྟེན་ཕྱགས་སྙིགས་མར་ཕབ་འབད་ཚུགས་ནི་ཨིནམ་མ་ཚད་སློབ་གྲྭ་ནང་ཡང་སློབ་ཕྲུག་ཚུ་ལུ་མཁོ་ཆས་ཚུ་དགོས་མཁོ་དང་བསྟུན་བྱིན་ཏེ་ཟད་འགྲོ་ཡང་འཇམ་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ལོ་ལྔའི་འཆར་གཞི་13པའི་ནང་སློབ་གྲྭའི་ནང་ཆས་དང་མཐུན་རྐྱེན་ཚུ་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། འཆར་གཞི་དེ་དང་འཁྲིལ་ཏེ་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གིས་ནང་ཆས་རྙིངམ་ཚུ་བཅོ་ཁ་རྐྱབ་དོ་ཡོདཔ་མས། མ་འབད་བ་ཅིན་ད་རུང་ཨ་ནི་ང་བཅས་སི་ཀུལ་གྱི་ཌེསཀ་དང་ཅེར་ཚུ་གི་ཕྲེམ་འདི་ཁོང་གིས་སི་ཀྲེབ་སྦེ་ཁོང་གིས་ཨོག་ཤཱན་འབད་བཏངམ་མས། ད་དེ་ལས་ཕར་ཕུ་འབད་བ་ཅིན་དེ་སྦེ་མཛད་མ་ད་ང་བཅས་ཀྱིས་ནང་ལུ་སྦེ་ང་བཅས་ཀྱིས་རི་པེར་འདི་ཚུ་འབད་ང་བཅས་ཀྱིས་པེནཊ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ང་བཅས་ཀྱིས་པེ་ནལ་འདི་ཚུ་གསརཔ་བཙུགས་སྦེ་བཟོ་གེ་ཟེར། ཏེ་གོང་ཚད་འབད་དེ་འབད་དེ་འབད་རུང་གསརཔ་ཉོ་བ་འདི་ང་བཅས་ཀྱིས་བརྒྱ་ཆ་50་དེ་ཅིག་གི་འོག་ལུ་སྦེ་ང་བཅས་ད་གོང་ཚད་དེ་འབད་རུང་འབད་རུང་ཉུང་སུ་ཅིག་སྦེ་ང་བཅས་ཀྱིས་འབད་གེ་ཟེར་འབད་ཞིནམ་ལས་ལས་འགུལ་དེ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། ཁྲོམ་སྡེའི་འགོ་དཔོན་ཚུ་དང་འཁྲིལཝ་ད་ནང་ཆས་རྙིངམ་ཚུ་གི་ཚབ་ལུ་གོང་མཐོ་དྲགས་ནང་འདྲེན་འབད་འབདཝ་ཚུ་བཙུགས་ནི་མེན་པར་ཐབས་ལམ་དེ་གིས་ཟད་འགྲོ་ཚུ་བརྒྱ་ཆ་50་ལྷགཔ་ཅིག་གིས་མར་ཕབ་འབད་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ག་ར་ལེ་ཤ་ར་ང་བཅས་ལུ་ཌིསི་ཀའུནཊ་གནང་ཡི་ཟེར་ཞུ་མི་ལགས། ཨ་ནི་ཌིསི་ཀའུནཊ་དང་འཁྲིལ་ཏེ་འབདཝ་ད་ཁྲོམ་སྡེ་ལུ་ར་འབད་རུང་མ་དངུལ་སེབ་འབད་ཚུགས་པས། ཁོང་ལུ་ར་འབད་དེ་འབད་ས་ཅིག་རུང་དོན་ལུ་དེ་ལས་ཏེ་ཚོང་གི་གོ་སྐབས་ཅིག་ཕུལ་ཚུགས་ནི་ཨ་ནི་འབདཝ་ད་གཅིག་གིས་གཅིག་དེ་ལས་རྒྱབ་སྐྱོར་འབད་དོ་བཟུམ་སྦེ་བྱུང་། ཨ་ནི་འབདཝ་ད་ལུ་མ་དངུལ་འདི་འབད་བ་ཅིན་ཕྱི་ཁར་འགྱོ་ནི་འབད་བ་ང་བཅས་འབྲུག་རྒྱལ་ཁབ་ནང་ར་སྡོད་མི་འབད་ལགས། ས་དང་གནམ་གྱི་ཁྱད་པར་མ་པ་ལས་མེད་ལགས། གཅིག་འདི་གལ་སྲིད་ག་དེམ་ཅིག་སྦེ་མེདཔ་འགྱོ་བ་ཅིན་ང་བཅས་ཨེ་ཀའུན་ཊེ་བི་ལི་ཊི་ཕིགསི་འབད་ཚུགས་པ་ལགས་ཁོང་ལུ། ང་བཅས་འགན་ཁུར་དང་འགན་འཁྲི་བཀལ་ཚུགས་པ་ལགས་ཁོང་ལུ། འབྲུག་ཤིང་བཟོ་ཐོན་སྐྱེད་ལས་སྡེའི་འགོ་དཔོན་ཚུ་གིས་སླབ་མིའི་ནང་ ཐབས་ལམ་དེ་ལས་བརྟེན་ཏེ་སློབ་གྲྭའི་ནང་ཆས་ཚུ་ཡུན་བརྟན་སྦེ་ལག་ལེན་འཐབ་ནི་དང་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་སྟེ་ཟད་འགྲོ་མར་ཕབ་འབད་ཚུགས་ཟེར་བཤད་ཅི། སི་ཀུལ་གྱི་ཌེསཀ་དང་ཕར་ནི་ཅར་དེ་ཚུ་གི་ལྕགས་དེ་ཚུ་དེ་སྦེ་བཀོ་བཏངམ་ད་ལུ་དེ་སི་ཀེརབ་ཀྱི་ཝེ་ལུ་ནང་ཡང་ཡོད་ལགས། ཀ་ལཱས་རུམ་གྱི་ཌེསཀ་ཅིག་འབདཝ་ད་ལུ་ད་གཞུང་གིས་ད་ལྟོ་ཡོདཔ་ཅིག་2900དེ་ཅིག་སྤྲོད་པའི་གི་ལོ་རྒྱུས་འདུག་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་འབད་བ་ཅིན་ཨ་ནི་དེ་བཅོ་ཁ་རྐྱབ་སྦེ་འབད་ང་ལས་ཡོདཔ་ཅིག་1600དེ་ཅིག་གི་ནང་ན་ལུ་ཏེ་ང་བཅས་ག་ར་ཏེ་ཡོངས་སུ་རྫོགསཔ་སྦེ་པེནཊ་འདི་ཚུ་རྐྱབ། དེ་ལས་ང་བཅས་ཀྱིས་པེ་ནལ་འདི་ཚུ་ལེགས་ཤོམ་སྦེ་བཙུགས་སྦེ་སྦེ་ག་ར་ལེགས་ཤོམ་སྦེ་བཟོ་སྦེ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དུས་ཅི་སློབ་གྲྭ་བཞི་གི་ནང་ཆས་ཚུ་བཅོ་ཁ་རྐྱབ་ནིའི་དོན་ལུ་དངུལ་ཀྲམ་ས་ཡ་དྲུག་དང་འབུམ་བཞི་འགྲོ་སོང་བཏང་ཡོདཔ་ད་དེ་གིས་སློབ་ཕྲུག་སྟོང་ཕྲག་བཞི་དེ་ཅིག་ལུ་ཕན་ཐོགས་ནི་ཨིན་མས། དེ་དང་གཅིག་ཁར་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གིས་ཐབས་ལམ་དེ་ཆུ་ཁ་དང་ཐིམ་ཕུག་གི་སློབ་གྲྭ་ཚུ་ནང་ཡང་འགོ་བཙུགས་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀྱི་ལས་སྒྲོམ་གྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་ཁར་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་སྐྱེས་ལོ་35ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། རྐྱེན་ངན་དེ་ཡང་བསམ་གྲུབ་ལྗོངས་མཁར་ལས་ཀི་ལོ་མི་ཊར་22དེ་ཅིག་གི་ས་ཁར་བྱུང་ཡོདཔ་ད་དེ་སྒང་སྣུམ་འཁོར་དེ་ནང་མི་བཞི་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཨམ་སྲུ་དེ་བདེ་བ་ཐང་ལུ་ཡོད་པའི་གི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་ནང་བསྐྱལ་བའི་གི་ཤུལ་གྱོངས་སོཔ་ཨིན་མས། དེ་ལས་མི་གཅིག་དེ་ཐིམ་ཕུག་རྒེད་འོག་གཙོ་བསྟེན་སྨན་ཁང་ནང་བཏང་ཡོདཔ་ད་གཞན་མི་གཉིསཔོ་དེ་བདེ་བ་ཐང་སྨན་ཁང་ནང་སྦེ་སྨན་བཅོས་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་དེ་ཚུ་ཚར་ཅིག་ལོག་ཞུ་གེ། རྒྱལ་གཞུང་འབྲུག་གི་དགའ་བདེ་གི་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་དེ་ཡར་སེང་སོང་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་དང་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གཉིས་མཉམ་འབྲེལ་འབད་དེ་སྦེ་རྙིངམ་ཐལ་ཏེ་ཡོད་མི་སློབ་གྲྭའི་ནང་ཆས་ཚུ་བཅོ་ཁ་རྐྱབ་དོ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ། ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། གཞེས་ཚེ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་དག་པ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཉིནམ་གསུམ་གྱི་རིང་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་བང་མཛོད་བཙུགས་ནི་སྨན་བཟོ་ནི་དང་བསྟེན་ནི་མནའམ་གཏོང་ལེན་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་ཚེས་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་དྲག་པོའི་གི་མདོས་གཏོར་འཕང་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་རིག་གནས་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་བརྟེན་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་གཞན་དུར་ཁྲོད་གསརཔ་བཅའ་ནི་དང་ཆག་སྒོ་བསྡམ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་གི་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་བཅུ་ཁ་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་ མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནང་བྱོན་ཏེ་གི་སྦེ་ཡོད་ཟེར། འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་བཤེད་རྐྱབ་དགོ་ས་བཤེད་མ་རྐྱབ། བཤེད་རྐྱབ་མ་དགོ་ས་བཤེད་རྐྱབ་ད་པ་ཅིན་བཤེད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས། ལགས་སོ་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་བཤེད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོགས་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོཔ་སྦེ་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིནམ་སྦེ་དྲི་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་བཤེད་རྐྱབ་དགོ་སམ་མི་རྐྱབ་པས་སྨོ་ལགས། རྐྱབ་མི་དགོ་སམ་རྐྱབ་མས། ད་ཅི་བགོ་རྒྱན་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་བཤེད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་བཤེད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་ལས་ཕར་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས་བཤེད་འདི། ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཅིག་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུའི་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་འབདཝ་ད་མར་གསལ་བྱེད་30ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། འདི་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་བརྩི་དོ་ཡོད་པས་ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤདཔ་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུལ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུལ་རྒྱན་འདི་དང་ཤེད་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིནམ་ཧ་མི་གོ་བས་པ་སྨོ་ལགས། ཤེད་འདི་ཨ་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོང་བའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནི་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤེད་འདི་ཨིན་ལགས། ཏེ་ཨ་ནི་ཤེད་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ཏེ་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རུ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མིང་ཙམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་མཐར་གཅིག་ཤེས་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤེས་ཐོབ་ཟེར་ཤེད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤེས་དགོས་ཟེར་ཤེད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤེད་གཅིག་ག་ཏེ་རྐྱབ་དགོཔ་ཨིན་ན། ཤེད་གཉིས་ག་ཏེ་རྐྱབ་དགོཔ་ཨིན་ན། ཤེད་བཞི་འདི་ག་ཏེ་རྐྱབ་དགོཔ་ཨིན་ན། ཨ་ཕ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ད་ཨ་ནི་ཤེད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ནང་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤེད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གིས་འབད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤེད་མིན་འདུག། སྒེར་འཁོར་ཟེར་རུང་ཤེད་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཕྲེང་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གིས་སྦེ་ཤེད་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཕྲེང་ནང་ལུ་ཡོད་མི་དེ་གཟིགས་རུང་འཐུས་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤེད་འདི་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་གེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་བདེན་པའི་སྦེ་ཤེས་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཤེས་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚ་ཡང་མིན་ནུག་ཤེས་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་ཤེས་ཐོབ་དགོ་པས། ཏེ་ད་ཅི་ང་ཞུ་དོ་བཟུམ་སྦེ་ཕར་ལས་ཞུ་སྨོ་སྨོ་ནཱ་ལས་ལྷུག་པའི་དོན་མང་མིང་མཚམས་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་ཅིག་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མ་སོང་ནའུན་སོང་མས་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་འདི་ནང་ལུ་རོགས་ཤེས་རྐྱབ་ར་རྐྱབ་དགོ་པས་ལགས། ཨ་སྦེ་ལྷུག་པའི་དོན་མང་མིང་མཚམས་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤེས་ཐོབ་ཨིནམ་འདི་དུས་རེ་རེ་སྦེ་སྟོནམ་མས་ལགས། ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་འདི་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་བཟུམ་ཕུལ་སི་ཊོབ་ལོ་ཟེར་མི་འདི་ཚུ་གི་ད་ལག་ལེན་བརྒྱ་ཆ་བརྒྱ་ཨ་ནི་སྦེ་དོ་ཁ་སྦེ་མེད་དེ་འབད་ཟེར་ཅི་རུང་སྤྱི་མཚུངས་ཀྱི་ལག་ལེན་འབད་བཏུབ་པ་ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤེས་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕ་ལུ་ང་དང་ཤེས་ཀྱི་བར་ན་ལུ་ཚར་གཅིག་རྐྱབ་དགོ་པ་སྨོ་ཤིག་ལགས། ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེ་ཤ་བྱོན་པའི་དབང་པོའི་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ལགས། ག་དེ་སྦེ་ཡོད་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤེས་དང་ང་གི་བར་ན་ཚར་རྐྱབ་དགོ་ཟེར་མི་འདི་གསལ་རི་རི་སྦེ་བཏུབ་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚར་གཅིག་རྐྱབ་ཤེས་གཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤེས་གཅིག་རྐྱབ་དགོ་པས། བླ་འཁོར་ཟེརཝ་ད་ཤེས་གཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤེས་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤེས་མེད་མི་གི་ཤེས་དང་ཚེག་ཁྱིམ་ནང་མ་ཚུད་པའི་ཚར་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་པའི་ཤེས་མེད་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤེས་གཅིག་རྐྱབ་པ་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མ་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་འཛོལ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་ལགས། ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་འདི་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོད་ཅི་སྐར་མ་10་15་དེ་ཅིག་གི་གོ་བརྡ་ཅིག་མས་པ། ཨ་ནེམ་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་བྲིས། ཚུལ་བཞིན་དུ་ར་བྲིཝ་ད་ར་ང་བཅས་ར་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོད་པ་ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་སྤྱན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་བྲིས་རུང་ཚུལ་བཞིན་དུ་ཤེས་ཀྱི་ཐོབ་ཐང་ཚར་གྱི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེས་རྐྱབ་བྲིས་མ་ཤེས་པས་ཟེརཝ་ད། ལགས་སོ། འཛོལ་བ་མེད་པ་འདི་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེས་བྲིཝ་དང་མ་བྲིཝ་གི་ཁྱད་པར་ཅིག་ཕྱེ་བའི་འོང་ལགས། ཨ་ནི་ཤེས་ཐོབ་དགོ་ས་ཤེས་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་མིན་ནུག་པ་འདི་སྨོ་ཤིག་ལགས། ཤེས་ཅིག་རྐྱབ་ཅིན་ཏེ་འདི་གྲངས་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་སྡོམ་གང་ག་ཏོག་ཏོ་སྦེ་རྐྱབ་དགོ་པ་ཅིག་འབད་ད་འོ་ས་གོ་གེ་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཞོར་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལུ་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་ལས་ཚུར་འཛོལ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཞོར་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ནི་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་དེ་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཡང་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག་པ། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁག་ཨིན་རུང་ར་ཆོས་ཁང་ཨིན་རུང་ར་ཨ་ནི་སྦེ་གཏོགས་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤེས་རྐྱབ་ནི་ཚགས་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་རྒྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གིས་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁག་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བསྐྱེད་དེ་གིས་སྦེ་གཏོགས་ཅི་ཟེར་བ་ཅིན་གཏོགས་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལུ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལུ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གིས་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་གཏོགས་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་གཏོགསཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་གཏོགས་ནི་མེན་པར་ཞིན་ན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་དེ་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་གཏོགས་ནི་མ་གཏོགས་ཅིག་ལུ་ཐབས་ཐོབ་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་གཏོགས་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་འདི་སྨོ་ཤིག་ལགས། ཨིང་ལིཤ་ནང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་དང་ཆོས་སྐད་ནང་འབད་ཟེར་ཅི་རུང་གཏོགས་ནི་གི་ལམ་སྲོལ་ར་མེད་པ་ལགས། ཏེ་གཏོགས་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གི་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་གཏོགས་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་གཏོགས་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གིས་སྦེ། ད་ཨ་ནཱ་ག་དེ་སྦེ་ཡར་སོང་མས་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཡིག་གི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་ལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། དེ་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མས་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནུག་མ་གཏོགས་ཅིག་པོ་ལགས་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན་དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོཔ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་སྐྱིད་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ལྟ་རྟོག་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ཀྱི་ཁར་ཨ་ནི་སྦེ་གཏོགས་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་པ་དང་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོན་མས་སྨོ་ལགས། ལྟ་བཤལ་པ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོན་མས་པ་ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་མའི་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གིས་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་ཡང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་ཡང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ལགས་སོ་ལགས་སྦེ། ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། འདི་ཚུ་སྐྱོན་བརྗོད་སྦེ་མེན་པར་ཞིན་ན་ལགས་སྦེ་ང་བཅས་ར་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། འདི་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲི་འགྱོ་ཚུགས་པའི་གི་འོས་འབབ་དང་ནམ་དེ་གི་དེ་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་དེ་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་ཡང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག་ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གིས་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་སྐྱེལ་གནང་ཟེར། ལགས་ལགས། སློབ་དཔོན་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཅིག་ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུངས་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གི་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རུང་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཚུགས་པས། ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཅིག་གིས་འབྲེལ་བ་འཐབ་མི་བཏུབ་པས་ལགས། ལགས། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གི་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེལ་མི་བཏུབ་པས་ལགས། དོ་རུང་ཏེ་ཧེང་སྐལ་ཚུད་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཨ་ཙི་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་འབདཝ་ད་ད་ཏེ་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་པས་ལགས། རོགས་ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གི་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར། དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེའི་ཉམས་མྱོང་ཨིན་ལགས། མ་པ་གནད་དོན་སོ་སོ་ཡོད་དོ། དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་དེ་རུང་ད་ཨ་ནི་འཛམ་བུ་གླིང་འདི་ར་དེ་རུང་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལགས་ལོ། སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕ་རོལ་སྒྲ་ཕབ་སྟེ་གི་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུང་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་རུང་ཨ་ནི་སྦེ་མིན་ནུག་པ་ལགས། སྐད་སྒྱུར་རྐྱབ་དགོ་ཟེར་མིན་ནུག་པ། རུང་ཁོ་ར་ག་ཡོད་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནང་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་སྦེ་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་སྦེ་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ཡང་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་འགྱོ་ཡི་ནམ་དེ་འབད་ཟེར་ཅི་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ཡང་ད་རིགས་རྒྱུད་ཀྱི་མིང་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ཡང་ནཱ་གཱར་ཇུ་ན་ལོ། དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་ཡང་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོད་པ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་ཀྱི་མིང་ཨིན་མས་པ། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་རྩྭ་དཀར་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་གཡུས་ཀྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ་ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུརཝ་མི་མཇལ་བས་ཏེ་སྨོ་ཤིག་ལགས། ཏེ་རོགས་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས་ལགས། སྒྲ་བསྒྱུར་སྦེ། ལགས། སྒྲ་བསྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་བསྒྱུར་འདི་ཨིན་མས་པ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས། དོན་བསྒྱུར་སྦེ་བཏང་ནི་མི་འོང་། ཐད་བསྒྱུར་སྦེ་བཏང་ནི་མི་འོང་། ཐད་ལོག་བསྒྱུར་སྦེ་བཏང་ནི་མི་འོང་། ཨ་ནི་སྒྲ་བསྒྱུར་སྦེ་ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་པ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིནམ་སྦེ་ར་ལག་ལེན་འཐབ་ཡི་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱན་སི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་བསྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམཕ་ལོ་དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གི་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འདྲི་དགོ་རུང་ཁོང་གི་མཚན་འདི་ཚུ་ག་ཨིནམ་སྦེ་འབྲི་དགོ་པ་ཏེ་སྨོ་ཤིག་ལགས། ཨ་ནི་འབྲི་ཐངས་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013་14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནང་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་དང་སྒྲ་ཕབ་སྟེ་འབྲི་དགོཔ་ད་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤོས་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཨིན་ཏེ་ད་དབྱངས་ཀྱི་ཐོ་ཏེ་ཐོ་མེད་ཅིག་ར་མེད་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ། ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་13་ལོ་སྨད་དུ་ཞྭ་ས་3་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་བཤད་མི་དགོ་པས་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕ་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མེན་པ་ལགས། ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། ག་ཅི་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་བརྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་ཌྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོ་ཏེ་ཐོ་མེད་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷབ་མི་དགོ་པས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ། དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་བསྒྱུར་སྒྲ་ཕབ་སྦེ་སྒྲ་བསྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་བདའ་མ་ཚུགསཔ་འདི་ཐོནམ་མས་ལགས། ཏེ་བདའ་མ་ཚུགསཔ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་འདི་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནང་ད་སྒྲ་བསྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་བསྒྱུར་ཏེ་གིས་སྦེ་བྲིས་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་འདི་ཚུ་ལྷབ་འབད་བ་ཅིན་འདི་ཚུ་གིས་འགབ་མ་ཚུགས་པའི་གི་རིགས་འདི་ཚུ་ནང་ང་བཅས་ར་གི་གསལ་བྱེད་30་གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གིས་སྦེ་འབྲི་རུང་འཐུས་ག་ཟེར་ལགས། ལགས། ཏེ་འདི་ད་ཏེ་དེ་སྦེ་ར་ཨིན་ལགས། ད་ཨ་ནི་རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་ཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་དག་ཚུགས་མི་གི་འདི་ཚུ་དེ་གིས་ར་བྲིས་སྨོ་ཤིག་ལགས། ཏེ་དེ་གིས་དག་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་ཌག་བྲིས་ད་ལོ་ཌ་བྲིས་སྨོ་ལགས། ཡར་ལས་ཡང་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་ཌ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ་ཌོག་ཟེར་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཊ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་ཡང་ན་རོ་འདི་བཀལ་ཌོག་ཟེར་སྨོ། ད་ལོ་ཌ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨའུ་ད་ར་ད་དྲ་ར་ན་རོ་རོ་ཌོག་ཟེར་བྱུངམ་མས་པ། ཡང་ཅིན་ག་ར་ད་དྲ་གྲ་ན་རོ་ཌོག་ཊར་ཟེར་བྲི་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁ་གི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་ཅིག་ནམ་དུས་ཕྱི་ཁ་གི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་འདི་ཚུ་ལག་ལེན་འཐབ་སྦེ་སྦེ་བྲི་ནུག་པ་ཏེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་ཡང་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁ་གི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགསཔ་སྨོ་ཤིག་ལགས། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོནམ་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་བཅའ་ཁ་བཅོ་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20དང་21་སྤྱི་ཟླ་གསུམ་པའི་སྤྱི་ཚེས་19དང་20ཚུན་ཉིན་གྲངས་གཉིས་ཀྱི་རིང་འཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025དང་26ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024དང་25ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒྱལ་འོག་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་8ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་འགོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་འགོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5G སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་དྷ་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡི་རྡོག་མའི་ལྗིད་ཚད་ཚུ་ མེ་ཊིག་ཊོན་གྱི་ཐོག་ལུ་བཀོདཔ་ད་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS་ཉོག་མེད་ལག་ཁྱེར་དེ་ལས་BTFN་ལས་One Time Export Registration་ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST་ཐོ་བཀོད་ལག་ཁྱེར་APEDA་ལག་ཁྱེར་Authorized Dealership Code་དེ་ལས་FSSAI་ནང་འདྲེན་ཆོག་ཐམ་དང་DGFT་ལས་Port Specific་ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་དེ་རང་ཟླ་དང་པའི་ཚེས་15ལས་19་སྤྱི་ཟླ་གསུམ་པའི་སྤྱི་ཚེས་14ལས་18ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་དེ་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410་ཀླད་ཀོར་དང་སྲོལ་འཛིན་འགོ་དཔོན་དང་གཅིག་ཁར་17495597གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་25ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780935ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་གྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡིད་ལ་བརྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS་online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མ་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ས་རིག་དང་ས་གཏེར་ཚུ་འཚོལ་ཞིབ་འབད་ནི་གི་དོན་ལས་ཁྱད་རིག་དང་ལྡན་པའི་གི་གནམ་གྲུ་ཧེ་ལི་ཀོབ་ཊར་གཉིས་ལག་ལེན་འཐབ་ནི་ཨིན་མས། རྒྱལ་ཁབ་ནང་OTT་ཟེར་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་ལས་སྡེ་སང་མོ་དང་ཤང་རི་ལ་དེ་ལས་སོང་ཡ་ལ་ཚུ་གཅིག་ཁར་བརྡབ་སྟེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་དགའ་བདེ་གི་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་ས་རིག་དང་ས་གཏེར་ཚུ་འཚོལ་ཞིབ་ཀྱི་དོན་ལས་ཁྱད་རིག་དང་ལྡན་པའི་གི་གནམ་གྲུ་ཧེ་ལི་ཀོབ་ཊར་གཉིས་ལྷོད་ཡོདཔ་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་དང་འཁྲིལཝ་ད་གནམ་གྲུ་ལག་ལེན་འཐབ་སྟེ་སྦེ་ས་རིག་དང་ས་གཏེར་ཚུ་འཚོལ་ཞིབ་ཀྱི་ལཱ་འདི་ནཱ་ཏེ་ར་འགོ་འདྲེན་འཐབ་རན་ཏེ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་ས་གཏེར་ཏེ་འཚོལ་ཞིབ་ཀྱི་ལཱ་འདི་མང་སུ་ཅིག་བཟོ་གྲྭ་འཕྲུལ་ཁང་གི་དོན་ལས་རྡོ་དཀར་དང་ཙུ་ནེ་རྡོ་ཚུ་ཏེ་འཚོལ་དོ་ཡོད་རུང་ད་རེས་ཀྱི་ཞིབ་འཚོལ་ནང་ལུ་གསེར་དང་ཟངས་དེ་ལས་གཞན་དཔལ་འབྱོར་ལུ་ལྷན་ཐབས་སྦོམ་ཡོད་མི་གོང་མཐོ་བའི་གི་ས་གཏེར་ཚུ་འཚོལ་ནི་ཨིན་ཟེར་བཤད་ཅི། ས་གཏེར་འཚོལ་ཞིབ་ཀྱི་ལས་འགུལ་འདི་འཛམ་གླིང་ནང་ཡོངས་གྲགས་ཡོད་མི་ཨོསི་ཊེ་ལི་ཡ་གི་ས་ཁྲ་བཟོ་མི་ཚོང་སྡེ་ཨེགསི་ཀ་ལི་བར་ཟེར་མི་ལུ་སྤྲོད་དེ་ཡོདཔ་ཨིན་མས། ཏེ་ཚོང་སྡེ་འདི་གིས་གནམ་གྲུ་ཧེ་ལི་ཀོབ་ཊར་ལག་ལེན་འཐབ་སྟེ་ས་གཏེར་འཚོལ་ནི་གི་ཞིབ་འཚོལ་འགོ་འདྲེན་འཐབ་མི་མཁས་ཤོས་ཅིག་ཨིནམ་ད་ད་ལྟོ་ཚུན་རྒྱལ་ཁབ་80་ལྷགཔ་ཅིག་ནང་ལཱ་འབད་ནུག། ཁོང་གི་གནམ་གྲུའི་དེད་དཔོན་ཚུ་ཡང་ས་གཏེར་གྱི་ཞིབ་འཚོལ་འགོ་འདྲེན་འཐབ་ནི་གི་ཆོག་ཐམ་ཡོད་མི་ཨིནམ་ད་ཁོང་གི་གནམ་གྲུ་ཧེ་ལི་ཀོབ་ཊར་འདི་ས་ཁ་དམའ་ས་ལས་སྦེ་འཕུར་འོང་ཟེར་བཤད་ཅི། ཏེ་གནམ་གྲུ་འདི་ཚུ་ནང་ཞིབ་འཚོལ་གྱི་དོན་ལུ་སེན་སར་དང་གཞན་ཁག་ཆེ་བའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ཧེ་མ་གི་འབད་མི་འདི་ཚུ་དང་འབད་རུང་འདྲ་གསརཔ་ག་ཅི་ཡོད་ག་དེ་ལས་ཨ་ནི་བཟུམ་མའི་སྦོམ་སྦེ་འབད་འབདཝ་མིན་འདུག། ད་ང་བཅས་ར་ཡང་ཤེས་ནི་ཁག་ཆེ་ཟེར་མནོ་སྟེ་ག་ཅི་ར་འདུག་ག་ཨ་ནི་ཅིག་ཨིན་ལགས། ཏེ་དམིགས་པ་གཞན་མི་ཅིག་འདི་ག་ཅི་སྨོ་ཟེར་བ་ཅིན་ཧེ་མ་འདི་ང་བཅས་ར་གི་ཨེགསི་པོ་ལོ་རེ་ཤཱན་འདི་མང་ཆེ་བ་ཅིག་ང་བཅས་ཀྱི་ནཱ་གི་ཇི་ཨོ་ལོ་ཇིསཊ་ཚུ་གིས་ཤེས་མི་འབད་བ་ཅིན་ཏེ་ཨིན་ཌསི་ཊི་རི་ཡལ་མི་ནེ་རལ་ཟེར་སླབ་ཨིན་ལགས། ང་བཅས་ཀྱི་ཨ་ནི་ཇིབ་སམ་འདྲཝ་ཌོ་ལོ་མའིཊ་འདྲཝ་ཨ་ནི་ཚུ་ཨིན་ལགས། ད་ད་རེས་ཀྱི་འབད་བ་ཅིན་ང་བཅས་ཀྱི་མེ་ཊ་ལིཀ་མི་ནེ་རལསི་གུ་ཡང་ཏེ་ཧའི་ཝེ་ལུ་གི་མི་ནེ་རལ་ཅིག་ཨིན་པས་ཟེར། མེ་ཊ་ལིཀ་ཟེརཝ་ད་ད་ལྕགས་དང་འབྲེལ་བའི་གི་མི་ནེ་རལ་ཨིན་པས། ཨ་ཡོན་ཨོར་ལོ་ཀོ་པར་ལོ། ད་འཛམ་གླིང་གི་གནས་སྟངས་ནང་འབད་བ་ཅིན་ཀོ་པར་འདི་ཚུ་འདི་གནམ་མེད་ས་མེད་ཁག་ཆེ་བའི་གི་ཨ་ནི་ཨིན་པས། ས་གཏེར་འཚོལ་ཞིབ་ཀྱི་ལཱ་འདི་དགེ་ལེགས་ཕུག་ལས་འགོ་བཙུགས་ཏེ་ཐིམ་ཕུག་དང་དབང་འདུས་ཁ་ཐུག་ལས་ཕར་འགོ་འདྲེན་འཐབ་འོང་ཟེར་ཨིནམ་ད་གནམ་གྲུ་གཅིག་གིས་ཤར་ཕྱོགས་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ལས་ཕར་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་ཞིབ་འཚོལ་འདི་མཇུག་བསྡུ་བའི་ཤུལ་མ་ས་ཁྲ་འདི་གིས་སྲིད་བྱུས་བརྩམ་མི་དང་ས་གཏེར་གྱི་ལཱ་ནང་མ་རྩ་བཙུགས་མི་དེ་ལས་གཞན་འབྲེལ་བ་ཡོད་མི་ཚུ་གི་ཁག་ཆེ་བའི་གནད་དོན་ཅིག་ལུ་འགྱུར་ནི་ཨིན་མས། ཧེ་མ་འབད་བ་ཅིན་ས་གཏེར་འཚོལ་ཞིབ་ཀྱི་དོན་ལུ་མི་ཚུ་རྐང་སྟོང་སྦེ་ནགས་ཚལ་གྱི་སྦུག་ལུ་དང་གངས་རི་གུ་ལས་ཕར་དེ་ལས་ཆུ་ཚུ་བརྒལ་ཏེ་འགྱོ་དགོཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་འདི་ནགས་ཚལ་སྟུག་དྲགས་དང་གངས་རི་ཚུ་གིས་བསྐོར་ཏེ་ཡོདཔ་ལས་ཞིབ་འཚོལ་ཚུ་འགོ་འདྲེན་འཐབ་པའི་སྐབས་སྟབས་མ་བདེཝ་ལེ་ཤ་ར་ཐོན་ནུག། ད་རུང་ལཱ་འབད་མི་ཡང་ལེ་ཤ་དགོཔ་མ་ཚད་དུས་ཚོད་ཡང་ཨོ་ཏོག་ཏོ་འགོར་དོ་ཡོདཔ་ལས་ས་གོ་ཉུང་སུ་ཅིག་ལས་བརྒལ་ཞིབ་འཚོལ་འབད་མ་ཚུགསཔ་ཨིན་མས། འབྲུག་ལུ་དེ་བཟུམ་མའི་ཞིབ་འཚོལ་འདི་མཇུག་ར་སྤྱི་ལོ་1970་གི་ལོ་ལུ་རྒྱ་གར་གྱིས་འགོ་འདྲེན་འཐབ་ཡི་རུང་གཞན་དག་ཏོག་ཏོ་ཅིག་འགོ་འདྲེན་འཐབ་མ་ཚུགསཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱི་ས་ཆ་བརྒྱ་ཆ་40་ཙམ་ཅིག་ཞིབ་འཚོལ་འབད་ཡོདཔ་ཨིན་མས། ཨིན་རུང་ས་རིག་དང་ས་གཏེར་ལས་ཁུངས་ཀྱིས་དུས་ཅི་ལས་གནམ་གྲུ་ལག་ལེན་འཐབ་སྟེ་ཞིབ་འཇུག་རྒྱ་ཆེཝ་སྦེ་འགོ་འདྲེན་འཐབ་ནི་ཨིན་ཟེར་བཤད་ཅི། ང་བཅས་ར་གི་རྒྱལ་ཁབ་འདི་མ་པ་ལས་ར་ཨིན་ཨེག་སེ་སི་བཱལ་ཟེར་སླབ་མས་ལགས། ཕྱི་གླིང་པའི་ཁ་ནང་ད་གནམ་མེད་ས་མེད་སྒང་འབད་བ་ཅིན་སྒང་སྦོམ། གཤོང་འབད་བ་ཅིན་གཤོང་མང་། དེ་ལས་ཆུ་བརྒལ་དགོ་པ་ལུ་དེ་ལས་ང་བཅས་ར་གི་ནགས་ཚལ་གནམ་མེད་ས་མེད་སྦོམ་ཡོད་པའི་གི་ས་གོ་འབད་ནི་དེ་གིས་ལམ་འགྱོ་སྦེ་མི་གིས་འབད་སྡོད་དགོ་པ་ཅིན་ང་བཅས་ཧ་ལམ་རྩིས་རྐྱབ་བལྟཝ་ད་ལུ་མི་ལོ་འབད་བ་ཅིན་250་དེ་ཅིག་འགོར་ནི་མས་ཟེར་ཨ་ནི་བཟུམ་གྱི་སར་ཝེ་འབད་དགོ་པ་ཅིན། ད་ཧེ་ལི་ཀོབ་ཊར་གྱིས་འབད་བ་ཅིན་རོགས་གནམ་ཁ་ལས་ཕར་འཕུར་ཏེ་འགྱོ་བའི་སྒང་ལས་ཏེ་ག་ཅི་ཡང་མི་དགོ་ཟེར་ཟླཝ་གསུམ་དེ་ཅིག་གི་ནང་འཁོད་ར་ཏེ་ང་བཅས་ཀྱིས་སར་ཝེ་འདི་ལེགས་ཤོམ་སྦེ་འབད་ནི་གི་དོན་ལུ་ཨ་ནི་འབག་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ལོ་ལྔའི་འཆར་གཞི་13པའི་ནང་ཕོ་ཚོད་དཔག་མི་དང་འཁྲིལཝ་ད་ས་རིག་དང་ས་གཏེར་ལས་སྡེ་ཚུ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་སྤྱི་ལོ་2023ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་འབད་ས་ལས་སྤྱི་ལོ་2029ལུ་ཐེར་འབུམ་དགུ་ལྷགཔ་ཅིག་ལྷན་ཐབས་འབད་ཚུགསཔ་སྦེ་བཟོ་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སོ་ནམ་ཞིང་ལཱ་འབད་མི་ཚུ་ཞིང་ཁ་ལས་ཕར་ལཱ་འབད་དགོཔ་ལས་གནམ་གཤིས་འགྱུར་བ་ལུ་བརྟེན་པའི་གི་གནོད་པ་འདི་དང་པ་ར་ཁོང་ཆ་ཁྱབ་ལུ་བྱུང་དོ་ཡོདཔ་ཨིན་མས། གནད་དོན་འདི་ཚུ་བྱུང་སྲིད་བྱུས་བརྩམ་མི་ཚུ་གིས་ཧ་གོ་སྟེ་སྦེ་ཐབས་ལམ་ཚུ་སྟོན་བཅུག་ནི་གི་དོན་ལུ་ཨེ་ཤི་ཡ་གོང་འཕེལ་དངུལ་ཁང་སྤེལ་ཁང་གིས་ཐིམ་ཕུག་ལུ་སྦེ་གནམ་གཤིས་དང་མཐུན་པའི་གི་ཡུན་བརྟན་སོ་ནམ་གོང་འཕེལ་གྱི་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རིས་ལས་འགོ་བཙུགས་མི་ཞལ་འཛོམས་འདི་ནང་འབྲུག་དང་རྒྱ་གར་དེ་ལས་བལ་པོ་ལས་སོ་ནམ་ཞིང་ལཱ་འབད་མི་ཚུ་དང་རྒྱལ་སྤྱིའི་ཞིབ་འཚོལ་འབད་མི་དེ་ལས་གཙུག་སྡེ་དང་སྲིད་བྱུས་བརྩམ་མི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཞལ་འཛོམས་ཉིནམ་དང་པའི་ནང་རྒྱལ་སྤྱིའི་གངས་རི་གཅིག་སྒྲིལ་གོང་འཕེལ་ལྟེ་བ་ཨི་སི་མོར་དང་རྒྱལ་སྤྱིའི་ཀེ་བ་ཞིབ་འཚོལ་ལྟེ་བ་དེ་ལས་རྒྱལ་སྤྱིའི་ཆུམ་གྱི་ཞིབ་འཚོལ་ལྟེ་བ་ཚུ་ལས་མཁས་མཆོག་ཚུ་གིས་གནམ་གཤིས་དང་མཐུན་པའི་སོ་ནམ་ལཱ་གི་དོན་ལུ་ཁག་ཆེ་བའི་སྲིད་བྱུས་ཚུ་གི་སྐོར་ལས་གྲོས་བསྡུར་འབད་ཡི། ཏེ་ཉིནམ་བཞི་གི་ཞལ་འཛོམས་ཀྱི་སྐབས་ཁོང་ཆ་ཁྱབ་ཀྱིས་ལུང་ཕྱོགས་ནང་སོ་ནམ་ཞིང་ལཱ་འབད་བའི་སྐབས་སྟབས་མ་བདེཝ་ཡོད་མི་དཔེར་ན་གནམ་གཤིས་དང་ཚོང་ལམ་ཚུ་གི་སྐོར་ལས་བསྟུན་གྲོས་འབད་ནི་ཨིནམ་མ་ཚད་སོ་ནམ་གོང་འཕེལ་དང་མ་རྩ་བཙུགས་ནིའི་གོ་སྐབས་ཚུ་གི་སྐོར་ལས་ཡང་ཐབས་ལམ་ཚུ་བལྟ་ནི་ཨིན་མས། ཞལ་འཛོམས་ནང་མཁས་མཆོག་ཚུ་གིས་ཀར་བོན་ཚོང་འབྲེལ་ལས་བརྟེན་ཞིང་ལཱ་འབད་མི་ཚུ་ལུ་ཕན་ཐོགས་དགོཔ་དང་གྲོང་གསེབ་མི་སྡེ་ཚུ་གི་དོན་ལུ་དཔལ་འབྱོར་གྱི་གོ་སྐབས་བཟོ་ཚུགས་པའི་སྲིད་བྱུས་ཚུ་གི་སྐོར་ལས་བཤད་ཡོདཔ་ཨིན། Temperature is getting very, it's rising, and they are working on open. ཚ་དྲོད་འདི་ཡར་སེང་འགྱོ་སྟེ་ར་ཡོད་རུང་ཁོང་ཆ་ཁྱབ་ཀྱིས་ཉིམ་དང་ཆརཔ་ལུ་མ་འཚེར་བར་ལཱ་འབད་དེ་ར་སྡོདཔ་ཨིན་མས། དེ་གིས་གསོ་བའི་འཕྲོད་བསྟེན་ལུ་གནོདཔ་མ་ཚད་ཁོང་གིས་ལག་ལེན་འཐབ་དོ་ཡོད་མི་རྫས་སྦྱོར་དེ་གིས་ཡང་གཟུགས་ཁམས་འཕྲོད་བསྟེན་ལུ་གནོད་པ་འདུག། ཏེ་ཁོང་གིས་ཉིན་ནུབ་མེད་པར་ལཱ་འབད་དོ་ཡོདཔ་ལས་སྲིད་བྱུས་བརྩམ་མི་ཚུ་གིས་འབད་རུང་ཁོང་གི་གནས་སྟངས་ཡར་དྲག་གཏང་ནི་གི་དོན་ལས་ཕྱག་ལཱ་མཛད་དགོཔ་འདུག། Cost of the, you know, their own safety. ཨེ་ཤི་ཡ་གོང་འཕེལ་དངུལ་ཁང་སྤེལ་ཁང་དང་འཁྲིལཝ་ད་ཞལ་འཛོམས་འདི་མཁས་མཆོག་ཚུ་གིས་བསྟུན་གྲོས་སྦུག་ལུ་བཙུགས་ཏེ་མཉམ་འབྲེལ་འབད་ཞིནམ་ལས་འོང་འབབ་ལྡན་པའི་ཐབས་ལམ་ཚུ་སྟོན་ནིའི་གོ་སྐབས་ཅིག་ཨིན་ཟེར་བཤད་ཅི། We want to be able to play some. ང་བཅས་ཀྱིས་ཐབས་ལམ་ཚུ་སྟོན་ནི་རྩིས་རྐྱབ་དོ་ཡོདཔ་ད་དེ་སྒྲུབ་ནི་གི་དོན་ལུ་དང་པ་ར་ཞིབ་འཇུག་ཚུ་འགོ་འདྲེན་འཐབ་སྟེ་མཁས་མཆོག་ཚུ་དང་འབྲེལ་བ་འཐབ་དགོ་པས། དེ་འབདཝ་ལས་ང་བཅས་ཀྱིས་ཞིབ་འཚོལ་འབད་མི་ཚུ་དང་སོ་ནམ་པ་ཚུ་གི་དོན་ལུ་བསྟུན་གྲོས་འབད་སའི་ས་གོ་ཅིག་བཟོ་ནི་ཨིན། དེ་ལས་བརྟེན་ང་བཅས་ཀྱིས་ཁག་ཆེ་བའི་ལཱ་ཚུ་གི་དོན་ལུ་ཐབས་ཤེས་ཚུ་སྒྲིག་ནི་ཨིན། But where to start and followed by what? So this is the strategy. ད་རུང་ཁོ་གིས་སླབ་མི་ནང་ཞལ་འཛོམས་འདི་ནང་ལས་འབྲུག་རྒྱལ་ཁབ་དང་འཛམ་གླིང་ནང་ཡུན་བརྟན་གྱི་དོན་ལས་གྲུབ་འབྲས་ལུ་གཞི་བཞག་པའི་སྲིད་བྱུས་བརྩམ་ནི་ལུ་གཙོ་བོ་སྟོན་འོང་ཟེར་ཨིན་མས། ད་ལས་ཕར་ཞལ་འཛོམས་འདི་ནང་མ་རྩའི་གཞི་བཀོད་དང་འཕྲུལ་རིག་གསར་སྒྱུར་དེ་ལས་གནམ་གཤིས་དང་མཐུན་པའི་སོ་ནམ་ལཱ་ཚུ་ལུ་གཙོ་བོ་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཡུ་ཨེསི་གི་རྒྱལ་ཁབ་འདི་ནང་མི་ཚུ་འོང་མ་ཆོག་པའི་གི་རྒྱལ་ཁབ་41གི་ཐོ་ཟིན་བྲིས་ཅིག་བཏོན་ཡོད་མི་འདི་ནང་འབྲུག་རྒྱལ་ཁབ་ཡང་ཚུད་ཡོདཔ་ལས་ཏེ་གཞུང་གིས་སྙན་ཞུ་འདི་བདེན་དཔྱད་འབད་བའི་སྒང་ར་ཡོདཔ་ཨིན་མས། རྒྱལ་ཁབ་ཀྱི་ཐོ་འདི་དང་པ་ར་The New York Times ཟེར་མི་གསར་ཤོག་གིས་ཁ་ཙ་སྙན་ཞུ་འབད་ནུག། བརྡ་བརྒྱུད་ལས་སྡེ་རོའི་ཊརསི་དང་འཁྲིལ་བ་ཅིན་ཡུ་ཨེསི་གི་འགོ་དཔོན་ཅིག་གིས་རྒྱལ་ཁབ་ཀྱི་ཏེ་ཟིན་བྲིས་འདི་ཏེ་སྲིད་འཛིན་ཊརམཔ་གྱི་བདག་སྐྱོང་གིས་ཆ་འཇོག་མ་འབད་བར་ཡོདཔ་ལས་བསྒྱུར་བཅོས་འོང་སྲིད་ཟེར་བཤད་ཡོདཔ་ཨིན་མས། དེ་འབདཝ་ལས་འབྲུག་གཞུང་གིས་བརྡ་དོན་འདི་བདེན་རྫུན་ག་དེ་སྦེ་ཡོདཔ་ཨིན་ན་དབྱེ་བ་དཔྱད་པའི་སྒང་ར་ཨིན་མས། ཁ་ཙ་ཕྱི་རུ་ཁམས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་ཁར་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་སྐྱེས་ལོ་35ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། རྐྱེན་ངན་འདི་ཡང་བསམ་གྲུབ་ལྗོངས་མཁར་ལས་ཀི་ལོ་མི་ཊར་22དེ་ཅིག་གི་ས་ཁར་བྱུང་ཡོདཔ་ད་དེ་སྒང་སྣུམ་འཁོར་འདི་ནང་མི་བཞི་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཨམ་སྲུ་འདི་བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་ནང་ལུ་སྐྱེལ་བའི་གི་ཤུལ་གྱོངས་སོཔ་ཨིན་མས། དེ་ལས་མི་གཅིག་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་ཡོདཔ་ད་གཞན་མི་གཉིསཔོ་འདི་བདེ་བ་ཐང་སྨན་ཁང་ནང་སྦེ་སྨན་བཅོས་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་OTT་ཟེར་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་གི་ཚོང་ལཱ་འདི་ཟད་འགྲོ་ལྕི་བའི་ཁར་ཚོང་ལམ་གངམ་མེདཔ་ལས་ཚོང་ལཱ་གོང་འཕེལ་གཏང་ནི་ལུ་ཐོ་ཕོག་དོ་ཡོདཔ་ཨིན་མས། དེ་འབདཝ་ལས་སྟབས་མ་བདེཝ་འདི་ཚུ་སེལ་ཐབས་ལུ་OTT་གི་ལས་སྡེ་སང་མོ་དང་ཤང་རི་ལ་དེ་ལས་སོང་ཡ་ལ་ཚུ་གཅིག་ཁར་བརྡབས་ཏེ་སྦེ་མིང་སང་མོ་ཨེནཌ་ཤང་རི་ལ་ཟེར་བཟོ་ནུག། ཏེ་ད་རེས་ལས་སྡེ་གསུམ་གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་ཚུ་གི་བར་ན་ལས་སྡེ་ཚུ་གཅིག་ཁར་བརྡབ་པའི་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན། ལས་སྡེ་ཚུ་གཅིག་ཁར་བརྡབ་མི་དེ་གིས་རྒྱལ་ཁབ་ནང་OTT་གི་ལས་སྡེ་དེ་རྒྱ་སྐྱེད་བཏང་ཞིནམ་ལས་ནང་འཁོད་ཀྱི་གློག་བརྙན་དང་ཞབས་ཁྲ་སྤྲོ་སྟོན་གྱི་ལས་རིམ་བཟོ་མི་ཚུ་ལུ་རྒྱབ་སྐྱོར་འབད་ནིའི་རྩིས་རྐྱབ་ཨིན་མས། ད་ང་བཅས་གསུམ་གཅིག་ཁར་བསྡོམས་པའི་སྒང་ལས་ཏེ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་ཨ་ཙི་ལེགས་ཤོམ་སྦེ་འབད་ཚུགས་པས་ཟེར་མནོ་སྟེ། དེ་ལས་ད་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ཆུང་ཀུ་ཅིག་ནང་ཏེ་ང་བཅས་གསུམ་འབད་བའི་སྒང་ལས་ཏེ་ང་བཅས་མནོ་བསམ་བཏང་བཏངམ་བཟུམ་སྦེ་ལཱ་འབད་མི་ཚུགས་པས་ལགས། ད་གཅིག་ཁར་བསྡོམས་པའི་སྒང་ལས་ཏེ་OTT་ཅིག་སྦེ་ཏེ་ང་བཅས་ལུ་རྒྱབ་སྐྱོར་འབད་མི་འདི་ཚུ་ལུ་ཡང་ཏེ་ང་བཅས་ལཱ་ལེགས་ཤོམ་སྦེ་ཕུལ་སྦེ་འབད་ཚུགས་པས། དེ་ལས་རོགས་ང་བཅས་ཀྱི་སར་བིསི་འདི་ཚུ་ཡུསི་འབད་མི་འདི་ཚུ་ལུ་ཡང་ཏེ་ང་བཅས་ཀྱི་ལས་རིམ་འདི་ཚུ་འདྲཝ་མ་འདྲཝ་འདི་ཚུ་ཧམ་པ་མངམ་མངམ་སྦེ་ང་བཅས་ཀྱིས་ཕུལ་ཚུགས་པས་ཟེར་མནོ་སྟེ་ཨིན་ལགས། ལས་སྡེ་ཚུ་གཅིག་ཁར་བརྡབ་ནིའི་ལཱ་ཚུ་ཡང་བརྡ་བརྒྱུད་བཟོ་གྲྭ་གསར་གཏོད་དང་བློ་རིག་འབྱུང་ལྡན་ལས་ཁུངས་ལས་རྒྱབ་སྐྱོར་འཚོལ་ཏེ་སྦེ་ན་ཧིང་སྤྱི་ཟླ་9་པའི་ནང་ལས་འགོ་བཙུགས་ནུག། ཏེ་དེ་བཟུམ་སྦེ་ད་ང་བཅས་ཁ་བསྡོམས་པའི་སྒང་ལས་ད་ང་བཅས་ལུ་ད་OTT་ཧེ་མ་ལས་ར་གསུམ་ཆ་ར་ནང་འདུག། ད་OTT་འདི་གཅིག་བཟོ། དེ་ལས་TV་ཅེ་ནལ་འདུག་ལགས། ད་TV་ཡང་ང་བཅས་ཀྱིས་འབད་དོ། ཏེ་ཨ་ནི་འབདཝ་ལས་ཏེ་པྲོ་ཌག་ཤཱན་ང་བཅས་ཤང་རི་ལ་གི་པྲོ་ཌག་ཤཱན་ཡོད་ལགས། ང་བཅས་ནང་ཨི་ཀུའིབ་མེནཊ་ཡོད། ང་བཅས་ནང་པྲོ་ཌག་ཤཱན་གྱི་ཏེ་དགོ་མི་གི་ཨེ་ཌི་ཊིང་རུམ་ལོ་སའུནཌ་རུམ་ལོ་ཟེར་ག་ར་ཡོད་ལགས། སོ་ཨ་ནི་ཡོད་པའི་སྒང་ལས་ང་བཅས་ཁ་བསྡོམས་པའི་སྒང་ལས་ད་ནཱ་ལས་ཕར་ང་བཅས་ཀྱིས་གནམ་མེད་ས་མེད་གྲུབ་འབྲས་སྟོན་ཚུགསཔ་ལགས། ཏེ་འགྱོ་ཡང་གནམ་མེད་ས་མེད་སྦོམ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གིས་ང་བཅས་ལུ་རྒྱལ་ཁབ་ལུ་ཕན་ཐོགས། རྒྱལ་ཁབ་ལུ་མ་ཏེ་ང་བཅས་ར་གི་མི་སེར་ཆ་ཁྱབ་ལུ་ང་བཅས་ཀྱིས་མ་བཏུབ་བཏུབ་སྦེ་ཨེན་ཊར་ཊེན་མེནཊ་འདི་ཚུ་ག་ར་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལས་སྡེ་གཅིག་ཁར་བརྡབ་ཡོད་མི་དེ་གིས་ཟླ་རིམ་བཞིན་དུ་ནང་འཁོད་ལས་འོང་འབབ་དངུལ་ཀྲམ་ས་ཡ་60་ལས་100་གི་བར་ན་དང་ལུང་ཕྱོགས་དང་རྒྱལ་སྤྱིའི་ནང་ལས་ཌོ་ལར་ས་ཡ་1་ལྷགཔ་རེ་བཟོ་ཚུགས་པའི་འོས་འབབ་ཡོདཔ་ཨིན་མས། ད་རུང་ལས་སྡེ་དེ་གིས་ཤུལ་མའི་ལོ་ལྔ་ནང་གཡོག་གི་གོ་སྐབས་2000་ལྷགཔ་ཅིག་བཟོ་ཚུགས་པའི་རྩིས་ཨིན་མས། ཏེ་དེ་ནང་ལུ་ད་འཕྲུལ་རིག་གི་ལཱ་འབད་མི་ཞུན་དག་འབད་མི་སྒྲ་བཟུང་མི་ཨ་ནི་སྦེ་མ་འདྲཝ་མ་འདྲཝ་གི་ནང་ལུ་ཐ་ན་ལུ་བཟོ་བཟོ་མི་ལས་འགོ་བཙུགས་ཏེ་གི་སྦེ་ཏེ་མ་འདྲཝ་མ་འདྲཝ་གི་གཡོག་གི་གོ་སྐབས་འདི་ཚུ་ཐོན་འོང་ཟེར་ལགས། ཏེ་ང་བཅས་ཀྱི་གློག་བརྙན་རྐྱངམ་ཅིག་སྦེ་མི་འོང་ལགས། གློག་བརྙན་བཟོ་འོང་། གློག་བརྙན་ནི་དུས་ཐུང་གི་གློག་བརྙན་ཡོད། དེ་ལས་གློག་བརྙན་རིངམ་ཕི་ཅར་ཕིལམ་ཟེར་བཟོ་ནི་ཡོད། ཌོ་ཀུ་མེན་ཊ་རི་ཟེར་བཟོ་ནི་ཡོད། ཤོཊ་ཕིལམ་ཟེར་བཟོ་འོང་། དེ་ལས་ཌ་ར་མ་སི་རིསི་ཟེར་བཟོ་འོང་། ཊོག་ཤོ་ཟེར་མ་འདྲཝ་མ་འདྲཝ་འདི་ཚུ་ཐོན་འོང་པ་ལགས། ད་རེས་སང་མོ་ལས་སྡེ་གིས་རྒྱང་མཐོང་ནང་ལས་རིམ་ཚུ་སྟོན་དོ་ཡོད་མི་དང་བསྟུན་ལས་སྡེ་གཅིག་ཁར་བརྡབ་མི་དེ་གིས་སྒེར་གྱི་རྒྱང་མཐོང་བརྒྱུད་ལམ་གསུམ་འགོ་བཙུགས་ནིའི་ལཱ་འགོ་ཡོདཔ་ད་དེ་གི་ཆོག་ཐམ་གྱི་དོན་ལུ་ཞུ་ཡིག་ཡང་བཙུགས་ཆོག་ཆོག་སྦེ་ཡོདཔ་ཨིན་མས། རྒྱང་མཐོང་གི་ནང་ལུ་ཡང་ཞབས་ཏོག་འདྲཝ་མ་འདྲཝ་ག་ཅི་བཟུམ་མའི་གི་ཞབས་ཏོག་ར་ཕུལ་ནི་ན་ཨ་ནི་འདི་ཚུ་གི་འཆར་གཞི་འདི་ཚུ་ད་ལྟོ་བཟོ་བའི་སྒང་ཡོདཔ་ཨིན་ན་ལགས་པ། ལས་རིམ་འདི་ཚུ་ག་དེ་སྦེ་ན་ལས་འགུལ་འདི་ཚུ་ག་དེ་སྦེ་བཟོ་ན་ཏེ་དེ་སྦེ་འབད་དགོ་མི་འདི་ཡང་ཅིག་ང་བཅས་ཀྱི་OTT་གི་ཞབས་ཏོག་དང་རྒྱང་མཐོང་འདི་བལྟ་བ་ཅིན་ད་ཨ་ནི་གནམ་མེད་ས་མེད་རྟགས་མཐུན་པས་པ། ཨིང་སྐད་ནང་ལུ་འབད་བ་ཅིན་ཀོམ་པི་ལི་མེན་ཊ་རི་ཊི། ཏེ་ཨ་ནི་འདི་གནམ་མེད་ས་མེད་ང་བཅས་ཀྱིས་གོ་སྐབས་སྦོམ་སྦེ་ཐོབ་མས། ཏེ་ང་བཅས་སྒེར་སྡེ་གི་ཏེ་ཚོང་གི་ལས་སྡེ་ཅིག་སྦེ་འབདཝ་ད་ལུ་ཏེ་ད་འདི་ནང་ལུ་གོ་སྐབས་ཡོད་མི་འདི་ཚུ་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཚོང་ལམ་ལུ་ཡང་ཏེ་འདི་གིས་ཐོ་ཅིག་ཡང་ཕོགཔ་མས། སང་མོ་པ་ལཱས་ཤང་རི་ལ་གི་བཀོད་ཁྱབ་གཙོ་འཛིན་འགོ་དཔོན་འདི་སང་མོ་ལས་སྡེ་གཞི་བཙུགས་འབད་མི་ཉི་མ་བཟང་མོ་ཉིད་ཨིནམ་ད་ཤང་རི་ལ་ལས་སྡེ་གཞི་བཙུགས་འབད་མི་ཚེ་རིང་རྒྱལ་མཚན་འདི་གློག་བརྙན་དང་རྒྱལ་སྤྱིའི་མཉམ་འབྲེལ་གྱི་གསར་གཏོད་མདོ་ཆེན་སྦེ་འོང་ནི་ཨིན་མས། དེ་ལས་སོང་ཡ་ལ་ལས་སྡེ་གཞི་བཙུགས་འབད་མི་བསོད་ནམས་དབུ་རྒྱན་འདི་རྒྱང་མཐོང་གི་ལས་རིམ་དང་ནང་འཁོད་མཉམ་འབྲེལ་གྱི་བཟོ་སྐྲུན་བཀོད་ཁྱབ་སྦེ་འོང་ནི་ཨིན་མས། གན་རྒྱ་དང་འཁྲིལཝ་ད་གོ་གནས་དེ་ཚུ་ཡང་ལོ་གསུམ་ལས་ལྔ་གི་བར་ན་བསྐོ་བཞག་འབད་ནི་དང་དེ་གི་ཤུལ་ལས་ཁོང་རའི་ལྕོགས་གྲུབ་དང་ལས་སྡེའི་དགོས་མཁོ་དང་བསྟུན་བསྐྱར་གསོ་འབད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་སློབ་གྲྭ་ཚུ་ད་ལས་ཕར་རྙིངམ་ཐལ་ཏེ་ཡོད་པའི་ནང་ཆས་ཚུ་རིན་བསྡུར་འབད་ནི་དང་ཡང་ཅིན་བཀོ་ནི་གི་དོན་ལུ་ལཱ་ཁག་བཏང་མི་དགོ་ནི་ཨིན་མས། དེ་ཡང་ཕུན་ཚོགས་གླིང་ཁྲོམ་སྡེ་དང་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གཉིས་མཉམ་འབྲེལ་འབད་དེ་རྙིངམ་ཐལ་ཏེ་ཡོད་མི་སློབ་གྲྭའི་ནང་ཆས་ཚུ་བཅོ་ཁ་རྐྱབ་དོ་ཡོདཔ་ཨིན་མས། དེ་ལས་བརྟེན་རྒྱུ་སྤུས་ལེགས་པའི་གི་ནང་ཆས་ཚུ་ནང་འདྲེན་འབད་ཡོད་མི་ཚུ་དང་ཕྱདཔ་ད་གོང་ཁེ་སུ་སྦེ་ཐོབ་ཚུགས་ནི་ཨིན་མས། ཐབས་ལམ་དེ་ལས་བརྟེན་ཕྱགས་སྙིགས་མར་ཕབ་འབད་ཚུགས་ནི་ཨིནམ་མ་ཚད་སློབ་གྲྭ་ནང་ཡང་སློབ་ཕྲུག་ཚུ་ལུ་མཁོ་ཆས་ཚུ་དགོས་མཁོ་དང་བསྟུན་བྱིན་ཏེ་ཟད་འགྲོ་ཡང་འཇམ་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ལོ་ལྔའི་འཆར་གཞི་13་པའི་ནང་སློབ་གྲྭའི་ནང་ཆས་དང་མཐུན་རྐྱེན་ཚུ་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། འཆར་གཞི་དེ་དང་འཁྲིལ་ཏེ་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གིས་ནང་ཆས་རྙིངམ་ཚུ་བཅོ་ཁ་རྐྱབ་དོ་ཡོདཔ་མས། མ་འབད་བ་ཅིན་ད་རུང་ཨ་ནི་ང་བཅས་སི་ཀུལ་གྱི་ཌེསཀ་དང་ཅེར་འདི་ཚུ་གི་ཕེ་རེམ་འདི་ཁོང་གིས་སི་ཀེ་རེབ་སྦེ་ཁོང་གིས་ཨོག་ཤཱན་འབད་བཏངམ་མས། ད་དེ་ལས་ཕར་ཕུ་འབད་བ་ཅིན་དེ་སྦེ་མཛད་མ་ད་ང་བཅས་ཀྱིས་ནཱ་ལུ་སྦེ་ང་བཅས་ཀྱིས་རི་པེར་འདི་ཚུ་འབད་ང་བཅས་ཀྱིས་པེནཊ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ང་བཅས་ཀྱིས་པེ་ནལ་འདི་ཚུ་གསརཔ་བཙུགས་སྦེ་བཟོ་གེ་ཟེར། ཏེ་གོང་ཚད་འབད་དེ་འབད་དེ་འབད་རུང་གསརཔ་ཉོ་བ་འདི་ང་བཅས་ཀྱིས་50%་དེ་ཅིག་གི་འོག་ལུ་སྦེ་ང་བཅས་ད་གོང་ཚད་དེ་འབད་རུང་འབད་རུང་ཉུང་སུ་ཅིག་སྦེ་ང་བཅས་ཀྱིས་འབད་གེ་ཟེར་འབད་ཞིནམ་ལས་ལས་འགུལ་འདི་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། ཁྲོམ་སྡེའི་འགོ་དཔོན་ཚུ་དང་འཁྲིལཝ་ད་ནང་ཆེན་རྙིངམ་ཚུ་གི་ཚབ་ལུ་གོང་མཐོ་དྲགས་ནང་འདྲེན་འབད་འབདཝ་ཚུ་བཙུགས་ནི་མེན་པར་ཐབས་ལམ་དེ་གིས་ཟད་འགྲོ་ཚུ་50%་ལྷགཔ་ཅིག་གིས་མར་ཕབ་འབད་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ག་ར་ལེ་ཤ་ར་ང་བཅས་ལུ་ཌིསི་ཀའུནཊ་གནང་ཡི་ཟེར་ཞུ་མི་ལགས། ཨ་ནི་ཌིསི་ཀའུནཊ་དང་འཁྲིལ་ཏེ་འབདཝ་ད་ཁྲོམ་སྡེ་ལུ་ར་འབད་རུང་མ་དངུལ་སེབ་འབད་ཚུགས་པས། ཁོང་ལུ་ར་འབད་དེ་འབད་ས་ཅིག་རུང་ད་ལགས་དེ་ལས་ཏེ་ཚོང་གི་གོ་སྐབས་ཅིག་ཕུལ་ཚུགས་ནི་མས། ཨ་ནི་འབདཝ་ད་གཅིག་གིས་གཅིག་དེ་ལས་རྒྱབ་སྐྱོར་འབད་དོ་བཟུམ་སྦེ་ཞུ་མི། ཨ་ནི་འབདཝ་ད་ལུ་མ་དངུལ་འདི་འབད་བ་ཅིན་ཕྱི་ཁར་འགྱོ་ནི་མེད་པར་ང་བཅས་འབྲུག་རྒྱལ་ཁབ་ནང་ར་སྡོད་མི་འབད་ལགས། ས་དང་གནམ་གྱི་ཁྱད་པར་མ་པ་ལས་མེད་ལགས། གཅིག་འདི་གལ་སྲིད་ག་དེམ་ཅིག་སྦེ་མེདཔ་འགྱོ་བ་ཅིན་ང་བཅས་ཨེ་ཀའུན་ཊེ་བི་ལི་ཊི་ཕིགསི་འབད་ཚུགས་པས་ལགས་ཁོང་ལུ། ང་བཅས་འགན་ཁུར་དང་འགན་འཁྲི་བཀལ་ཚུགས་པས་ལགས་ཁོང་ལུ། འབྲུག་ཤིང་བཟོ་ཐོན་སྐྱེད་ལས་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་དེ་ལས་བརྟེན་ཏེ་སློབ་གྲྭའི་ནང་ཆས་ཚུ་ཡུན་བརྟན་སྦེ་ལག་ལེན་འཐབ་ནི་དང་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་སྟེ་ཟད་འགྲོ་མར་ཕབ་འབད་ཚུགས་ཟེར་བཤད་ཅི། སི་ཀུལ་གྱི་ཌེསཀ་དང་ཕར་ནི་ཅར་དེ་ཚུ་གི་ལྕགས་དེ་ཚུ་དེ་སྦེ་བཀོ་བཏངམ་ད་ལུ་དེ་སི་ཀེ་རེབ་ཀྱི་ཝེ་ལིའུ་ནང་ཡང་ཉོ་ཡི་ལགས། ཀི་ལཱསི་རུམ་གྱི་ཌེསཀ་ཅིག་འབག་འོངམ་ད་ལུ་ད་གཞུང་གིས་ད་ལྟོ་ཡོད་པའི་2900་དེ་ཅིག་སྤྲོད་པའི་གི་ལོ་རྒྱུས་འདུག་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་འབད་བ་ཅིན་ཨ་ནི་དེ་བཅོ་ཁ་རྐྱབ་འབད་བའི་སྒང་ལས་ཡོད་པའི་1600་དེ་ཅིག་གི་ནང་ན་ལུ་དེ་ང་བཅས་ག་ར་ཏེ་ཡོངས་སུ་རྫོགསཔ་སྦེ་པེནཊ་འདི་ཚུ་རྐྱབ། དེ་ལས་ང་བཅས་ཀྱིས་པེ་ནལ་འདི་ཚུ་ལེགས་ཤོམ་སྦེ་བཙུགས་སྦེ་སྦེ་ག་ར་ལེགས་ཤོམ་སྦེ་བཟོ་སྦེ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དུས་ཅི་སློབ་གྲྭ་བཞི་གི་ནང་ཆས་ཚུ་བཅོ་ཁ་རྐྱབ་ནིའི་དོན་ལུ་དངུལ་ཀྲམ་ས་ཡ་དྲུག་དང་འབུམ་བཞི་འགྲོ་སོང་བཏང་ཡོདཔ་ད་དེ་གིས་སློབ་ཕྲུག་4000་དེ་ཅིག་ལུ་ཕན་ཐོགས་ནི་ཨིན་མས། དེ་དང་གཅིག་ཁར་འབྲུག་ཤིང་བཟོ་ཐོན་སྐྱེད་ལས་སྡེ་གིས་ཐབས་ལམ་དེ་ཆུ་ཁ་དང་ཐིམ་ཕུག་གི་སློབ་གྲྭ་ཚུ་ནང་ཡང་འགོ་བཙུགས་ནི་གི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀྱི་ལས་རིམ་གྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གི་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་དེ་ཡར་སེང་སོང་ཡོདཔ་ཨིན་མས། གཞན་ཧིང་ཐིམ་ཕུག་ལྕམ་སྒང་བཙོན་ཁང་ནང་བཙོན་པ་སེམས་ཁམས་ཀྱི་སྨན་བཅོས་བྱིན་དགོ་མི་བརྒྱད་ཐོན་ཡོདཔ་ད་གྱངས་ཁ་དེ་ན་ཧིང་16་ལུ་ཡར་སེང་འགྱོ་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་བཙོན་པ་བཞི་ལུ་སེམས་ཁམས་སྨན་བཅོས་དགོཔ་སྦེ་ཐོན་ནུག། ད་རེས་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལུ་སེམས་ཁམས་ཀྱི་སྨན་བཅོས་ཞབས་ཏོག་བྱིན་ནི་གི་དོན་ལས་སེམས་ཁམས་མཁས་མཆོག་ཚུ་ལངམ་སྦེ་མེདཔ་ལས་གཞུང་གིས་ད་རེས་ཐབས་ལམ་སྒྲིག་སྟེ་ཡོད་མི་དང་ཏེ་ཤུལ་ལས་ཀྱི་འཆར་གཞི་ཚུ་བཀོད་ཡོདཔ་ཨིན་མས། ད་རེས་ཏེ་བཙོན་པ་ཚུ་ལུ་སེམས་ཁམས་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་བྱིན་དོ་ཡོདཔ་ཨིན་མས། ད་རེས་བཙོན་པ་སེམས་ཁམས་ཀྱི་ནད་གཞི་འཚུབ་དྲགས་སྦེ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིནམ་ཨིན་མས། སྨན་བཅོས་ཀྱི་དོན་ལུ་བཙོན་པ་འདི་གི་ནང་མི་བཟའ་ཚང་དང་ཡང་ཅིན་གཡུས་ཁའི་འགོ་ཁྲིདཔ་ཚུ་ལས་བཙོན་པ་འདི་ལུ་ཧེ་མ་ལས་ནད་གཞི་སོ་སོ་དང་སེམས་ཁམས་ཀྱི་སྨན་བཅོས་ཞབས་ཏོག་ཚུ་ལེན་ཡོདཔ་ཨིན་ན་མེན་ན་ཚུ་གི་བརྡ་དོན་ལེན་དོ་ཡོདཔ་ཨིན་མས། དེ་ཚུ་ཞིབ་དཔྱད་འབད་ཚར་བའི་ཤུལ་ལུ་ག་དེམ་ཅིག་སྦེ་སེམས་ཁམས་སྨན་བཅོས་འབད་དགོཔ་སྦེ་ཐོན་སོང་པ་ཅིན་དེ་གི་དོན་ལུ་དུས་བཏབ་བཟོ་བཞགཔ་ཨིན་མས། འགག་སྡེ་དང་འཁྲིལཝ་ད་སེམས་ནད་འཚུབ་དྲགས་སྦེ་མེད་མི་ཚུ་ཨིན་པ་ཅིན་སྨན་བཅོས་ཀྱི་ཞབས་ཏོག་ཚུ་བདུན་ཕྲག་ཨ་རྟག་ར་ལྟ་རྟོག་འབད་དེ་བྱིན་དོ་ཡོདཔ་སྦེ་བཤད་ཅི། ད་རུང་ཁོང་ཆ་ཁྱབ་ཀྱི་གནས་སྟངས་ཀྱི་སྐོར་ལས་དུས་མཐུན་སྙན་ཞུ་ཚུ་བདུན་ཕྲག་རེ་ནང་ཚར་རེ་བསྐྱལ་དོ་ཡོདཔ་སྦེ་ཨིན་མས། ཏེ་གནད་འདི་དང་འཁྲིལཝ་ད་དུས་ཅི་ར་བཙོན་པ་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་ཚད་མ་འདྲཝ་ཁྱད་ཆོས་མ་ལངམ་ཅིག་བྱུང་ཡོདཔ་སྦེ་བཀོད་ནུག། དེ་གི་ནང་ལས་མཐོ་ཤོས་ར་སི་ཀི་ཛོ་ཕེ་རེ་ནི་ཡ་ཟེར་མི་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ལྔ་དང་དེ་གི་འོག་ལས་ར་འགོ་ནད་ལོང་མི་བཞི་ཡོདཔ་ཨིན་མས། དེ་བཟུམ་སྦེ་ཨེཌ་ཇསཊ་མེནཊ་ཌིས་ཨོར་ཌར་དང་བའི་པོ་ལར་ཌིས་ཨོར་ཌར་ཟེར་མི་སྟབས་མ་བདེཝ་ཡོད་མི་གསུམ་གསུམ་རེ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནང་སྲིད་བློན་པོ་གིས་བཙོན་པ་ཚུ་གི་དོན་ལས་སེམས་ཁམས་སྨན་བཅོས་ཀྱི་ཞབས་ཏོག་དང་ཀུན་སྤྱོད་བསྐྱར་གསོའི་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་གཞུང་གིས་ཕྱག་ལཱ་མཛད་དོ་ཡོད་མི་དང་འཆར་གཞི་ཚུ་གི་སྐོར་ལས་གསུངས་ཡི། དེ་ཡང་ད་རེས་པདྨ་ལྟེ་བ་དང་དཔལ་འབྲུག་ཞིབ་འཇུག་ལྟེ་བ་གིས་བཙོན་པ་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་དེ་ལས་བརྟེན་པའི་ཁྲིམས་འགལ་གྱི་ལཱ་འབད་ནི་གི་ཉེན་ཁ་གི་སྐོར་ལས་ཞིབ་འཚོལ་འབད་དོ་ཡོད་མི་དང་དབང་འདུས་ཕོ་བྲང་ལུ་སེམས་ཁམས་ཀྱི་ནད་གཞི་དྲག་དོ་ཡོད་མི་ཚུ་ལུ་རིག་རྩལ་བྱིན་ནི་གི་དོན་ལུ་ལྟེ་བ་ཅིག་གཞི་བཙུགས་འབད་མི་ཚུ་ཨིན་མས། གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོད་པ་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་འདི་ཚུ་ལེགས་ཤོམ་སྦེ་འབད་ཁོང་ལུ་དེ་ལས་གོ་བ་བརྡ་སྤྲོད་བསླབ་བྱ་འདི་ཚུ་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། གསོ་བ་ལྷན་ཁག་གི་ཁ་ཐུག་ལས། དེ་ལས་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ག་ཅི་ར་འབད་དེ་ཡོད་ག་ཟེར་བ་ཅིན་ད་ཕར་བཙོན་ཁང་ནང་ལུ་ཡོད་མི་ཆ་ཁྱབ་ལུ་ཏེ་ཁོང་ལུ་མེ་ཌི་ཊེ་ཤཱན་འདི་ཚུ་འབད་བཅུག། ཡོ་ག་འདི་ཚུ་གི་དེ་ལས་ཏེ་ད་ཁོང་གི་རྩེདམོ་རྩེ་ནི་གི་འདི་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ད་རེས་རྒྱལ་ཁབ་ནང་བཙོན་པ་ཚུ་གི་དོན་ལས་ཁྱད་རིག་གི་ལས་རིམ་ཟེར་རུང་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་བྱིན་དོ་ཡོད་མི་འདི་རྐྱངམ་ཅིག་ཨིན་ཟེར་གསུངས་ཡི། ཏེ་ལས་རིམ་འདི་ཡང་སྤྱི་ལོ་2023ལས་འགོ་བཙུགས་ནུག། ད་རེས་ལྕམ་སྒང་བཙོན་ཁང་ནང་བཙོན་པ་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ར་གླིང་སྤྱི་འོག་ནང་ལུ་ཨོམ་ཤ་རི་ཞིང་ཆུའི་གཡུར་བ་སེལ་བའི་གི་ཤུལ་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ཧེ་མ་བ་ལྷགཔ་སྦེ་འབད་དོ་ཡོདཔ་ཨིན་མས། དུས་ཅི་སོ་ནམ་གྱི་ལཱ་འབད་མི་ཚུ་གིས་བྱ་ལཱ་ལེགས་ཤོམ་སྦེ་མཇུག་བསྡུ་ཡོདཔ་མ་ཚད་དགུན་གྱི་ཚོད་བསྲེ་ལེ་ཤ་ར་བཙུགས་དོ་ཡོདཔ་ཨིན་མས། ཞིང་ཆུ་གི་གཡུར་བ་འདི་ཞིང་ཧིང་སེལ་ཡོདཔ་ད་དེ་གིས་ཆུ་མ་ཆད་པར་བཀྲམ་དོ་ཡོདཔ་ལས་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་འགྱོ་སྟེ་འབད་འདུག། ཨོམ་ཤ་རི་ཞིང་ཆུའི་གཡུར་བ་འདི་མ་སེལ་བའི་སྒང་སྤྱི་འོག་འདི་ནང་སོ་ནམ་གྱི་ལཱ་འབདཝ་མི་བདེན་དོ་ཡོདཔ་ཨིན་མས། ཏེ་ཞིང་ཆུ་ལངམ་སྦེ་མེད་པའི་སྒང་ལས་ཚོད་བསྲེ་གི་ལཱ་འདི་ཕར་བཞག་ཐ་ན་ལྕང་ལཱ་ར་རྐྱབ་མ་ཚུགས་པར་ལཱ་ཁག་རྐྱབ་སྡོད་ནུག། ཨིན་རུང་ད་རེས་ཞིང་ཆུའི་གཡུར་བ་འདི་ཨ་རིང་གི་སྦུག་ལས་ར་བཏོན་ཡོདཔ་ལས་ལྕང་ལཱ་རྐྱབ་ནི་གིས་མ་དོ་བར་དགུན་གྱི་ཚོད་བསྲེ་ཚུ་ཡང་བཙུགས་དོ་ཡོདཔ་ཨིན་མས། ད་རེས་ནངས་པ་འབད་བ་ཅིན་འདི་གནམ་མེད་ས་མེད་ཕན་ཐོགས་བྱུང་དོ་བཟུམ་སྦེ་ར་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མ་འདི་ནི་ཨ་ནི་བཟུམ་ཅིག་གི་ཚོད་བསྲེ་འདི་ཚུ་བཙུགས་བཙུགསཔ་མ་མཐོང་ལགས། ཏེ་ད་རེས་ནངས་པ་འབད་བ་ཅིན་ག་ར་གིས་ཨ་ཙི་རེ་ཨ་ཙི་རེ་འདི་བཙུགས་མི། དེ་འབདཝ་ད་ང་གིས་འདི་དུས་ཅི་ཡོདཔ་ཅིག་བྲིས་70ལྷགཔ་ཅིག་འདི་ང་ར་གིས་ནཱ་སེམས་ཅན་འདི་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས་ས། ཧེ་མ་འབད་བ་ཅིན་ཞིང་ཆུ་མེད་ནི་འདི་གིས་ནེམ་ཅིག་འདི་བཙུགས་མི་ཚུགས་པས་ལགས། ད་རེས་ནངས་པ་ཨ་ནེམ་ཅིག་བཙུགས་ཚུགས་མི་འདི་ཏེ་དོན་དག་ངོ་མ་འདི་ར་ཞིང་ཆུ་འདི་ལེགས་ཤོམ་ཨ་ནི་ཐོབ་ཚུགས་ནི་འདི་གིས་དེ་སྦེ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། པ་སངས་ཀྱིས་ཁ་ཙ་ཁ་ཉིནམ་གཅིག་ཁར་སེམས་ཅན་ཀེ་ཇི་200ལྷགཔ་ཅིག་བཏོག་ཡོདཔ་ད་དུས་ཅི་སེམས་ཅན་ཚུ་བཙོང་སྟེ་འོང་འབབ་དངུལ་ཀྲམ་110,000དེ་ཅིག་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་པ་སངས་བཟུམ་སྦེ་ར་གཡུས་ཁའི་མི་གཞན་ཚུ་གིས་ཡང་ཞིང་ཆུ་འདི་ལག་ལེན་འཐབ་སྟེ་དགུན་གྱི་ཚོད་བསྲེ་ཚུ་བཙུགས་དོ་ཡོདཔ་སྦེ་བཤད་ཅི། ཨོམ་ཤ་རི་ཤོན་འདི་ཀེ་ལ་ཨོ་ཐ་ཨ་རིང་བུ་བ་ར་བུ་ནམ་སེམས་ད་སུ་ག་ཡ་སིང་གི་བ། ཨོམ་ཤ་རི་གི་ཞིང་ཆུ་འདི་ལས་བརྟེན་ང་བཅས་ཀྱིས་ལྕང་ལཱ་མང་སུ་སྦེ་རྐྱབ་ཚུགས་པའི་ཁར་དགུན་ཡང་ཚོད་བསྲེ་གི་ལཱ་འབད་ཚུགས་པས། ཧེ་མ་འབད་བ་ཅིན་ཚོད་བསྲེ་ཚུ་འཐུང་ཆུ་ལག་ལེན་འཐབ་སྟེ་བཙུགསཔ་ལས་ལཱ་རྒྱ་ཆེཝ་སྦེ་འབད་མི་ཚུགས། ཨ་ནི་ད་སུ་ཡ་ཕེ་བུ་མ་ཁེ་བ་ཧམ་པ་མ་ཏད་པ་ནི་རོགས་ག་རི་སང་མ་སང་མ་ནི་ཏད་པ་ནལ་ལ་ཨ་ནི་ཐན་ཨོ་ནི་ཕི་ནོད་པ་ཆ་ད་རིག་ལགས། ཇ་བུ་ཨ་ཡུ་ལོ་ཀོ་པི་བང་དས་ཕེ་བ་ཅ་ལ་ཨོ་ཉ་པི་ཨེས་ཏེ་བུ་ད་དེ་རེ་ཤེ་ནི་སོ་ལོ་ཏེ་བུ་ཤེ་ནི་ཡོད་པ་ཅ། ང་གིས་ཀོ་པི་དང་ལ་ཕུག་མཔ་དེ་ལས་ཨེ་མ་ཚུ་བཙུགས་ཅི། ཧེ་མ་ཞིང་ཆུ་ལངམ་སྦེ་མེད་པའི་སྐབས་ཚོད་བསྲེ་ག་ནི་ཡང་བཙུགས་མ་ཚུགསཔ་ཨིན་རུང་ད་རེས་ཞིང་ཆུ་དེ་ལས་བརྟེན་ལཱ་འཇམ་ཏོང་ཏོ་ཡར་སོ་ཡི། ཨ་འདུག་ལ་ལ་ཨོམ་ཤ་རི་ཕ་མ་དག་པ་ད་སོ་རི་མ་དེ་ཀི་ཀང་ལ་མ་ལ་རི་ཆུ་བ་དང་ཉ་མ་བ་ད་ཤ་མ་ཆད་པ་ལ་ན་ལ། ཀི་ལོ་མི་ཊར་23འབད་མི་ཨོམ་ཤ་རི་ཞིང་ཆུའི་གཡུར་བ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་95བཏང་ཡོདཔ་ད་ཞིང་ཆུའི་གཡུར་བ་འདི་གཞན་ཧིང་རྒྱལ་ཡོངས་ཆུ་ཡི་ཞབས་ཏོག་ལས་འགུལ་གྱི་འོག་ལུ་བདེ་སྲུངཔ་110གིས་བསལ་ནུག། ཏེ་བསམ་གྲུབ་ལྗོངས་མཁར་ལུ་ལྕང་ལཱ་མང་སུ་སྦེ་རྐྱབ་མི་ཅིག་པདྨ་ཐང་རྒེད་འོག་ཨིནམ་ད་ས་གནས་འདི་ཁར་ལོ་ཨ་རྟག་ར་ས་གཞི་ཨེ་ཀར་630ལྷགཔ་ཅིག་ནང་ལྕང་ལཱ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཞུ་ཚརཝ་ཨིན། གཙོ་དོན་ཚུ་ཚར་ཅིག་ལོག་ཞུ་གེ། རྒྱལ་ཁབ་ནང་ས་རིག་དང་ས་གཏེར་ཚུ་འཚོལ་ཞིབ་ཀྱི་དོན་ལས་ཁྱད་རིག་དང་ལྡན་པའི་གི་གནམ་གྲུ་ཧེ་ལི་ཀོབ་ཊར་གཉིས་ལག་ལེན་འཐབ་ནི་ཨིན་མས། རྒྱལ་ཁབ་ནང་OTT ཟེར་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་ལས་སྡེ་ས་མུ་དང་ཤང་རི་ལ་དེ་ལས་སོང་ཡ་ལ་ཚུ་གཅིག་ཁར་བརྡབ་སྟེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་དགའ་བདེ་གི་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། གནམ་བཟང་ངན་སྐོར་ལས་ཞུ་གེ་ལགས། ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ས་ཁ་མཐོ་ས་ལས་ཕར་ཁ་བ་ཚེ་རིང་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ས་གནས་དག་པ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཉིནམ་གསུམ་གྱི་རིང་ས་གནས་ཁག་ལས་ཕར་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་ལས་ལྷོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་དེ་ཚུ་གཟིགས་གནང་། ག་ར་ལུ་བཀའ་དྲིན་ཆེ་ལགས། སྤུངས་ཐང་ཁ་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་ཐེངས་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་དེ་རང་ཟླ་དང་པའི་ཚེས་20དང་21སྤྱི་ཟླ་3པའི་སྤྱི་ཚེས་19དང་20ཚུན་ཉིན་གྲངས་གཉིས་ཀྱི་རིང་ཚོགས་ནི་སྦེ་གཏན་འཁེལ་སོང་ཡོདཔ་ལས་དེའི་སྐབས་རྩིས་ལོ་2025དང་26ལོའི་འཆར་དངུལ་དང་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2024དང་25ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུ་གི་འཐུས་མི་ལྟ་རྟོག་པ་ ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་འགོ་དཔོན་གཞན་ཡང་འབྲེལ་ཡོད་འཐུས་མི་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་8ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5G སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS ཉོག་མེད་ལག་ཁྱེར་དེ་ལས་BTFN ལས་ One Time Export Registration ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST ཐོ་བཀོད་ལག་ཁྱེར་APEDA ལག་ཁྱེར་ Authorized Dealership Code དེ་ལས་FSSAI ནང་འདྲེན་ཆོག་ཐམ་དང་DGFT ལས་ Ports Specific ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་དེ་རང་ཟླ་དང་པའི་ཚེས་15ལས་19་སྤྱི་ཟླ་གསུམ་པའི་སྤྱི་ཚེས་14ལས་18་ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་དེ་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ པ་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410་དང་སྲོལ་འཛིན་འགོ་དཔོན་དང་གཅིག་ཁར་17495597་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22་ནས་26་ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22་ལུ་མངོན་རྟོགས་ཚོགས་འཁོར་དང་25་ནས་25་ཚུན་འཕོ་བའི་ལུང་གནང་ནི་དང་26་ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965་དང་1780593ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡིད་ལ་བརྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19་ལས་29་ཚུན་འབྲུག་འབངས་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17་པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བྱོན་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་དེ། སྐྱབས་རྗེ་རིན་པོ་ཆེ་གིས་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་དགེ་སློབ་19་ལུ་ལག་ཁྱེར་གནང་ནུག། རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཐིམ་ཕུག་མེ་ཇིཀ་ཟེར་མི་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནིའི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ། གཟའ་ཕུར་བུའི་ཚེ་སྐྱབས་རྗེ་རིན་པོ་ཆེ་གིས་ཧུན་རྩེ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་འཛིན་གྲྭ་དགུ་པ་ཚང་མི་སློབ་ཕྲུག་19་ལུ་ལག་ཁྱེར་ཚུ་གནང་ཡི། ཏེ་འཛིན་གྲྭ་དགུ་པ་ཚང་མི་ཚུ་ཡང་ཆུ་ཁ་རྫོང་ཁག་ཕུན་ཚོགས་གླིང་གི་རྣམ་རྒྱལ་ཆོས་གླིང་དགོན་འཛིན་གྲྭ་ཚང་དང་དབང་འདུས་ཕོ་བྲང་རྫོང་ཁག་དྭངས་ཆུ་རྡོར་གླིང་དགོན་འཛིན་གྲྭ་ཚང་ནང་ལས་མཐར་འཁྱོལ་མི་ཚུ་ཨིན་མས། ད་རེས་ཀྱི་འཛིན་གྲྭ་དགུ་པ་ཚང་མི་ཚུ་ཤོག་ཐེངས་གསུམ་པ་ཨིནམ་ད་ད་རེས་རྒྱལ་ཁབ་ནང་ལུ་དགོན་འཛིན་གྲྭ་ཚང་20་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་ཧེ་མ་གི་རྩིས་ལོ་ནང་ཕྱིའི་གནང་སྦྱིན་དངུལ་ཀྲམ་ཐེར་འབུམ་10་དང་ས་ཡ་600་དེ་ཅིག་ཐོབ་ཡོད་མི་དེ་ཧེ་མ་གི་ལོ་དང་ཕྱདཔ་ད་བརྒྱ་ཆ་26་ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་ལོ་ལྟར་དངུལ་རྩིས་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2022་དང་2023་ལུ་གནང་སྦྱིན་དངུལ་ཀྲམ་ཐེར་འབུམ་14་དང་ས་ཡ་400་དེ་ཅིག་ཐོབ་ཡོདཔ་ཨིན་མས། ཏེ་ད་རེས་གནང་སྦྱིན་མར་ཕབ་འགྱོ་མི་དེ་ཡང་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ནང་ལས་གོང་འཕེལ་འགྱོ་བའི་སྒང་གི་དབྱེ་ཁག་ནང་མཐར་འཁྱོལ་མི་ལུ་བརྟེན་ཏེ་ཨིན་མས། འབྲུག་གི་ཕྱིའི་གནང་སྦྱིན་དེ་མར་ཕབ་སོང་སྟེ་ཡོད་རུང་རྒྱ་གར་གཞུང་གིས་གནང་སྦྱིན་དངུལ་ཀྲམ་ཐེར་འབུམ་དྲུག་དང་ས་ཡ་800་དེ་ཅིག་བྱིན་མི་དེ་རྒྱབ་སྐྱོར་སྦོམ་ཤོས་ཅིག་ཨིན་མས། ཨིན་རུང་ཧེ་མའི་ལོ་ནང་དངུལ་ཀྲམ་ཐེར་འབུམ་11་མ་ལངམ་ཅིག་ཐོབ་མི་དང་ཕྱདཔ་ད་བརྒྱ་ཆ་38་ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་སྙན་ཞུ་དེ་ནང་གནང་སྦྱིན་མར་ཕབ་འགྱོ་མི་དེ་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལས་འགུལ་སྦོམ་ལེ་ཤ་ཅིག་ར་མཇུག་བསྡུ་སྟེ་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་དང་གཅིག་ཁར་ཨེ་ཤི་ཡ་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་དེ་ལས་གཞན་མི་གཞུང་ཕྱོགས་མཉམ་འབྲེལ་པ་བཟུམ་གྱི་ལས་སྡེ་སྣ་མང་གི་གནང་སྦྱིན་དེ་བརྒྱ་ཆ་13ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་800ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། དེ་ཡང་འབྲུག་ལུ་ཕྱིའི་རྒྱབ་སྐྱོར་དེ་སྤྱིར་བཏང་ལུ་མར་ཕབ་སོང་སྟེ་ཡོད་རུང་རྒྱལ་སྤྱིའི་ལས་སྡེ་ཚུ་གིས་མ་དངུལ་མང་སུ་སྦེ་རྒྱབ་སྐྱོར་འབད་མི་དང་བསྟུན་གྲོགས་རམ་ལས་རིམ་གྱི་ཐད་ཁར་འགྱུར་བ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། མ་གཞི་མ་དངུལ་དང་འབྲེལ་བའི་གནང་སྦྱིན་ཚུ་མར་ཕབ་སོང་སྟེ་ཡོད་རུང་འཕྲུལ་རིག་དང་སྦྱོང་བརྡར་དེ་ལས་ཅ་ཆས་དང་མཁོ་ཆས་ཚུ་བརྩིས་ཏེ་ཅ་ཆས་དང་ཞབས་ཏོག་གི་རྒྱབ་སྐྱོར་ཚུ་བརྒྱ་ཆ་42མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཏེ་རྒྱབ་སྐྱོར་དེ་གིས་གནམ་གཤིས་འགྱུར་བའི་གདོང་ལེན་དང་གསོ་བ་དེ་ལས་ཤེས་རིག་གོང་འཕེལ་གྱི་ལས་རིམ་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། མ་གཞི་གནང་སྦྱིན་ཡོངས་བསྡོམས་དེ་མར་ཕབ་སོང་སྟེ་ཡོད་རུང་ཕྱིའི་རྒྱབ་སྐྱོར་ཚུ་འབྲུག་གི་འཆར་དངུལ་ནང་ཁག་ཆེ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཡང་ཕྱིའི་རྒྱབ་སྐྱོར་ཚུ་གིས་འབྲུག་གི་གསར་སྒྲུབ་མ་དངུལ་ལུ་བརྒྱ་ཆ་41དེ་ཅིག་ལྷན་ཐབས་འབད་དེ་ཡོདཔ་ད་མ་དངུལ་དེ་ཚུ་གིས་ལྷན་ཁག་སོ་སོ་ཚུ་ནང་གཞི་རྟེན་མཁོ་ཆས་ཀྱི་ལས་འགུལ་དང་མི་མང་ལས་སྡེ་གི་ལས་རིམ་ཚུ་ནང་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལཝ་ད་འབྲུག་ལུ་ཕྱིའི་གནང་སྦྱིན་མར་ཕབ་འགྱོ་མི་དེ་གོང་འཕེལ་ཉུང་སུ་སྦེ་འགྱོ་བའི་དབྱེ་ཁག་ནང་ལས་མཐར་འཁྱོལ་བའི་བརྡ་མཚོན་ཨིན་ཟེར་བཀོད་དེ་འདུག། ཏེ་སྙན་ཞུ་དེ་ནང་གྲོགས་རམ་གྱི་མ་དངུལ་ཚུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་མ་དངུལ་གྱི་ཁྱད་པར་དེ་མར་ཕབ་འབད་ནི་གི་དོན་ལུ་གཞུང་གིས་ཁྲལ་དང་གཞུང་དབང་ཚོང་ལས་ཁང་དེ་ལས་དཔལ་འབྱོར་གྱི་སྲིད་བྱུས་ཚུ་བརྒྱུད་དེ་ནང་འཁོད་ཀྱི་འོང་འབབ་ཡར་སེང་འབད་ནི་ནང་གཙོ་རིམ་བཟུང་འོང་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ལས་རྡོ་ཕྱིར་ཚོང་འཐབ་མི་ཚུ་གིས་གཞུང་ལུ་ཌོ་ལར་སྤར་ནི་ལས་བརྒྱུད་དེ་སྦེ་ཚོང་ལམ་དེ་ལོ་དགུ་བྱིན་ནི་གི་ལཱ་ཚུ་ག་དེ་མགྱོགས་མགྱོགས་འབད་གནང་དགོཔ་སྦེ་ཞུ་བ་འབདཝ་ཨིན་མས། ཏེ་འབྲུག་གི་ཁ་ཐུག་ལས་མཐུན་རྐྱེན་ཚུ་གྲ་སྒྲིག་ཚུད་དེ་ལོ་གཉིས་མ་ལངམ་ཅིག་ཡར་སོང་རུང་ཚོང་ལམ་དེ་སྒོ་བསྡམ་བསྡམ་ས་ཡོདཔ་ཨིན་མས། ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཚོང་ལམ་སྒོ་བསྡམ་མི་དེ་གིས་ཕྱིར་ཚོང་འཐབ་ནི་ལུ་ཐོ་ཕོག་སྟེ་ཡོདཔ་མ་ཚད་དེ་ལས་བརྟེན་ཏེ་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་སྟེ་ཡོད་ཟེར་ཨིན་མས། བསམ་རྩེ་ལས་ཕྱིར་ཚོང་འཐབ་མི་ཚུ་གི་སྡེ་ཚན་གྱིས་ཚོང་ལམ་འདི་སྒོ་ཕྱེ་བའི་རེ་ཆེ་བསྐྱེད་དེ་ལོ་གཉིས་མ་ལངམ་ཅིག་གི་ཧེ་མ་ཐོ་ཅིག་འབད་མི་ཅ་དམ་གྱི་ལྟེ་བ་ཅིག་རྐྱབ་ནུག། ཨིན་རུང་ཚོང་ལམ་གྱི་སྒོ་ཕྱེ་ནི་གི་ཐད་ཁར་རྒྱ་གར་གཞུང་ལས་གཞུང་འབྲེལ་གྱི་གནང་བ་སྒུག་པའི་སྒང་ཨིནམ་ལས་ཚོང་ལམ་འདི་སྒོ་བསྡམ་བསྡམ་ས་ཡོདཔ་ཨིན་མས། དེ་འབདཝ་ལས་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་བསམ་རྩེ་གི་ཚོང་འབྲེལ་གྱི་འགེགས་སྲུང་འདི་ལག་ལེན་འཐབ་དགོཔ་ཐོནམ་ལས་འཕྲུལ་ཆས་དང་སྐྱེལ་འདྲེན་གྱི་དོན་ལུ་ཟད་འགྲོ་ཐེབས་གནས་དོ་ཡོདཔ་ཨིན་མས། ཏེ་དུར་པ་ནི་གི་ཚོང་ལམ་འདི་སྒོ་ཕྱེ་ད་པ་ཅིན་ཕྱིར་ཚོང་འཐབ་མི་ཚུ་ལམ་ཐག་རིངམོ་སྦེ་བཀོ་མི་དགོ་ནི་ཨིནམ་མ་ཚད་གནམ་བྱཱར་སུག་རི་ཏེ་ཆུ་འདྲེས་མི་ལུ་བརྟེན་པའི་སྟབས་མ་བདེཝ་ཚུ་ཡང་མི་ཐོན་ནི་ཨིན་མས། དེ་གུ་ཚོང་ལམ་ལོག་སྟེ་སྒོ་ཕྱེ་མི་དེ་གིས་ད་རེས་སྒེར་གྱི་ལམ་ཅིག་ལག་ལེན་འཐབ་ད་སྣུམ་འཁོར་ཊཱག་རེ་རེ་ལུ་དངུལ་ཀྲམ་80རེ་སྤྲོད་དགོ་མི་དེ་སྤྲོད་མི་དགོ་ནི་ཨིནམ་མ་ཚད་ཕྱི་རུ་ཆུ་ཚོད་10ལས་སྣུམ་འཁོར་ཊཱག་ཚུ་འགྱོ་མ་ཆོགཔ་སྦེ་ཡོདཔ་ལས་ཕྱིར་ཚོང་གི་ལཱ་ལུ་ཐོ་ཕོག་མི་གི་དཀའ་ངལ་ཚུ་ཡང་སེལ་ཚུགས་ནི་ཨིན་མས། ཚོང་ལམ་འདི་ལོག་སྒོ་ཕྱེ་ད་པ་ཅིན་ཕྱིར་ཚོང་གི་ལཱ་ཚུ་སྟབས་བདེ་ནི་ཨིནམ་མ་ཚད་ཟད་འགྲོ་ཡང་འཇམ་ནི་མས། དེ་མེན་པ་ཅིན་ལམ་ཐག་རིངམོ་སྦེ་བཀོ་དགོ་པའི་ཁར་སུག་རི་ཏེ་ཆུ་དང་འདྲེས་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ལམ་འདི་ལས་བརྟེན་བསམ་རྩེ་གི་ཚོང་འབྲེལ་འགེགས་སྲུང་ཁར་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཚུགས་ནི་མས། यताबाट चाहिँ ཁ་ཙ་ཁ་ཉིནམ་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཚོང་ལམ་འདི་ཁག་ཆེ་བའི་སྐོར་ལས་གསུངས་ཡི། ཨིན་རུང་བློན་པོ་གིས་གསུངས་མི་ནང་ཚོང་ལམ་འདི་ཧེ་མ་གཞུང་འབྲེལ་སྦེ་ལག་ལེན་འཐབ་ཐབས་མེདཔ་ལས་ཤུལ་ལས་ནད་ཡམས་ཐོན་པའི་སྒང་རྒྱ་གར་གཞུང་དང་ཆ་མཉམ་འབྲེལ་འབད་དེ་གཞུང་འབྲེལ་མེན་པའི་ཚོང་ལམ་ཚུ་ག་ར་སྒོ་བསྡམས་ནུག་ཟེར་ཨིན་མས། ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། དེ་འབདཝ་ད་ལུ་འདི་ས་གོ་འདི་ཁོང་འདི་ཚུ་གི་ནགས་ཚལ་གྱི་ལས་ཁུངས་ཀྱི་ས་གོ་ཨིན་པས་ལགས། ཕོ་རེསཊ་གི་ས་གོ་ཨིན་པས། ཨ་ནི་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་ནང་ལུ་ཐོན་ཏེ་གི་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ཕོ་རེསཊ་གི་ས་གོ་ཡོད་དེ་གི་འབད་རུང་ཁོང་འདི་ཚུ་གི་ཅ་ཆས་དང་མཁོ་ཆས་འདི་ཚུ་ཨིན་ཕ་ར་སི་ཊག་ཅར་ཕར་ཁོང་འདི་ཚུ་གི་རྒྱལ་ཁབ་ཀྱི་ས་གོ་ནང་ལུ་དེ་སྦེ་བཅུག་དགོཔ་སྦེ་ཡོདཔ་ཨིན་པས། འདི་ད་ལྟོ་མིན་ནུག་ཟེར་ཞུ་ནི། ཚོང་ལམ་འདི་ལོག་སྟེ་སྒོ་ཕྱེ་ནི་གི་དོན་ལུ་འབྲུག་གཞུང་གིས་རྒྱ་གར་གཞུང་དང་ཆ་ཁ་སླབ་སླབ་ས་ཡོདཔ་ད་གཞེས་ཧིང་སྤྱི་ཟླ་11པའི་སྤྱི་ཚེས་28ལུ་རྒྱ་གར་གཞུང་ལུ་གཞུང་འབྲེལ་གྱི་ཞུ་བ་ཅིག་ཕུལ་ནུག། དེ་ལས་ན་ཧིང་མཉམ་འབྲེལ་གྱི་ཅ་དམ་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་ཧོངས་ལས་ཚོང་ལམ་དེ་ཁར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་དང་གནམ་བྱཱར་ཆུ་འདྲེས་མི་དེ་ལས་འབྲུག་པའི་ས་གོ་ནང་ཅ་དམ་གྱི་ལྟེ་བ་མེད་མི་ཚུ་བརྩིས་ཏེ་གཞི་རྟེན་མཁོ་ཆས་ཀྱི་སྟབས་མ་བདེཝ་ཚུ་འདུག་ཟེར་བཀོད་ནུག། དེ་དང་གཅིག་ཁར་གནད་དོན་འདི་ཧེང་སྐལ་དབྱེ་ཞིབ་འབད་ནིའི་དོན་ལུ་ཝེསཊ་བེང་གཱལ་མངའ་སྡེའི་གཞུང་ལུ་བཏང་ཡོདཔ་ཨིན་མས། དེ་བཟུམ་སྦེ་ན་ཧིང་སྤྱི་ཟླ་དགུ་པའི་ནང་ཚོང་འབྲེལ་དྲུང་ཆེན་ཚུའི་ཞལ་འཛོམས་ཚོགས་པའི་སྐབས་རྒྱ་གར་གྱི་འགོ་དཔོན་ཚུ་གིས་ཚོང་ལམ་འདི་གཞུང་འབྲེལ་སྦེ་མ་པ་ལས་ར་ངོས་འཛིན་མ་འབད་བས་ཟེར་བཤད་ནུག། དེའི་སྒང་ཁོང་ཆ་ཁྱབ་ཀྱིས་ཚོང་ལམ་གྱི་འོས་འབབ་དང་གཞི་རྟེན་མཁོ་ཆས་དགོཔ་ཡོད་མི་ཚུ་གི་སྐོར་ལས་མངའ་སྡེ་གཞུང་དང་གཅིག་ཁར་བསྟུན་གྲོས་འབད་བའི་སྒང་ཡོད་ཟེར་སླབ་ནུག། ཨིན་རུང་བློན་པོ་གིས་ལྷན་ཁག་གི་ཧོངས་ལས་རྒྱ་གར་གཞུང་དང་ཆ་ཁ་སླབ་སླབ་ས་ཡོད་ཟེར་ཨིནམ་ད་ཁོང་གིས་ཡང་གནད་དོན་ལྟ་དོ་ཡོདཔ་ལས་ཐབས་ལམ་ཅིག་བཏོན་ནི་ལུ་བརྩོན་ཤུགས་བསྐྱེད་དོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཨིན་ཌོ་ནེ་ཤི་ཡ་གི་རྫོང་སྡེ་བཱ་ལི་འདི་འཛམ་གླིང་ནང་ལུ་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་ཨིནམ་ད་རྫོང་སྡེ་འདི་གིས་འབྲུག་པའི་གི་ལྟ་བཤལ་གྱི་སྲིད་བྱུས་དང་ཆ་འདྲ་སུ་ཅིག་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་རྫོང་སྡེ་འདི་ནང་འབྲུག་ལུ་བཟུམ་སྦེ་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཚུ་བཀལ་ནི་གི་འཆར་གཞི་ཡོདཔ་ལས་འབྲུག་པའི་ལྟ་བཤལ་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་ལུ་ངོས་ལེན་དང་རྒྱབ་སྐྱོར་ཡོད་ཟེར་ཨིན་མས། ལྟ་བཤལཔ་ཚུ་འབྲུག་ལུ་འོང་པའི་སྐབས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་100་རེ་སྤྲོད་དགོ་དོ་ཡོདཔ་ད་དེ་ཡང་ཧེ་མ་US་ཌོ་ལར་200་འབད་ས་ལས་བརྒྱ་ཆ་50་ཕབ་ཆག་འབད་ཡོདཔ་ཨིན། ཏེ་འཐུས་ཕབ་ཆག་དེ་ཡང་སྤྱི་ལོ་2027སྤྱི་ཟླ་བརྒྱད་པའི་ཟླ་མཇུག་ཚུན་ཨིནམ་ད་དེ་ཡང་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་ཁར་བཀལ་ནི་གི་དོན་ལུ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་ཚུ་གིས་མཐའ་འཁོར་ཡུན་བརྟན་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་ནི་ནང་ལྷན་ཐབས་འབད་ཡོདཔ་ཨིན་མས། མ་གཞི་བཱ་ལི་གི་ལྟ་བཤལ་གྱི་སྲིད་བྱུས་ལག་ལེན་འཐབ་ནི་གི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་གྲོས་བསྡུར་འབད་འབདཝ་མེད་རུང་འབྲུག་པའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་སྲིད་བྱུས་ལུ་སྤྲོ་བ་བསྐྱེད་མི་དེ་ཡང་འཛམ་གླིང་ནང་ཡོངས་གྲགས་ཡོད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། བཱ་ལི་ཁྲོམ་ཟེར་སྨོ་ལགས། ཨིན་ཌོ་ནེ་ཤི་ཡ་གི་རྒྱལ་ཁབ་ཀྱི་ཏེ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་ལེགས་ཤོམ་ཨིན་པས་ཟེར་ཁོང་དེ་བཟུམ་གྱི་སྲིད་བྱུས་བཟུམ་ཁོང་ཡང་ཁོང་མ་ཡང་གཞི་བཙུགས་འབད་དགོ་པས་ཟེར་ད་ཅི་ང་བཅས་ཀྱིས་བརྡ་བརྒྱུད་ནང་མཐོང་ཡི། ཏེ་འདི་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁོང་གིས་ང་བཅས་ཀྱི་སྲིད་བྱུས་འདི་ལེགས་ཤོམ་ཨིན་པས་ངོས་ལེན་འབད་དེ་གིས་སྦེ་ད་ང་བཅས་བཟུམ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་ད་ང་བཅས་ར་མ་གི་གྲོང་གསེབ་ཀྱི་མི་འབད་དེ་ར་འབད་རུང་ཚོང་ལཱ་ནང་བཅའ་མར་གཏོགས་མི་གིས་འབད་དེ་ར་འབད་རུང་རྒྱལ་ཁབ་ལུ་ཕན་ཐོགས་པ་ཅིན་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་བཱ་ལི་ལུ་ལྟ་བཤལ་ལེ་ཤ་སྦེ་འོང་མི་ལུ་བརྟེན་མི་དང་སྣུམ་འཁོར་ཚུ་རྩ་ར་མ་ཚུགས་པའི་ཁར་གཞན་མི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ད་རེས་རྫོང་སྡེ་འདི་གིས་ལྟ་བཤལཔ་རེ་ལུ་སྟབས་གཅིག་ཁར་ཁྲལ་US་ཌོ་ལར་10་བཀལ་དོ་ཡོདཔ་ད་ཁྲལ་འདི་ཡང་ན་ཧིང་སྤྱི་ཟླ་གཉིས་པའི་ནང་ལས་ལག་ལེན་འཐབ་ནི་འགོ་བཙུགས་ནུག། ཨིན་རུང་བཱ་ལི་གི་གནས་ཚད་ལས་ཁུངས་ཅིག་དང་འཁྲིལཝ་ད་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་ལྟ་བཤལ་གྱི་ཁྲལ་འདི་མི་བཏབ་པས་ཟེར་ཨིན་མས། དེ་གིས་སྦེ་ད་རེས་འགོ་དཔོན་ཚུ་གིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་ནི་གི་དོན་ལས་ལྟ་བཤལཔ་ཚུ་ལུ་འབྲུག་ལུ་བཟུམ་སྦེ་ཉིན་ལྟར་གྱི་འཐུས་ཚུ་བཀལ་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་བཱ་ལི་གིས་སྤྱི་ཁྱབ་ཀྱི་ལྟ་བཤལཔ་ཚད་འཛིན་འབད་ནི་གི་དོན་ལས་སྤྱི་ལོ་2023ལུ་ལྟ་བཤལ་ཐོབ་སྐལ་གྱི་གྲོས་འཆར་བཀོད་ཡོད་རུང་ཐོབ་སྐལ་འདི་ལག་ལེན་མ་འཐབ་པས་ཟེར་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་བཱ་ལི་གི་ཡུན་བརྟན་གོང་འཕེལ་གྱི་འཐུས་ཚུ་ཡང་ཡུན་བརྟན་གྱི་ལྟ་བཤལ་ཡར་དྲག་བཏང་ནི་དང་ལྟ་བཤལ་ལས་བརྟེན་པའི་གནོད་པ་དང་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་ལག་ལེན་འཐབ་ནི་གི་འཆར་གཞི་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་ཏ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་བཏང་ནིའི་དོན་ལུ་ལྟ་བཤལ་ལས་ཁུངས་ཀྱིས་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་འགུལ་ལེ་ཤ་ཅིག་ར་འགོ་བཙུགས་དོ་ཡོདཔ་ཨིན་མས། ཏེ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་US་ཌོ་ལར་ས་ཡ་བཞི་དང་འབུམ་དགུ་ལྷགཔ་ཅིག་གནས་པའི་གི་ལས་འགུལ་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལྟ་བཤལ་གྱི་ཞལ་འཛོམས་ཅིག་ཚོགས་པའི་སྐབས་ལུ་འགོ་དཔོན་ཚུ་གིས་ལས་འགུལ་འདི་ཚུ་བརྒྱུད་དེ་སྦེ་གཞི་རྟེན་མཁོ་ཆས་ཡར་དྲག་བཏང་ནི་དང་མི་སྡེ་གི་ལྕོགས་གྲུབ་གོང་འཕེལ་དེ་ལས་རབས་ཆད་ནི་གི་ཉེན་ཁ་ཡོད་མི་སེམས་ཅན་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཟེར་བཤད་ནུག། ལས་འགུལ་ཚུ་ཡང་གཞལམ་སྒང་རྫོང་ཁག་བརྩིས་ཏེ་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། མ་གཞི་ཧེ་མའི་ལོ་བཞི་གི་རིང་ལས་རིམ་རྣམ་པ་སྣ་ཚོགས་འགོ་བཙུགས་ཏེ་ཡོད་རུང་ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་ཁ་ཐུག་ལྟ་བཤལ་ཡར་དྲག་བཏང་ནིའི་དོན་ལུ་ལས་འགུལ་ཐེབས་ཚུ་ལཱ་འགོ་སྒྲིག་དོ་ཡོདཔ་ཨིན་མས། མོང་སྒར་ལུ་ལས་འགུལ་ཚུ་ཡང་ཡང་བ་རི་ལུ་གསེར་ཉ་བཟུང་ཞིནམ་ལས་ལོག་བཏང་ནི་གི་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་དང་ཡང་བ་རི་གྲུ་རྐྱབ་ནིའི་ལས་རིམ་ཚུ་འགོ་བཙུགས་ནི་སྦེ་ཨིན་མས། དེ་ལས་ལས་འགུལ་གཞན་ཡང་མོང་སྒར་ལུ་སེང་གོར་ལས་ལ་སྟོང་ལ་དང་ལ་སྟོང་ལ་ལས་གཞོང་སྒར་གྱི་ལམ་བདའ་སྟེ་བྱའི་རིགས་བལྟ་ནིའི་ལྟ་བཤལ་ལས་རིམ་དང་ཨ་ཇ་གནས་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་ན་གཞོན་དང་ཡང་ཅིན་མི་སྡེ་སྡེ་ཚན་འགོ་བཙུགས་ནི་ཚུ་ཨིན་མས། དེ་བཟུམ་སྦེ་ལྷུན་རྩེ་ཁོ་མ་ལས་བཀྲ་ཤིས་གཡང་རྩེ་བུམ་སྡེ་གླིང་ཚུན་ཚོད་ལུད་བླུགས་ཀྱི་རྒྱུན་འབྲེལ་རྨི་ལམ་བཟོ་ནི་དང་སེང་གེ་རྫོང་ལུ་རྒན་ཁྱིམ་གྱི་མཐུན་རྐྱེན་དང་སྦྲགས་ནང་འཁོད་ལྟ་བཤལ་འགོ་འདྲེན་འཐབ་ནིའི་དོན་ལུ་མི་སྡེ་སྡེ་ཚན་འགོ་བཙུགས་ནི་གི་ལཱ་འགོ་ཡང་འདུག། དེ་ལས་བཀྲ་ཤིས་སྒང་མེ་རག་དང་སག་སྟེང་ལུ་རབས་ཆད་ནིའི་ཉེན་ཁ་ཡོད་མི་ཨ་ཅོ་གདོང་ཁ་འཆམ་སའི་ས་གནས་དང་ཇོ་མོ་པན་ཌ་ཟེར་མི་རྒྱུན་འབྲེལ་རྨི་ལམ་ཡང་བཟོ་ནི་ཨིན་མས། ཏེ་ལས་འགུལ་ཅིག་འདི་མེ་རག་དང་སག་སྟེང་ལུ་སྤྱི་ཟླ་བཞི་པའི་ནང་ཨེ་ཏོ་མེ་ཏོག་གི་བདུན་ཕྲག་འགོ་འདྲེན་འཐབ་ནི་སྦེ་ཡོད་མི་འདི་ཨིན་མས། བཀྲ་ཤིས་གཡང་རྩེ་ལུ་སྔོ་ལྗང་གི་དོན་ལུ་མི་སྡེ་ནགས་ཚལ་འཛིན་སྐྱོང་དང་སྡེ་ཤོག་གི་ཚོང་ལས་ཚུ་འགོ་བཙུགས་ནི་ཨིནམ་ད་ལས་འགུལ་གཞན་ཡང་ལུད་ལོ་ཕྱེམ་ལ་དང་ཁྲུང་ཁྲུང་སྐམ་འཁྱམ་སའི་ས་གནས་ཡར་དྲག་བཏང་ནི་ཚུ་ཚུདཔ་ཨིན་མས། དེ་ལས་གཞལམ་སྒང་ལུ་ས་གནས་ཁག་ཚུ་ནང་གོལ་ཌེན་ལང་གུར་རྒྱུན་འབྲེལ་མི་ལམ་དང་ཧོརན་བིལ་ཨེནཌ་ནཊ་ཧེཇ་རྒྱུན་འབྲེལ་གྱི་ལམ་ཚུ་བརྩིས་ཏེ་རྒྱུན་འབྲེལ་གྱི་མི་ལམ་ལེ་ཤ་ཅིག་ར་བཟོ་ནི་ལཱ་བཀོ་འདུག། རང་བཞིན་གནས་སྟངས་ལེགས་བཅོས་བཟོ་ནི་གི་ལེགས་ཤོམ་བཟོ་ནི་གི་ད་ལྟ་བཤལ་ལས་བརྟེན་ཏེ་གིས་རང་བཞིན་གནས་སྟངས་འདི་ལེགས་ཤོམ་བཟོ་ནི་གི་དེ་ནང་ལུ་རྫོང་ཁག་ལྔ་ཡོད་ལགས། ལྷུན་རྩེ་བཀྲ་ཤིས་གཡང་རྩེ་བཀྲ་ཤིས་སྒང་མོང་སྒར་གཞལམ་སྒང་། ཏེ་དེ་ནང་ལུ་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་ལས་རིམ་ལྟ་བཤལ་པ་འདི་ཚུ་ལུ་ཉམས་མྱོང་ཐོབ་ནི་གི་ལས་རིམ་ཁག་ལེ་ཤ་བཟོ་སྟེ་གིས་སྦེ་དེ་ལུ་ཕན་ཐབས་འདི་ང་བཅས་ཀྱི་གྲོང་གསེབ་ཀྱི་མི་འབད་དེ་ར་འབད་རུང་གཞུང་ལུ་ཕན་ཐོགས་ནི་འབད་རུང་སྒེར་གྱི་ཕན་ཐོགས་ནི་འབད་རུང་ཏེ་རང་བཞིན་གནས་སྟངས་ལེགས་ཤོམ་བཟོ་སྟེ་གིས་སྦེ་ལྟ་བཤལ་ལས་བརྟེན་ཏེ་གིས་སྦེ་ག་དེ་སྦེ་གཅིག་ཁར་ལཱ་འབད་ནི་ཨིན་ན་ག་དེ་ནང་དེའི་སྐོར་ལས་ང་བཅས་དང་ཞག་ཁ་སླབ་ཅིག་ཞུ་ནི། ལས་འགུལ་འདི་ཡང་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་གྱིས་མ་དངུལ་རྒྱབ་སྐྱོར་འབད་དེ་ལོ་ལྔའི་ལས་འགུལ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་ཚུ་སྤྱི་ལོ་2026གི་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རྩིས་ཨིན་མས། ན་ཧིང་རྒྱལ་ཁབ་ནང་ལྟ་བཤལ་145,000ལྷགཔ་ཅིག་འོང་ཡོདཔ་ད་འདི་ཚུ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་30ལྷགཔ་ཅིག་བཟོ་ཚུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཧེ་མའི་ལོ་དག་པ་ཅིག་ནང་འབྲུགཔ་མང་ཤོས་ཅིག་ར་ཤེས་ཚད་ཡར་དྲག་བཏང་ནིའི་དོན་ལུ་ཕྱི་རྒྱལ་ལུ་ཆོས་ལྟ་བར་འགྱོ་དོ་ཡོད་པའི་ནང་ལས་མང་ཤོས་ར་ཨོསི་ཊེ་ལི་ཡ་ལུ་འགྱོཝ་ཨིན་མས། དེ་བཟུམ་སྦེ་འབྲུག་ལུ་ཡང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་ལོ་གསུམ་གྱི་རིང་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་གི་ཤེས་ཡོན་ལྷབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཏེ་དེ་ནང་ལས་སློབ་ཕྲུག་གྱངས་ཁ་མཐོ་ཤོས་ར་70ཐོན་ནུག། གཞེས་ཧིང་རྒྱལ་གཞུང་འཛིན་སྐྱོང་སློབ་སྡེ་ནང་གཙུག་ལག་གོང་མའི་ཤེས་ཡོན་ལྷབ་མི་སློབ་ཕྲུག་45ལྷགཔ་ཅིག་འབད་ས་ལས་གྱངས་ཁ་འདི་ན་ཧིང་90མ་ལངམ་ཅིག་ལུ་ཡར་སེང་སོང་ནུག། ད་རུང་དུས་ཅི་འབད་བའི་སྒང་ལས་སློབ་ཕྲུག་169ལུ་ལྷོད་མི་འདི་ལོག་ཐབས་ཀྱི་རྩིས་ཡར་སེང་སོང་ཡོདཔ་ཨིན་མས། ཏེ་འབྲུག་ལུ་ཚོང་འབྲེལ་བདག་སྐྱོང་གི་གཙུག་ལག་གོང་མའི་ཤེས་ཡོན་འདི་སྤྱི་ལོ་2014ལུ་ཨོསི་ཊེ་ལི་ཡ་གི་ཀེན་བེ་ར་གཙུག་ལག་སློབ་སྡེ་དང་མཉམ་འབྲེལ་འབད་དེ་འབྲུག་པའི་སློབ་ཕྲུག་ཚུ་ལུ་ཤེས་ཚད་ཡར་དྲག་གི་གོ་སྐབས་བྱིན་ནིའི་དོན་ལས་སྒོ་འབྱེད་འབད་ནུག། སློབ་ཕྲུག་ཚུ་དང་འཁྲིལཝ་ད་གཙུག་ལག་གོང་མའི་ཤེས་ཡོན་ལྷབ་མི་ཡར་སེང་འགྱོ་མི་འདི་ཡང་ཤེས་རིག་གི་སྤུས་ཚད་ཀེན་བེ་ར་གཙུག་ལག་སློབ་སྡེ་དང་ཅོག་གཅིགཔ་འོང་ནི་ཨིན་པའི་ཁར་འཐུས་ཡང་རན་ཏོག་ཏོ་དེ་ལས་དཔེ་ཆ་ལྷབ་སའི་ས་གོ་ཡང་ཐིམ་ཕུག་ལུ་འབད་ནི་འདི་གིས་ཨིནམ་འོང་ཟེར་བཤད་ཅི། འཐུས་ཀྱི་ཐད་ཁར་ལྷོདཔ་ད་MBA ནཱ་ལུ་RIM ནང་འབདཝ་ད་ཁེ་ཏོག་ཏོ་འདུག། གཞན་དང་ཕྱདཔ་ད། དེ་ལས་ནཱ་ལུ་གོ་སྐབས་ག་ནི་ཐོབ་པས་སླབ་པ་ཅིན་ནཱ་ལུ་ལཱ་ཡང་འབད་ཚུགས་པས། དེ་ཐོག་ཁར་དཔེ་ཆ་ལྟ་ཚུགས་ནི་གི་ནཱ་ལུ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། མར་འགྱོ་དགོ་པ་ཅིན་རང་གི་ཨ་ལུ་དང་ཏེ་ཕམ་སྤུན་ཆ་ཚུ་ག་ར་ནཱ་བཀོ་བཞག་དགོ་པས། གཉིས་པ་ཅིག་གུ་ལུ་གཡོག་འདི་ཡང་བཀོ་བཞག་སྦེ་རང་གི་ཕྱི་རྒྱལ་ཁབ་ལུ་འགྱོ་དགོཔ་ཐོནམ་ད་ལུ་ཏེ་ཨ་ནི་ཨ་ཙི་ཅིག་ང་བཅས་ར་མར་ལུ་ཏེ་སེམས་དང་མ་པ་ར་མི་བདེ་མས། ཏེ་ང་བཅས་ར་རྒྱལ་ཁབ་ནང་ར་ཏེ་ལྷབ་ནི་གི་གོ་སྐབས་ཅིག་ཡོད་པ་ཅིན་ཟེར་ཨ་ནི་མནོ་བསམ་བཏང་སྟེ་ར་སྡོད་ཡི་ཟེར་ཞུ་ནི་ལགས། RIM ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབདཝ་ད་ལུ་ཏེ་ང་ར་གིས་ནཱ་ལུ་ཚར་གཅིག་ད་བཅའ་མར་གཏོགས་བལྟ་དགོ་པས་ཟེར་མནོ་སྦེ་ཏེ་ནཱ་ལུ་ནཱ་ད་ཀོལ་འབད་སྨོ་ལགས། དེ་ལས་ནཱ་ལས་ག་དེ་སྦེ་ཡོད་ག་ཨ་ནི་ཀོརསི་གི་ཕིསི་འདི་ཚུ་ག་དེ་སྦེ་འདུག་ག་སྨོ་ལགས། སོ་ཨ་ནི་འདི་ཚུ་ག་ར་བལྟ་འབདཝ་ད་ལུ་དེ་ལས་མར་ཕྱི་ཁར་འགྱོ་ནི་བ་འདི་ད་ནཱ་ར་དེ་སྦེ་ཅིག་འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཨ་ཙི་ཕན་ཐོགས་ནི་མས་ཟེར་མནོ་སྦེ། ཏེ་ད་རེས་ནངས་པ་སློབ་ཕྲུག་ཚུ་གིས་ལོ་ཕྱེད་དང་གཉིས་ཀྱི་སློབ་སྦྱོང་གི་དོན་ལུ་འཐུས་དངུལ་ཀྲམ་278,078སྤྲོད་དོ་ཡོདཔ་ད་འཐུས་འདི་མགྱོགས་པ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་གཞུང་འཛིན་སྐྱོང་སློབ་སྡེ་གིས་རྒྱལ་ཁབ་ནང་རྩིས་ཀྱི་མཁས་རིག་ཤེས་ཡོན་འདི་ཡར་དྲག་གཏང་ནིའི་དོན་ལུ་སང་ཕོད་སྤྱི་ཟླ་དང་པའི་ནང་ལས་རྩིས་ཀྱི་གཙུག་ལག་གོང་མའི་ཤེས་ཡོན་ལས་རིམ་འདི་འགོ་བཙུགས་ནི་གི་འཆར་གཞི་འདུག། ཏེ་ཨོསི་ཊེ་ལི་ཡ་ལུ་སྤྱོད་ཐམ་གྱི་ཁྲིམས་ལུགས་ཚུ་དམ་དམ་སྦེ་བཟོ་སྟེ་ལོ་35ལས་ལྷག་མི་སློབ་ཕྲུག་ཚུ་ལུ་ལཱ་འབད་ནི་གི་སྤྱོད་ཐམ་ཐོབ་མ་ཚུགསཔ་སྦེ་བཟོ་ཡོདཔ་ལས་སློབ་སྡེ་འདི་ནང་སློབ་ཕྲུག་མང་སུ་སྦེ་འཛུལ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་NDIགི་རིམ་ལུགས་འདི་སྤྱི་ལོ་2023གྱི་སྤྱི་ཟླ་10པའི་ནང་ལུ་སྒོ་འབྱེད་འབད་ཞིནམ་ལས་ཚུར་ད་ལྟོ་ཚུན་ཚོད་ལག་ལེན་འཐབ་མི་200000ལྷགཔ་ཅིག་ཐོན་ནུག། ཏེ་ན་ཧིང་དང་ཕྱདཔ་ད་གྱངས་ཁ་འདི་ཚར་དགུ་གི་རྩིས་ཡར་སེང་སོང་ཡོདཔ་ཨིན་མས། འདི་དང་གཅིག་ཁར་ཌི་ཇི་ཊལ་ཝ་ལེཊ་ཟེར་མི་ཨེ་ཁ་ནང་ལུ་དངུལ་ཁང་གི་རྩིས་ཁྲ་ཚུ་དངུལ་ཁང་ནང་ལུ་འགྱོ་མ་དགོ་པར་ཕུལ་ཚུགས་པའི་གི་ཞབས་ཏོག་གསརཔ་ཚུ་འགོ་བཙུགས་དོ་ཡོདཔ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཁྱད་ཆོས་གསརཔ་ཚུ་གི་གྲས་ལས་ཡོད་དོན་དེ་ཅིག་དངུལ་ཁང་གི་རྩིས་ཁྲ་གསརཔ་ཚུ་དངུལ་ཁང་ནང་འགྱོ་མ་དགོ་པར་ཕུལ་ཚུགས་པའི་ཞབས་ཏོག་དེ་ཨིན་མས། ཏེ་ཞབས་ཏོག་གསརཔ་དེ་གིས་ས་གི་ཁུག་ནང་སྡོད་མི་དངུལ་ཁང་གི་རྩིས་ཁྲ་ཕུལ་ནི་ནང་སྟབས་མ་བདེཝ་ཐོན་མི་ཚུ་ལུ་ཕན་ཐོགས་པའི་རེ་བ་འདུག། ད་རེས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་གྱིས་ཞབས་ཏོག་འདི་གི་དོན་ལས་དངུལ་ཁང་གསུམ་དང་ཆ་མཉམ་འབྲེལ་འབད་ནུག། ང་བཅས་ཀྱི་རྒྱལ་ཡོངས་དངུལ་ཁང་ལགས། Bhutan National Bank། དེ་ལས་འབྲུག་གི་དངུལ་ཁང་། Bank of Bhutan། དེ་ལས་BDBL། ཁོང་ཚུ་དང་ཆ་སྟེ་ད་བསྡོམས་ཞིནམ་ལས་ང་བཅས་ཀྱིས་ད་ཡིག་ཚང་ནང་འགྱོ་མ་དགོ་པར་ང་བཅས་ཀྱི་ཨེ་ཀའུནཊ་འདི་འདི་ནང་དེ་འཕྲོ་ལས་ད་ང་བཅས་ག་ཏེ་སྡོད་དེ་འབད་ཟེར་ཅི་རུང་ད་ཨིན་ཊར་ནེཊ་ཀ་ནེག་ཤཱན་ཅིག་དགོ་པས་སྨོ་ལགས། ད་ང་བཅས་ཀྱི་NDI གི་རིམ་ལུགས་འདི་ང་བཅས་མོ་བཱའིལ་ཕོན་ནང་ལུ་དགོ་པས་ལགས། དེ་ཡོད་པའི་སྒང་ལས་ང་བཅས་འཇམ་ཏོང་ཏོ་སྦེ་ཨེ་ཀའུནཊ་འདི་ད་ཨེ་ཀའུནཊ་མ་འདྲཝ་མ་འདྲཝ་ལེ་ཤ་ཡོད། དེ་འབདཝ་ད་ད་ལྟོ་འབད་བ་ཅིན་ང་བཅས་ཀྱི་ད་སེ་བིངསི་ཨེ་ཀའུནཊ་འབད་རུང་ད་ཀ་རེནཊ་ཨེ་ཀའུནཊ་འབད་རུང་དེ་འདི་ཕྱེ་ཚུགས་ཟེར་ཞུ་ནི་ཨིན། དེ་གུ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་དེ་གིས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་དངུལ་ཁང་ཚུ་གིས་རྒྱུན་སྐྱོང་གི་ཁྱད་ཚད་སྒྲུབ་དགོ་པའི་ལམ་སྟོན་འདི་དུས་མཐུན་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་དངུལ་ཁང་ཚུ་གིས་རྒྱལ་སྤྱི་དང་ནང་འཁོད་ཀྱི་ལམ་ལུགས་དང་སྒྲིག་གཞི་ཚུ་ལུ་གནས་བཅུག་ནིའི་དོན་ལས་ཨིན་མས། ཏེ་དུས་མཐུན་བཟོ་ཡོད་པའི་ལམ་སྟོན་ཚུ་དངུལ་ཁང་ཚུ་ལུ་བཀྲམ་པའི་སྒང་ལས་ཁོང་གིས་རྩིས་ཁྲ་ཚུ་སྒོ་ཕྱེ་ནི་དང་གཞན་མི་སྐྱིན་འགྲུལ་ཚུ་ཡང་དངུལ་ཁང་ནང་འོང་མ་དགོཔ་སྦེ་བྱིན་ཚུགས་པའི་ཞབས་ཏོག་ཚུ་འགོ་བཙུགས་ཚུགས་ནི་ཨིན་མས། དེ་ལས་ཁྱད་ཆོས་གཞན་མི་འདི་རིམ་ལུགས་ལག་ལེན་འཐབ་མི་ཚུ་གིས་ཁོང་རའི་འགྲུལ་འཕྲིན་ཨང་ཚུ་ཌི་ཇི་ཊལ་ཝོ་ལེཊ་དང་ཐོ་བཀོད་འབད་ནི་འདི་ཨིན་མས། ཏེ་ཞབས་ཏོག་འདི་གི་དོན་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་བརྒྱུད་འཕྲིན་གྱི་ལས་སྡེ་གཉིས་ཆ་ར་དང་གཅིག་ཁར་མཉམ་འབྲེལ་འབད་ནུག། ཞབས་ཏོག་འདི་ཡང་ཉེན་སྲུང་ཡར་དྲག་བཏང་ནི་ལུ་ཁག་ཆེཝ་ཨིན་མས། དུས་ཚོད་གཅིག་གི་གསང་ཡིག་བཟུམ་ཅིག་སྦེ་པཱསི་ཝརཌ་བཟུམ་ཅིག་སྦེ། དེ་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ར་ཐོན་ཏེ་ར་འདི་འོང་། དེ་ཨ་ནི་ལག་ལེན་འཐབ་ཞིནམ་ལས་ང་བཅས་ཀྱི་སི་ཀིའུ་རི་ཊི་ཟེར་དགོ་མས་པ། དེ་ཨ་ཙི་ཅིག་ཡར་འཕེལ་བཏང་ནི་གི་དོན་ལུ་ཅིག། དེ་ཡང་OTP ཚུ་གཞན་ལུ་བྱིན་མི་དང་གཞན་སྟབས་མ་བདེཝ་ཚུ་ལས་བརྟེན་པའི་ཉེན་ཁ་མར་ཕབ་འབད་ནིའི་དོན་ལུ་ཨིན་མས། ཏེ་ཁྱད་ཆོས་དེ་ལས་བརྟེན་དོན་གཅོད་འབད་ནི་དེ་རིམ་ལུགས་བརྒྱུད་དེ་མ་གཏོགས་OTP ཚུ་འགྲུལ་འཕྲིན་ནང་བཏང་མི་དགོཔ་ལས་ཏི་རུ་དང་འབྲེལ་བའི་གཡོ་སྒྱུ་དང་ལོག་སྤྱོད་ཚུ་མར་ཕབ་འབད་ཚུགས་པའི་རེ་བ་འདུག། ལོ་གཅིག་གི་ཧེ་མ་རིམ་ལུགས་དེ་ནང་ཐོ་བཀོད་འབད་མི་མི་24000་དེ་ཅིག་ལས་བརྒལ་མ་ཐོན་རུང་ཧེ་མའི་ཟླཝ་ལས་ཐོ་བཀོད་འབད་མི་2210000་མ་ལངམ་ཅིག་གུ་ལྷོད་ཡོདཔ་ཨིན་མས། མ་གཞི་མི་280000་ལྷགཔ་ཅིག་གིས་རིམ་ལུགས་དེ་ནང་ཐོ་བཀོད་འབད་ནིའི་རྩིས་རྐྱབ་ཡོད་རུང་ག་ར་ཐོ་བཀོད་འབད་མ་ཚུགསཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྡེ་ཚན་དང་འཁྲིལཝ་ད་ཐོ་བཀོད་ཀྱི་གྱངས་ཁ་ཡར་སེང་འགྱོ་མི་ཅིག་འདི་ཞི་གཡོགཔ་ག་ར་ཨིན་ཅི་མིན་ཅི་རིམ་ལུགས་དེ་ནང་ཐོ་བཀོད་འབད་དགོཔ་སྦེ་ཡོདཔ་ལས་ཨིནམ་འོང་ཟེར་བཤད་ཅི། ཏེ་ད་རུང་རྒྱལ་སྲུང་གི་དོན་ལས་ཐོ་བཀོད་བྱ་རིམ་འདི་ཡང་རིམ་ལུགས་འདི་བརྒྱུད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཐིམ་ཕུག་མེ་ཇིག་ཟེར་མི་སྡེ་ཚན་གྱིས་ལྷོ་ཨེ་ཤི་ཡ་གི་བཱསི་ཀེཊ་བོལ་ཚོགས་པའི་གི་འགྲན་བསྡུར་ནང་གྲལ་ཁར་གཏོགས་ནིའི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། འགྲན་བསྡུར་འདི་ཡང་ཤུལ་མ་གི་ཟླཝ་གི་སྤྱི་ཚེས་2ལས་6་ཚུན་རྒྱ་གར་གྱི་ཁྲོམ་ཚོགས་ཅེ་ནའི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་རྒྱ་གར་དང་པ་ཀི་སི་ཐན་མཱལ་དིབས་དང་སི་རི་ལང་ཀ་དེ་ལས་འབྲུག་རྒྱལ་ཁབ་ཀྱི་སྡེ་ཚན་དྲག་ཤོས་ཚུ་གིས་དོ་འགྲན་འབད་ནི་ཨིན་མས། ཏེ་འབྲུག་པའི་བཱསི་ཀེཊ་བོལ་སྡེ་ཚན་གྱིས་རྒྱལ་སྤྱི་གི་འགྲན་བསྡུར་ནང་དོ་འགྲན་འབད་ནི་དེ་ད་རིས་འགོ་དང་པ་འོང་ནི་ཨིན་མས། སྤྱི་ལོ་2006་ལུ་གཞི་བཙུགས་འབད་མི་ཐིམ་ཕུག་མེ་ཇིགསི་སྡེ་ཚན་གྱིས་ཨེ་ལིག་དང་སི་ཊི་མངའ་གསོལ་གྱི་འགྲན་བསྡུར་ཚུ་བརྩིས་ཏེ་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་ཚར་བརྒྱད་དེ་ཅིག་རྒྱལ་ཁ་ཐོབ་ནུག། ཏེ་སྡེ་ཚན་དེ་དང་འཁྲིལཝ་ད་ཧེ་མ་ལས་ར་རེ་བ་བསྐྱེད་མི་དང་བསྟུན་ད་རེས་རྒྱལ་སྤྱིའི་འགྲན་བསྡུར་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རུང་སྡེ་ཚན་འགོ་ཁྲིདཔ་གིས་སླབ་མི་ནང་གོ་སྐབས་དེ་ལས་བརྟེན་བཱསི་ཀེཊ་བོལ་ལུ་དགའ་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་དོ་འགྲན་འབད་ཚུགས་ནི་ཨིནམ་མ་ཚད་རྒྱལ་ཁབ་ནང་བཱསི་ཀེཊ་བོལ་གྱི་གནས་ཚད་དེ་ཡང་ཡར་དྲག་བཏང་ནི་ལུ་ཕན་ཐོགས་འོང་ཟེར་ཨིན་མས། གསར་པ་ཀླབ་ཅེམ་པི་ཡོན་ཤིབ་དེ་ཨོར་ག་ནའིཛ་འབད་སྦེ་ཏེ་ང་བཅས་ཀྱི་ཨེ་ལིག་ཊིམ་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་པས་ཟེར་མནོཝ་མས། ད་ཧེ་མ་འབད་བ་ཅིན་ཏེ་ཨེ་ལིག་རྒྱལ་ཏེ་འབད་རུང་ད་གཞན་མི་ག་ཅི་མེད་པར་ལུ་ཇསཊ་ཊོ་ཕི་དེ་རྐྱངམ་ཅིག་འབག་འགྱོ་ནི་སྦེ། ད་དིས་ཊའིམ་ལས་འབད་བ་ཅིན་ད་ཀླབ་དེ་ཚུ་གིས་ཨིན་ཊེ་རེསཊ་མངམ་བསྐྱེད་དེ་ཊོར་ན་མེནཊ་གི་ལེ་ཝེལ་དེ་ཨ་ཙི་ཧའི་འགྱོ་ནི་བཟུམ་ཅིག་འདུག་ལགས། དེ་བཟུམ་སྦེ་རྩེད་འགྲན་པ་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་སྡེ་ཚན་དང་རྒྱལ་སྤྱིའི་གནས་ཚད་ཁར་རྒྱལ་ཁབ་ཀྱི་ཧོངས་ལས་གྲལ་ཁར་གཏོགས་ནི་ཐོབ་མི་དེ་གོ་སྐབས་ལེགས་ཤོམ་ཅིག་མས་ཟེར་བཤད་ཅི། ད་རེས་ཨ་ནི་བཟུམ་རྒྱལ་སྤྱི་གི་འགྲན་བསྡུར་གོ་སྐབས་གནངམ་ད་ལུ་ང་བཅས་གནམ་མེད་ས་མེད་ངལ་རངས་དང་དཔའ་ཉམས་སྦོམ་སྦེ་བྱུང་ཡི་ཞུ་ནི་ཨིན་ལགས། ཏེ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་ད་རེས་ཀྱི་མ་རྒྱལ་ཁབ་ལྔ་དང་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ཨིན། ཕའིབ་ནེ་ཤཱན་ཅེམ་པི་ཡོན་ཤིབ་ཟེར་མི་བཱསི་ཀེཊ་བོལ་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་བང་ལ་དེཤ་ལས་རྒྱལ་ཁ་ཐོབ་པའི་སྐབས་རབ་རྒྱས་ཡང་རྩེད་འགྲན་པ་ཅིག་སྦེ་གྲལ་ཁར་གཏོགས་ནུག། ཏེ་ཁོ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ཡང་ཁོ་གི་སྡེ་ཚན་གྱིས་ཧེ་མའི་རྩེད་འགྲན་ཚུ་ནང་བཟུམ་སྦེ་རྩེད་ཚུགས་པའི་རེ་བ་ཡོད་ཟེར་བཤད་ཅི། མཱལ་དིབས་ནང་རྒྱལ་མི་གི་མེན་ང་བཅས་ཀྱིས་ཅིག་ག་ཅི་གཞི་བཞག་ཡི་ཟེར་བ་ཅིན་ད་ང་བཅས་ཀྱི་ཌི་ཕེན་སིབ་ཀྱི་ནང་ལུ་3-2་ཌི་ཕེན་སིབ་ཅིག་ཡོད་ལགས། ད་ཨ་ནི་གིས་སྦེ་ང་བཅས་ཊིམ་ཀྲག་ཀྲ་རི་རི་སྦེ་རྒྱལ་འོང་མི་འདི་ཨ་ནི་གིས་ཅིག་ཨིན། ཏེ་ཨ་ནི་སྦེ་འབདཝ་ད་ལུ་ད་ང་དང་ངེའི་ཆ་རོགས་འདི་ཚུ་ད་ ཐིམ་ཕུག་མེ་ཇིཀ་གཅིག་ཁར་ང་བཅས་ནཱ་འགོ་འདྲེན་འཐབ་སྟེ་རུང་ཀོཆ་གིས་མ་བཏུབ་བཏུབ་སྦེ་གནམ་མེད་ས་མེད་རུང་དེ་ལུ་སྦྱང་བ་འབདཝ་ད་ལུ་ཨ་ནི་3-2ཌི་ཕེནསི་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགསཔ་འོང་མནོ་བའི་གི་རེ་བ་ཅིག་ཡོད་ལགས། སྡེ་ཚན་འདི་སློབ་སྟོན་པ་ཉི་མ་རྒྱལ་མཚན་གྱིས་འགོ་ཁྲིད་འབད་དེ་ཧེ་མའི་ཟླཝ་ཚུ་ནང་ཉིནམ་རིན་ཆད་མེད་པར་དྲོ་པ་དང་ཕྱི་རུ་དུས་ཡུན་ཆུ་ཚོད་ལས་བཅད་དེ་སྦྱོང་བརྡར་ཚུ་འབད་དེ་ར་ཡོདཔ་ཨིན་མས། མ་གཞི་ཁོང་ཆ་ཁྱབ་ལུ་སྦྱང་བ་འབད་ནི་གི་དུས་ཚོད་འདི་ཚད་གཅིག་ལས་བརྒལ་མ་ཐོབ་རུང་སློབ་སྟོན་པ་གིས་སླབ་མི་ནང་འགྲན་བསྡུར་དེ་ནང་ལས་རྒྱལ་ཁ་ཐོབ་པའི་རེ་བ་ཡོད་ཟེར་ཨིན་མས། སྦྱོང་བརྡར་འབད་ནི་གི་དུས་ཚོད་གམ་མ་ཐོབ་ལགས། དུས་ཚོད་འདི་འབད་བ་ཅིན་བདུན་ཕྲག་ག་ཅི་ལོ་ཟླཝ་གཉིས་དེ་ཅིག་ཙམ་ཅིག་ཨིན་པས་ལགས། ད་ལྟོ་ཟླཝ་གཅིག་དེ་ཅིག་ཙམ་ཅིག་ལྷག་སོ་ཡི་ཟེར་ཞུ་ནི་མས་ལགས། ཊེ་ནིང་འབད་འབད། ཏེ་ང་ར་ཧོངས་ཏོ་ལས་ད་ཊིམ་ལུ་ད་འབད་ཚུགསཔ་དང་མ་ཚུགསཔ་ཁྱད་པར་མེན་པར་འབད་མ་འབད་གི་ཁྱད་པར་ཅིག་འོང་ཟེར་མནོ་བསམ་དེ་སྦེ་བཏང་དོ་ལགས། ག་ཅི་སྨོ་ཟེར་བ་ཅིན་སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་ཧེ་མ་བཅའ་མར་གཏོགས་མི་ང་ར་གི་ཨེགསི་ནེ་ཤ་ནཱལ་ཊིམ་པླེ་ཡར་འདི་ཚུ་དག་པ་ཅིག་ར་ཡོད་པ་ལགས། ཏེ་ཁོང་ལུ་བློ་གཏད་དེ་གིས་སྦེ་སྦྱང་བ་འདི་ཚུ་ཡང་མ་བཏུབ་བཏུབ་སྦེ་ར་འབད་དོ་ཟེར་ཞུ་ནི་ཨིན། འབྲུག་བཱས་ཀེཊ་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་ནང་ལྷོ་ཨེ་ཤི་ཡ་རྒྱལ་ཁབ་ནང་ལས་སྡེ་ཚན་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་ཟེར་བཤད་ཅི། ད་རུང་སྡེ་ཚན་ཚུ་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་ལུང་ཕྱོགས་ནང་རྩེད་རིགས་ཡར་དྲག་གཏང་ནི་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་སྤྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ ཕྱགས་སྙིགས་དང་ཧྲག་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. The country to begin airborne mineral exploration. The country's three OTT platforms merge to support growth of creative industry. And police data reveals increasing number of inmates seek psychiatric care. And now the details. Bhutan has started its first ever airborne mineral exploration with the arrival of two specialized helicopters. The initiative aims to map the country's mineral resources, an undertaking that the Department of Geology and Mines says is long overdue. Unlike previous studies focused on industrial minerals such as dolomite, gypsum, and limestone, this exploration aims to uncover precious and base metals that could be of economic significance, like copper, gold, iron ore, and rare earth elements. The one-year project has been contracted to Excalibur, a globally recognized Australian smart mapping company. Excalibur specializes in airborne geophysical surveys and has worked in over 80 countries. Their specialized helicopters, flown by pilots licensed specifically for geophysical surveys, will fly at low altitudes to detect mineral signatures. Unlike conventional helicopters, these aircrafts are customized to carry the sensors and equipment required for the survey. Bhutan is not very big, so the whole of the nation is our target at this point of time. But we will not be going really high up this time, because going up in the mountains above 10,000 feet would actually require a totally different kind of helicopters, because at that altitude, the I think the power, engine power rather, you can say, you require would be maybe much more stronger helicopter than the ones we are currently deploying. The exploration will begin in Gelephu and expand westward toward Wangdue Phodrang and Thimphu, while another helicopter will survey east toward Trashigang and Samdrup Jongkhar. The resource prospectivity map generated from this survey will serve as a valuable tool for policymakers, investors, and stakeholders in the mining sector. A mineral prospectivity map helps predict the chances of finding valuable mineral deposits in a region by combining geological, geophysical, and geochemical data. For centuries, Bhutan's landscapes have held many secrets beneath its rugged surfaces. Traditional geological mapping required teams to walk miles through forests, cross rivers, and climb mountains in pursuit of understanding the wealth hidden beneath. Due to the region's rugged terrain, dense vegetation, and concealed geological features, traditional ground-based surveys have faced significant limitations. It is also often time-consuming, labor-intensive, and limited in its ability to cover large or difficult terrains. The Geological Survey of India last conducted a surface exploration in the 1970s in Bhutan, leaving the country without a comprehensive mineral prospectivity map. Today, only 40% of Bhutan's total land area has been surveyed and studied in detail for its geological features. The Department of Geology and Mines will now conduct a large-scale aerial survey to identify the country's underground resources. For instance, if we have to do it on foot by our geologist team here, easily it's going to take around 250 years to complete such a project. Because of the rugged terrain, inaccessibility, it's very difficult to do exploration. The advantage of this aerial platform is that helicopters can fly anywhere. So we are actually targeting within 3 months, we are going to finish significant amount of survey. The 13th Five-Year Plan projects Bhutan's mining and quarrying sector will nearly double, with its nominal GDP expected to grow from 4.6 billion ngultrum in 2023 to a little over 9 billion ngultrum by 2029. Samten Dolkar, BBS News. As food producers working in the open space, farmers face the impacts of climate change firsthand, often at the cost of their safety. To ensure that policymakers hear these concerns and accordingly bring about solutions, the Asian Development Bank Institute has brought together farmers from Bhutan, India and Nepal with international researchers, organizations and policymakers for the Climate and Resilient Agriculture for Sustainable Development Conference, which commenced today in Thimphu. On the opening day, experts from organizations such as the International Center for Integrated Mountain Development, International Potato Center, and International Rice Research Center discussed policies essential for scaling climate-smart agricultural practices. During the four-day conference, they will discuss the region's agricultural challenges such as climate vulnerability and market access, while exploring the potential for agricultural growth and investment opportunities. Speakers at the conference advocated for policies that will enable farmers to benefit from carbon trading, turning climate action into an economic opportunity for rural communities. Temperature is getting very, it's rising, and they are working on open space. They have to work directly under the exposure of the sun and, you know, rain, and their healths are being affected. The chemicals they use also tend to, you know, affect their health. They're investing time, they're investing resources to produce food, and at the cost of their own health, at the cost of the, you know, their own safety. So that's why I think they are very important. As a policymaker, we really need to see how we can improve their well-being and livelihood. According to the ADBI, the conference will serve as a platform for experts to engage in discussions and collaborate in bringing forward actionable solutions. We want to be able to play some role in the finding solutions. But for that purpose, we should also study. We are creating the platforms for the discussions, collaborations among the, you know, researchers and the practitioners. Based on the developed platform, we will make more concrete strategies. And when I say strategy, it's not just a list of the likely important things to do, but where to start and followed by what. So this is the strategy. He added that the conference strives to develop an evidence-based policy toward a more sustainable Bhutan and the world. The upcoming sessions will focus on investment strategies, technological advancements, and best practices for scaling climate-smart agriculture. With additional information from Devika Pradhan, Karma Samten Wangda, BBS News. The government is currently verifying reports that Bhutan has been included in a draft list of 41 countries that may face a potential US travel ban. The New York Times first reported on the list of countries yesterday. According to Reuters, a US official stated that the draft list of countries facing a potential travel ban has not yet been approved by the Trump administration and remains subject to change. According to the United Nations, a travel ban is a restrictive measure imposed on individuals, groups, or entities to prevent their entry into or transit through a particular country or region. The Bhutanese government is working to verify the accuracy of this information. High capital costs, a small market, and limited growth opportunities have slowed the development of over-the-top or OTT platforms in the country. To address these challenges, the country's three licensed OTT platforms, Samoo, Shangrila, and Sonyala, are merging into one under the brand name Samoo Plus Shangrila. Today, the founders and CEOs of the three platforms signed a memorandum of understanding to formalize the merger. The merger aims to expand the country's OTT industry and support local content creators. The main reason that we are going ahead with the merger is basically to become stronger and more successful. So when we combine the expertise and experience of all the three of us, especially the founders, and also the networks that we have, and also the networks that we have among our board of directors, we do feel that with the merger, there is an opportunity for us to grow even stronger and then reach beyond Bhutan to regional expansion as well. Work on the merger began last September with support from the Department of Media, Creative Industry and Intellectual Property. From here on, it's gonna grow really big. Ultimately, our goal is, and the goal and vision is same la, to entertain our people, and also the main objective is also to give employment la, youth employment. There are a lot of skilled and talented youth around the country. We give them platform. So these are the ultimate goals la. And also, like I said, from national, we want to go global la. The new platform has the potential to generate between 60 and 100 million ngultrum in domestic revenue per month and over $1 million in monthly revenue from regional and global markets. It also aims to generate approximately 2,000 jobs over the next 5 years. We are going to come up with so many contents. For instance, movies, you know, short films, feature films, documentaries, drama series, and many other, you know, shows and, you know, reality shows, et cetera. So, in those contents, we would be needing actors, we would be needing script writers, directors, you know, sound engineers, editors, cameramen. So, there would be, you know, full-time jobs, part-time jobs, and also the, you know, contract-based jobs. With Samoo already providing on-demand TV, the merger plans to launch three private TV channels in the country and is set to apply for a license. When we look at the complementarity of the business, when we look at the overall ecosystem, the media ecosystem, elsewhere in the world, which is non-existent in our country, we felt that it would be an opportunity for us to seize, because we have the experience, we have also the talent base, we have built our brand. Nyima Zam, founder and CEO of Samoo, will serve as the chief executive officer of Samoo Plus Shangri-La. Tsering Gyaltsen, founder and CEO of Shangri-La, will take on the role of creative director for film and international partnerships, while Sonam Ugyen, founder and CEO of Soyala, will serve as the executive producer for TV shows and local partnerships. According to the MOU, these leadership positions will be assigned for 3 to 5 years, with the possibility of renewal based on individual performance and the evolving need of the company. For Namgay Wangdi, Karma Samten Wangda, BBS News. Schools in Phuentsholing will no longer have to deal with the hassle of discarding broken furniture or auctioning them off for little value. The Phuentsholing Thromde and the Bhutan Board Products Limited are collaborating to refurbish old school furniture locally. This is expected to offer high-quality furniture at prices half the cost of importing new ones. This initiative is expected to not only reduce waste but also ensure that schools can continue to equip students with necessary tools for learning, all while staying within budget. Phuentsholing Thromde plans to improve schools' infrastructure and facilities in the 13th five-year plan to create a better learning environment. As part of this effort, the Bhutan Board Products Limited is refurbishing old furniture by reusing steel frames to create new ones. མ་འབད་བ་ཅིན་ད་རུང་ཨ་ནི་ང་བཅས་སི་ཀུལ་གྱི་ཌེསཀ་དང་ཅེར་ཚུ་གི་ཕྲེམ་འདི་ཁོང་གིས་སི་ཀྲེབ་སྦེ་ཁོང་གིས་ཨོག་ཤཱན། The desks and chair frames are usually auctioned as scraps. From here on, we have asked them not to do so. Rather, we would repair and make new furniture without compromising the quality. The price would also be about 50% lesser. That's how we started the project. གོང་ཚད་དེ་འབད་རུང་འབད་རུང་ཉུང་སུ་ཅིག་སྦེ་ང་བཅས་ཀྱིས་འབད་གེ་ཟེར་འབད་ཞིནམ་ལས་ལས་འགུལ་དེ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ། According to Thromde officials, instead of replacing old furniture with expensive imports, the initiative is expected to reduce the cost by over 50%. They gave us huge discount, and also this is a business opportunity. The collaboration can reduce imports. Also, there's huge advantage when we source it locally rather than importing. We can fix accountability if it does not turn out good. Therefore, this is another plus point aside from good quality and price. The Bhutan Board Products Limited officials said the initiative will help manage school furniture more sustainably, reducing costs and making use of local resources. སི་ཀུལ་གྱི་ཌེསཀ་དང་ཕར་ནི་ཅར་དེ་ཚུ་གི་ལྕགས་དེ་ཚུ་དེ་སྦེ་བཀོ་བཏངམ་ད་ལུ། One main benefit is cost saving, because when the frames are auctioned as scraps, their values are very less. And this is something we can repair within the country, thereby reducing imports. For example, we are investing nearly 3,000 ngultrum for a classroom desk. Now, we can repair it and make it new at around 1,600 ngultrum. པེ་ནལ་དེ་ཚུ་ལེགས་ཤོམ་སྦེ་བཙུགས་སྦེ་ག་ར་ལེགས་ཤོམ་སྦེ་བཟོ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ། The Phuentsholing Thromde spent 6.4 million ngultrum to refurbish furniture for four schools, benefiting about 4,000 students this year. Meanwhile, the Bhutan Board Products Limited plans to expand this model to schools in Chukha and Thimphu, prompting a more sustainable and cost-effective approach. For Kinley Dem in Phuentsholing, Tashi Dekar, BBS News. A 35-year-old woman has died in a vehicle accident along the Samdrup Jongkhar Trashigang highway. The accident happened about 22 kilometers from Samdrup Jongkhar town when the vehicle carrying four passengers veered off the road yesterday afternoon. According to sources, the woman died at the Jigme Dorji Wangchuck Military Hospital in Dewathang. One passenger was referred to the National Referral Hospital in Thimphu, while two others are being treated at Dewathang Hospital. Reports maintained with the Royal Bhutan Police show an increase in the number of inmates seeking psychiatric services in the last 2 years. In 2023, Chamgang Central Prison in Thimphu recorded eight inmates requiring psychiatric care. The number rose to 16 last year, with four cases recorded this year to date. While the country's prisons lack dedicated mental health centers due to a shortage of professionals, the government has outlined both ongoing efforts and future plans to further enhance psychiatric care and rehabilitation within the prison premises. In the meantime, inmates continue to receive psychiatric services through the mainstream healthcare system at the National Referral Hospital. Currently, inmates with severe mental health conditions seek treatments at the National Referral Hospital. The referral process includes gathering a brief medical history from family members or community leaders and reviewing past psychiatric medication. After an individual assessment, an appointment is scheduled if necessary. According to the police, for non-severe cases, medications are provided weekly under the supervision of the duty commander and block health captain. Weekly updates on their condition are provided with further evaluations as needed. As per the data, this year alone, there are nearly 20 mental health conditions among the inmates. Schizophrenia is the most prevalent with five cases, followed by epilepsy with four cases. Adjustment disorder and bipolar disorder follow with three cases each. In a recent Meet the Press, the Home Minister outlined the government's programs to further enhance the psychiatric care and rehabilitation for the inmates. This includes an ongoing study by the Pema Secretariat and the Center for Bhutan Studies assessing the prevalence of mental health issues and their link to reoffending, as well as the expansion of mental health services through the establishment of the Reintegration and Aftercare Center in Wangdue Phodrang. གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོད་ག་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་འདི་ཚུ་ལེགས་ཤོམ་སྦེ་འབད་ཁོང་ལུ་ Ministry of Health provides counseling and medical aid to inmates. Similarly, the police provides medication as prescribed by the doctors, along with yoga routine and meditation for mental well-being, as well as engaging them in sports. དེ་ལས་ཏེ་ད་ཁོང་གིས་རྩེདམོ་རྩེ་ནི་གི་འདི་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། He added that prison-based substance use disorder treatment and care program for inmates convicted of substance abuse is currently the only specialized program. Launched in 2023, the program aims to reduce reoffending, provide holistic care, and reintegrate drug offenders as productive members of society. As of today, there are a total of more than 2,000 inmates at the Chamgang Central Prison. Tashi Dekar, BBS News. In Samdrup Jongkhar's Raling Chiwog, farming is flourishing like never before. Villagers are rejoicing in a successful paddy harvest and cultivating a variety of winter vegetables. These have all been possible after the construction of the Om Shari irrigation channel. Constructed in 2023, the channel has transformed agriculture in the area, ensuring a steady water supply and boosting farmers' livelihoods. Until the completion of the Om Shari irrigation channel, cultivating vegetables was nearly impossible for the Raling villagers in Pemathang Gewog. With limited water, they also struggled to cultivate paddy, which is their main source of livelihood. Now, with the irrigation channel running right through the middle of the paddy fields, not only are paddy saplings thriving, but villagers are also able to cultivate winter vegetables. Pasang Topge has cultivated beans this time. He says growing beans on a large scale needs more water, which was impossible in the past. ད་རེས་ནངས་པ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་འབྱུང་དོ་བཟུམ་སྦེ་ར་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། It is beneficial. I have not seen villagers take an interest in cultivating vegetables before, but now they are growing vegetables on a smaller scale. I have cultivated beans on over 70 decimals of land, which was not possible before due to the shortage of water. Now, with proper irrigation channel, we are able to grow more vegetables. ཏེ་དོན་དག་ངོ་མ་དེ་ར་ཞིང་ཆུ་དེ་ལེགས་ཤོམ་ཨ་ནི་ཐོབ་ཚུགས་ནི་དེ་གིས་དེ་སྦེ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། Just recently, Pasang harvested more than 200 kilograms of beans, and he remains optimistic of earning up to 120,000 ngultrum by selling the legumes this time. Like Pasang, other villagers in Raling Chiwog are also growing winter vegetables using the Om Shari irrigation channel. Uma Om Shari shun dikila utha aring bu bara bu nabsum dasuka ya singjo. With the Om Shari irrigation channel, we can cultivate more paddy and even grow vegetables during winter since water is available. In the past, we used to grow vegetables by using the drinking water supply, which was not enough for mass vegetable cultivation. I have cultivated cabbage, carrot, and chili using the Om Shari irrigation channel. Without water, we are unable to grow vegetables. Thanks to the irrigation channel, growing vegetables is easier now. Worth 95 million ngultrum, the 23-kilometer Umshari irrigation channel was constructed by 110 Desuups in 2023 as part of the National Service Water Project. Pemathang is among one of the largest paddy growing gewogs in the district. The gewog residents cultivate paddy on more than 630 acres of fields every year. For Kinley Wangchuk in Samdrup Jongkhar, Ugyen, BBS News. A recap of the headlines. The country to begin airborne mineral exploration. Country's three OTT platforms merge to support growth of creative industry. And police data reveals increasing number of inmates seek psychiatric care. In the weather forecast from the NCHM, mostly cloudy to cloudy weather with light rain is expected over the country with light snowfall over high altitude areas and passes for the next 2 days. The weather on Tuesday is expected to remain mostly cloudy over the country with light rain in a few places towards evening and night hours. Thunderstorms and strong gusty winds are likely over the country during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code. FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Royal University of Bhutan announces vacancies for one assistant ICT officer or ICT officer or senior ICT officer or deputy chief ICT officer. Details on eligibility criteria, position and position level and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kipchu. Our top stories this week. His Holiness the Je Khenpo awards certificates to 19 Master of Philosophy graduate monks. RIM records highest intake of MBA students this year amid growing preference for higher studies within Bhutan. And Thimphu Magics gear up for SABA Club Championship. His Holiness the Je Khenpo awarded completion certificates to 19 monks who recently graduated with Master of Philosophy in Buddhist Studies. The certificates were conferred on Wednesday during the Chenrezig Drupchen at Autsho Namdroling Gyuenze Dratshang in Lhuentse. The graduates are monks from Druk Namgey Choling Gyuenze Dratshang in Phuentsholing and Dorling Gyuenze Dratshang in Wangdue Phodrang. This marks the completion of the third batch of Masters in Philosophy program from the country's 20 Gyuenze Dratshangs. With around 10.6 billion ngultrum received in foreign grant in the last financial year, Bhutan's foreign grant has dropped by over 26% compared to the previous year. Bhutan received around 14.4 billion ngultrum in the 2022-2023 fiscal year, according to the annual financial statements. This change came as Bhutan transitioned from a least developed country to a developing nation, impacting how international assistance is allocated. Despite the decline, the Government of India remained Bhutan's largest donor, providing about 6.8 billion ngultrum. However, this represents a drop of around 38% compared to the nearly 11 billion ngultrum received in the previous year. According to the report, the decrease is mainly due to the completion of several large projects that were previously funded by India. Meanwhile, grants from multilateral agencies such as the Asian Development Bank and the United Nations, as well as other bilateral partners, increased by around 13%, reaching about 3.8 billion ngultrum. Despite the decline in financial grant, in-kind assistance rose by nearly 42%, including technical aid, training, equipment, and supplies. The support also contributes to Bhutan's climate change efforts, healthcare, and education development. Despite the drop in total grants, foreign aid still plays a crucial role in Bhutan's budget, covering about 41% of the country's capital expenditure. These funds help finance major infrastructure projects and public sector programs across various ministries. The report indicates that Bhutan's decline in foreign grant reflects its shift as it graduated from the LDC category. With donor funding expected to decrease, the government is working to improve domestic revenue through taxation, state-owned enterprises, and economic policies to close the funding gap. With camera person Dorji Tsering, Karam Samten Wangda, BBS News. Boulder exporters in Samtse are urging the government to expedite the formalization and reopening of the Durpani trade route. Despite infrastructure readiness on the Bhutanese side for nearly 2 years, the trade route still remains closed. Exporters say their prolonged closure has significantly impacted exports, leading to increased operational costs and reduced profitability. The exporters group in Samtse constructed a single-story customs station nearly 2 years ago in anticipation of the trade route's opening. However, the route remains closed as it has yet to receive official approval from the Indian government. As a result, exporters are forced to use the Samtse trade gate, which incurs additional costs for machinery and transportation. If the Durpani trade route is reopened, exporters would avoid the longer, more expensive detour and bypass challenges like the swelling Sukriti River during the monsoon season. Additionally, the reopening would eliminate the 80 ngultrum per truck fee for using a private road, as well as the restriction on truck movement after 10 PM, which further disrupts export operations. यहाँबाट हामीलाई यो बाटो खोले Reopening this trade route would make exporting our goods much cheaper and more convenient. We would not have to take the longer route via the Sukriti River, which swells during the monsoon and creates significant challenges for transportation. Moreover, it would reduce costs and ease congestion at the existing Samtse trade gate. यताबाट चाहिँ During the recent Meet the Press session, the Minister for Foreign Affairs and External Trade acknowledged the importance of the trade route in facilitating exports, particularly for boulder exporters. However, he emphasized that the route previously operated informally and was closed along with all informal trade routes in coordination with the Indian government during the COVID-19 pandemic. རྒྱ་གར་གཞུང་དང་གཅིག་ཁར་འདི་ད་ནོ་ཊི་ཕི་ཀེ་ཤཱན་གྱི་དོན་ལུ་ད་གཞུང་འབྲེལ་གྱི The Indian authorities are well aware of the situation and have not opposed the proposal. However, the primary challenge at the moment lies in the fact that the trade route spans only about 2 kilometers from our side to Chamurchi in India, passing through forest land on the Indian side. Additionally, the lack of necessary infrastructure remains a key issue. ས་གོ་འདི་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། The Royal Government of Bhutan has been actively engaging with India through various forums to facilitate the reopening of the trade route. A formal request was submitted to the Government of India on 28th November 2023, and the issue has since been raised at key meetings. During the joint group customs meeting held last year, the Indian side pointed out that the route remains non-notified due to infrastructural challenges such as poor road conditions, a monsoon river, and the absence of a customs station on the Bhutanese side. The matter was subsequently referred to the West Bengal state government for further evaluation. Similarly, at the Commerce Secretary level meeting in September last year, Indian officials clarified that the trade route had never been officially notified. They indicated that discussions with the state government were ongoing to assess the feasibility and develop the necessary infrastructure. However, Lyonpo assured that the ministry has been in active discussion with the Government of India, which has confirmed that the issue is being addressed and efforts are underway to find a solution. For Pasang Dorji in Samtse, this is Samten Dolkar, BBS News. The Indonesian province of Bali, one of the world's most popular tourist destinations, is considering adopting a tourism policy similar to Bhutan's. They are planning to introduce a daily tourist fee to manage the growing number of visitors and its adverse impacts. As Bali considers implementing a daily tourism levy identical to Bhutan's sustainable development fee, Bhutanese tourism officials are expressing appreciation for Bali's interest in this sustainable tourism approach. Bhutan currently imposes a daily SDF of 100 US dollars per night. This is a 50% discount on its original SDF of 200 US dollars. The discount will be given till the end of August 2027 and is meant to increase the tourist numbers and bring it back to the pre-COVID times. The fee is intended to contribute towards environmental sustainability, infrastructure development, and cultural preservation. While the two sides have not held any official discussion regarding this potential policy adoption by Bali, Bhutanese officials believe that Bali's interest stems from the global recognition of Bhutan's unique approach. We are happy that Bali has found value in the tourism policy of Bhutan, and we hope that if they are planning to adopt some of the policy provisions of Bhutan, we hope and wish them good luck, because the high value, low volume tourism policy is all about regenerative tourism. It's bringing positive impacts to lives of people, communities, and for the country. According to international media reports, although Bali is one of the world's most sought-after destinations, the influx of tourists has brought challenges, such as overcrowding, traffic congestions, and incidents of unruly behavior. Currently, Bali charges a one-time tourist levy tax of around 10 US dollars per tourist, which came into effect from February last year. However, according to the Bali Sun, a Bali-based news firm, many international tourists were not paying the tourism levy tax. Officials are now considering a shift towards a system like Bhutan, where visitors pay a fixed daily fee to ensure their presence directly benefits the local economy. International media reported that Bali's governor proposed a tourism quota in 2023 to help control the growing number of tourists. However, the quota was never implemented. Media reports state that by adopting a daily fee, Bali aims to promote sustainable tourism practices and mitigate the negative impacts associated with mass tourism. With camera person Dorji Tshering, Deki Lhazom for BBS News. Now, to boost tourism in the East, the Department of Tourism is implementing several eco-tourism projects. The Global Environment Facility has been supporting the projects worth over 4.9 million US dollars. During the recent Tashi Dzomdu, officials said that through these projects, they are developing and enhancing infrastructure, empowering local communities, and strengthening conservation efforts for endangered species. Eastern districts such as Mongar, Lhuentse, Trashigang and Trashiyangtse, along with Zhemgang, are the focus area of the project. While several initiatives have been undertaken over the past 4 years, the Department of Tourism is planning additional projects to further promote tourism in the East. In Mongar, projects include development of a golden mahseer recreational fly fishing ecotourism site at Yangbari and the Yangbari Manas Model Rafting Trail. Other projects include developing bird watching tourism in Mongar along the Sengor Latongla and Latongla Zhonga trails and the youth or community tour operator groups to operate domestic tours to Ajane with homestay facilities. There are plans to develop Lutlo Expedition Trail from Khoma in Lhuentse to Bumdeling in Trashiyangtse and community groups to operate domestic tours to Singye Dzong with homestay facilities. The Jomo Panda trails along the habitat of the endangered red panda in Merak and Sakteng in Trashigang will also be developed. One of the upcoming projects that is expected to attract tourists is the Rhododendron Week, which is scheduled for early April in Merak and Sakteng. In Trashiyangtse, community-managed forests for green tea enterprise and Desho enterprise at Bamdir and Womanang will be established. Other projects include improving the Ludlow butterfly and black-necked cranes habitat. In Zhemgang, several trails such as the Golden Langur Trail, Hornbill and Nuthatch Trail, and Biodiversity Immersion Trail will be developed along various locations. The objective of this GEF Ecotourism project is mainstreaming biodiversity in tourism, biodiversity conservation in tourism. So we are looking at different initiatives under this program project to promote tourism activities through biodiversity conservation. These projects are carried out under the 5-year project funded by the Global Environment Facility, which is expected to complete in June 2026. Last year, more than 145,000 tourists visited the country, generating more than 30 million US dollars. For Jamyang Lodey, Deki Lhazom for BBS News. In recent years, a growing number of Bhutanese have been leaving for higher studies abroad, especially in Australia. But the Royal Institute of Management, or RIM, has also seen a steady rise in Master of Business Administration enrollments for three consecutive years. This year recorded the highest intake, reflecting a growing preference for upgrading their education within the country. The Royal Institute of Management saw over 45 students in 2023 and about 90 last year pursuing the master's degree. The number nearly doubled this year. The Master of Business Administration, or MBA degree, was launched in 2014 in collaboration with Australia's University of Canberra to provide higher education opportunities for Bhutanese students. Meanwhile, some students said that the program's standard, which is on par with the University of Canberra, along with its affordable fees and convenient location, are some of the key factors for their rising enrollment. If you have to look into the course fees that is there at the University of Canberra in Australia, it's much more better here in terms of the price as well. So, but of course, after coming into RIM and being in this course for quite some time now, I felt it's quite diverse when you look into how the transformation has taken place and how you can actually apply those knowledges when you are actually at your field. So it gives you an insight of human capital management. It gives you an insight of the decision making. ཐི་གི་ཐད་ཁར་ལྷོདཔ་ད་ཨེམ་བི་ཨེ་ནང་ལུ། In terms of fees, pursuing an MBA at RIM is more affordable compared to other countries. Moreover, we have the opportunity to work and study at the same time, which is very convenient for us. མར་འགྱོ་དགོ་པ་ཅིན་རང་གི་ཨ་ལུ་དང་། Firstly, if we go overseas, we will have to leave our children and relatives behind. Secondly, we do not feel comfortable leaving our jobs in the country and traveling abroad. Therefore, I am pursuing my master's here. ཨ་ནི་མནོ་བསམ་བཏང་སྟེ་ར་སྡོད་ཟེར་ཞུ་ནི་ལགས། ཨར་ཨའི་ཨེམ་ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབད་འབདཝ་ད་ལུ་ཏེ་ང་ར་གིས། After hearing about the master's program available at RIM, I called the institute to inquire about the course and fees. I then found that it would be more beneficial to study here and enhance my career path. འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། Currently, students pay 280,000 ngultrum for the 1.5-year course. However, the fee is expected to increase soon. Additionally, the RIM plans to launch the Master of Professional Accounting program in January next year to further enhance master's level education in the country. And with Australia tightening its visa rules, more might join the institute since students above 35 years of age will no longer get the work visa in Australia. For Kinzang Lhaden, this is Samten Dolker, BBS News. The Bhutan National Digital Identity, or Bhutan NDI, has surpassed 200,000 users since its launch in October 2023. This is a ninefold increase from last year's figure. Additionally, the digital wallet is introducing new services, including the ability to open bank accounts remotely. One of the standout new features of the Bhutan NDI app is the ability to create new bank accounts remotely. This new service is expected to specially benefit people in rural areas where opening a bank account can be challenging. Currently, the NDI team has collaborated with three banks to offer this service. We have taken remote onboarding of customers for banks online. So BDBL, BOB and BNB customers can now open their bank accounts remotely. they won't have to visit the banks for that. So this, we really hope that, you know, this is going to improve financial inclusion in the country. Additionally, the NDI team is working with the Royal Monetary Authority to update guidelines for financial institutions to meet regulatory requirements. These updates aim to help banks comply with anti-money laundering, counter-terrorism financing, and other global and local regulations. Once these updated guidelines are provided to banks, it will allow them to facilitate remote account opening and also deliver other products such as loan disbursement remotely. Another feature that is active allows users to link their mobile number to their digital wallet. Bhutan NDI has collaborated with both the telecom companies in the country for this service. It is particularly useful for complying with regulatory mandates and ensuring security. The mobile number that is, you know, associated with me, I may have more than one. I may have, like, three or four, or it could be that I'm using someone else's one, right? So by doing that, by updating my mobile number as a verifiable credential on my wallet, what it ensures is that the number that I'm sharing with business service providers, you know, through the Bhutan NDI wallet is firstly updated, and it is in fact the number that I'm using. This is aimed at reducing risks that arise from sharing OTPs and other issues. With this feature, verifications will be restricted to the app instead of sending OTPs to phones. This, in turn, is expected to lower fraud such as money scams and misuse. As of last month, over 219,000 users have registered on the Bhutan NDI app, compared to a little over 24,000 a year ago. More than 280,000 users tried to register, but not all were successful. The Bhutan NDI team also attributes the increase to the mandatory registration of all civil servants on the app. Moreover, registrations for the Gyalsung National Service were also facilitated through the Bhutan NDI app. Devika Pradhan for BBS News. Now in sports, Bhutan's A-League basketball reigning champions Thimphu Magics are preparing to compete in the upcoming South Asian Basketball Association or SABA Club Championship. The tournament, which will be held at Chennai in India next month, will feature club champions from five South Asian nations, including India, Pakistan, the Maldives, Sri Lanka and Bhutan. This will be the first time that a basketball club from Bhutan will be competing in an international club tournament. The Thimphu Magics, founded in 2006, has won around eight national level trophies, including A-League titles and the Coronation Championship. The team says it is a dream come true to get the chance to compete in the upcoming tournament. Team captain Sherab Jatsho shared that this opportunity will not only give Bhutanese basketball enthusiasts a chance to compete on an international stage, but also help elevate the standard of the A-League, the country's top basketball tournament. SABA Club Championship འདི་ཨོར་ག་ནའིཛ་འབད་བའི་ཏེ་ང་བཅས་ཀྱི་ཨེ་ལིག། The SABA Club Championship is a great opportunity for A-League players. Previously, winning the league brought nothing beyond the trophy. But this time, players will be more motivated and the club's level will improve. Victory would mean earning a place in the SABA Championship, adding even more significance to the competition. ཀླབ་ཅེམ་པིཡོན་ཤིབ་འདི་འཇོན་ཐོབ་པ་ལུ་གོ་སྐབས་ཅིག་ཨ་ནི་འདུག་ཟེར་མནོཝ་མས་ལགས། The players stated that this is a great opportunity for them to represent both their club and country on the international stage. ད་རེས་ཨ་ནི་བཟུམ་རྒྱལ་སྤྱི་གི་འགྲན་བསྡུར་གོ་སྐབས་གནངམ་ད་ལུ། We are proud and delighted that our team has the opportunity to compete in an international tournament. Facing teams from five nations, we are hopeful for a victorious outcome. ད་ཆ་འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི། Rabgye was a part of the Bhutanese national team that achieved victory at the Five Nation Championship and secured the country's first international trophy in basketball. He said that the team hopes to implement a similar strategy in this tournament as well. We are well trained in this, the most strategic defensive 3-2, which was taught us by our national coach, Coach Kim. I think that will be something to look forward and to inculcate and anticipate this particular strategy in the team. Led by head coach Nima Gyaltsen, the team has been training for hours daily over the past month, with sessions in the morning and evening. Despite the limited preparation time, the coach remains optimistic about winning the title. སྦྱོང་བརྡར་འབད་ནི་གི་དུས་ཚོད་ག་ནི་མ་ཐོབ་ལགས། We did not get enough time for preparation. We have only been training for the past month, leaving us with just one more month. For me, it is not about whether we can do it or not, but whether we will do it or not. Even though the team hasn't had sufficient preparation time, I am hopeful that with some national team members, we can compete well in the tournament. སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་། According to the Bhutan Basketball Federation, the SABA Club Championship is a prestigious tournament that brings together top club teams from South Asian nations. It offers a platform for clubs to compete at the international level, contributing to the growth and elevation of basketball standards in the region. For Namgay Wangdi, this is Samten Dolkar, BBS News. And that's it for this week. Do join us as we bring you more news and updates in the next edition. Take care and see you soon. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. The Royal University of Bhutan announces vacancies for one assistant ICT officer or ICT officer or senior ICT officer or deputy chief ICT officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. The country to begin airborne mineral exploration. The country's three OTT platforms merge to support growth of creative industry. And police data reveals increasing number of inmates seek psychiatric care. And now the details. Bhutan has started its first ever airborne mineral exploration with the arrival of two specialized helicopters. The initiative aims to map the country's mineral resources, an undertaking that the Department of Geology and Mines says is long overdue. Unlike previous studies focused on industrial minerals such as dolomite, gypsum, and limestone, this exploration aims to uncover precious and base metals that could be of economic significance, like copper, gold, iron ore, and rare earth elements. The one-year project has been contracted to Excalibur, a globally recognized Australian smart mapping company. Excalibur specializes in airborne geophysical surveys and has worked in over 80 countries. Their specialized helicopters, flown by pilots licensed specifically for geophysical surveys, will fly at low altitudes to detect mineral signatures. Unlike conventional helicopters, these aircrafts are customized to carry the sensors and equipment required for the survey. Bhutan is not very big, so the whole of the nation is our target at this point of time. But we will not be going really high up this time, because going up in the mountains above 10,000 feet would actually require a totally different kind of helicopters, because at that altitude, I think the power, engine power rather, you can say, you required would be maybe much more stronger helicopter than the ones we are currently deploying. The exploration will begin in Gelephu and expand westward toward Wangdue Phodrang and Thimphu, while another helicopter will survey east toward Trashigang and Samdrup Jongkhar. The resource prospectivity map generated from this survey will serve as a valuable tool for policymakers, investors, and stakeholders in the mining sector. A mineral prospectivity map helps predict the chances of finding valuable mineral deposits in a region by combining geological, geophysical, and geochemical data. For centuries, Bhutan's landscapes have held many secrets beneath its rugged surfaces. Traditional geological mapping required teams to walk miles through forests, cross rivers, and climb mountains in pursuit of understanding the wealth hidden beneath. Due to the region's rugged terrain, dense vegetation, and concealed geological features, traditional ground-based surveys have faced significant limitations. It is also often time-consuming, labor-intensive, and limited in its ability to cover large or difficult terrains. The Geological Survey of India last conducted a surface exploration in the 1970s in Bhutan, leaving the country without a comprehensive mineral prospectivity map. Today, only 40% of Bhutan's total land area has been surveyed and studied in detail for its geological features. The Department of Geology and Mines will now conduct a large-scale aerial survey to identify the country's underground resources. For instance, if we have to do it on foot by our geologist team here, easily it's going to take around 250 years to complete such a project. Because of the rugged terrain, inaccessibility, it's very difficult to do exploration. The advantage of this aerial platform is that helicopters can fly anywhere. So we are actually targeting within 3 months, we are going to finish significant amount of survey. The 13th Five-Year Plan projects Bhutan's mining and quarrying sector will nearly double, with its nominal GDP expected to grow from 4.6 billion ngultrum in 2023 to a little over 9 billion ngultrum by 2029. Samten Dolker, BBS News. As food producers working in the open space, farmers face the impacts of climate change firsthand, often at the cost of their safety. To ensure that policymakers hear these concerns and accordingly bring about solutions, the Asian Development Bank Institute has brought together farmers from Bhutan, India and Nepal with international researchers, organizations and policymakers for the Climate and Resilient Agriculture for Sustainable Development Conference, which commenced today in Thimphu. On the opening day, experts from organizations such as the International Center for Integrated Mountain Development, International Potato Center, and International Rice Research Center discussed policies essential for scaling climate-smart agricultural practices. During the four-day conference, they will discuss the region's agricultural challenges such as climate vulnerability and market access, while exploring the potential for agricultural growth and investment opportunities. Speakers at the conference advocated for policies that will enable farmers to benefit from carbon trading, turning climate action into an economic opportunity for rural communities. Temperature is getting very, it's rising, and they are working on open space. They have to work directly under the exposure of the sun and, you know, rain, and their healths are being affected. The chemicals they use also tend to, you know, affect their health. They're investing time, they're investing resources to produce food, and at the cost of their own health, at the cost of the, you know, their own safety. So that's why I think they are very important. As a policymaker, we really need to see how we can improve their well-being and livelihood. According to the ADBI, the conference will serve as a platform for experts to engage in discussions and collaborate in bringing forward actionable solutions. We want to be able to play some role in the finding solutions. But for that purpose, we should also study. We are creating the platforms for the discussions, collaborations among the, you know, researchers and the practitioners. Based on the developed platform, we will make more concrete strategies. And when I say strategy, it's not just a list of the likely important things to do, but where to start and followed by what. So this is the strategy. He added that the conference strives to develop an evidence-based policy toward a more sustainable Bhutan and the world. The upcoming sessions will focus on investment strategies, technological advancements, and best practices for scaling climate-smart agriculture. With additional information from Devika Pradhan, Karma Samten Wangda, BBS News. The government is currently verifying reports that Bhutan has been included in a draft list of 41 countries that may face a potential US travel ban. The New York Times first reported on the list of countries yesterday. According to Reuters, a US official stated that the draft list of countries facing a potential travel ban has not yet been approved by the Trump administration and remains subject to change. According to the United Nations, a travel ban is a restrictive measure imposed on individuals, groups, or entities to prevent their entry into or transit through a particular country or region. The Bhutanese government is working to verify the accuracy of this information. High capital costs, a small market, and limited growth opportunities have slowed the development of over-the-top or OTT platforms in the country. To address these challenges, the country's three licensed OTT platforms, Samoo, Shangri-La, and Sonyala, are merging into one under the brand name Samoo Plus Shangri-La. Today, the founders and CEOs of the three platforms signed a memorandum of understanding to formalize the merger. The merger aims to expand the country's OTT industry and support local content creators. The main reason that we are going ahead with the merger is basically to become stronger and more successful. So when we combine the expertise and experience of all the three of us, especially the founders, and also the networks that we have, and also the networks that we have among our board of directors, we do feel that with the merger, there is an opportunity for us to grow even stronger and then reach beyond Bhutan to regional expansion as well. Work on the merger began last September with support from the Department of Media, Creative Industry and Intellectual Property. From here on, it's gonna grow really big. Ultimately, our goal is, and goal and vision is similar, to entertain our people. And also, the main objective is also to give employment, like youth employment. There are a lot of skilled and talented youth around the country. We give them platform. So these are the ultimate goals, la. And also, like I said, from national, we want to go global, la. The new platform has the potential to generate between 60 and 100 million ngultrum in domestic revenue per month and over $1 million in monthly revenue from regional and global markets. It also aims to generate approximately 2,000 jobs over the next 5 years. We are going to come up with so many contents. For instance, movies, you know, short films, feature films, documentaries, drama series, and many other, you know, shows and, you know, reality shows, et cetera. So, in those contents, we would be needing actors, we would be needing script writers, directors, you know, sound engineers, editors, cameramen. So, there would be, you know, full-time jobs, part-time jobs, and also the, you know, contract-based jobs. With Samoo already providing on-demand TV, the merger plans to launch three private TV channels in the country and is set to apply for a license. When we look at the complementarity of the business, when we look at the overall ecosystem, the media ecosystem, elsewhere in the world, which is non-existent in our country, we felt that it would be an opportunity for us to seize, because we have the experience, we have also the talent base, we have built our brand. Nyima Zam, founder and CEO of SAMU, will serve as the Chief Executive Officer of SAMU Plus Shangri-La. Tsering Gyaltsen, founder and CEO of Shangri-La, will take on the role of Creative Director for Film and International Partnerships, while Sonam Ugyen, founder and CEO of Soyala, will serve as the executive producer for TV shows and local partnerships. According to the MOU, these leadership positions will be assigned for 3 to 5 years, with the possibility of renewal based on individual performance and the evolving need of the company. For Namgay Wangdi, Karma Samten Wangda, BBS News. Schools in Phuentsholing will no longer have to deal with the hassle of discarding broken furniture or auctioning them off for little value. The Phuentsholing Thromde and the Bhutan Board Products Limited are collaborating to refurbish old school furniture locally. This is expected to offer high-quality furniture at prices half the cost of importing new ones. This initiative is expected to not only reduce waste but also ensure that schools can continue to equip students with necessary tools for learning, all while staying within budget. Phuentsholing Thromde plans to improve schools' infrastructure and facilities in the 13th five-year plan to create a better learning environment. As part of this effort, the Bhutan Board Products Limited is refurbishing old furniture by reusing steel frames to create new ones. མ་འབད་བ་ཅིན་ད་རུང་ཨ་ནི་ང་བཅས་སི་ཀུལ་གྱི་ཌེསཀ་དང་ཅེར་ཚུ་གི་ཕྲེམ་འདི་ཁོང་གིས་སི་ཀྲེབ་སྦེ་ཁོང་གིས་ཨོག་ཤཱན། The desks and chair frames are usually auctioned as scraps. From here on, we have asked them not to do so. Rather, we would repair and make new furniture without compromising the quality. The price would also be about 50% lesser. That's how we started the project. གོང་ཚད་དེ་འབད་རུང་འབད་རུང་ཉུང་སུ་ཅིག་སྦེ་ང་བཅས་ཀྱིས་འབད་གེ་ཟེར་འབད་ཞིནམ་ལས་ལས་འགུལ་དེ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། According to Thromde officials, instead of replacing old furniture with expensive imports, the initiative is expected to reduce the cost by over 50%. They give us huge discount, and also this is a business opportunity. The collaboration can reduce imports. Also, there's huge advantage when we source it locally rather than importing. We can fix accountability if it does not turn out good. Therefore, this is another plus point aside from good quality and price. The Bhutan Board Products Limited officials said the initiative will help manage school furniture more sustainably, reducing costs and making use of local resources. སི་ཀུལ་གྱི་ཌེསཀ་དང་ཕར་ནི་ཅར་དེ་ཚུ་གི་ལྕགས་དེ་ཚུ་དེ་སྦེ་བཀོ་བཏངམ་ད་ལུ། One main benefit is cost saving, because when the frames are auctioned as scraps, their values are very less. And this is something we can repair within the country, thereby reducing imports. For example, we are investing nearly 3,000 ngultrum for a classroom desk. Now, we can repair it and make it new at around 1,600 ngultrum. པེ་ནལ་དེ་ཚུ་ལེགས་ཤོམ་སྦེ་བཙུགས་སྦེ་ག་ར་ལེགས་ཤོམ་སྦེ་བཟོ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། The Phuentsholing Thromde spent 6.4 million ngultrum to refurbish furniture for four schools, benefiting about 4,000 students this year. Meanwhile, the Bhutan Board Products Limited plans to expand this model to schools in Chukha and Thimphu, prompting a more sustainable and cost-effective approach. For Kinley Dem in Phuentsholing, Tashi Dekar, BBS News. A 35-year-old woman has died in a vehicle accident along the Samdrup Jongkhar Trashigang highway. The accident happened about 22 kilometers from Samdrup Jongkhar town when the vehicle carrying four passengers veered off the road yesterday afternoon. According to sources, the woman died at the Jigme Dorji Wangchuck Military Hospital in Dewathang. One passenger was referred to the National Referral Hospital in Thimphu, while two others are being treated at Dewathang Hospital. Reports maintained with the Royal Bhutan Police show an increase in the number of inmates seeking psychiatric services in the last 2 years. In 2023, Chamgang Central Prison in Thimphu recorded eight inmates requiring psychiatric care. The number rose to 16 last year, with four cases recorded this year to date. While the country's prisons lack dedicated mental health centers due to a shortage of professionals, the government has outlined both ongoing efforts and future plans to further enhance psychiatric care and rehabilitation within the prison premises. In the meantime, inmates continue to receive psychiatric services through the mainstream healthcare system at the National Referral Hospital. Currently, inmates with severe mental health conditions seek treatments at the National Referral Hospital. The referral process includes gathering a brief medical history from family members or community leaders and reviewing past psychiatric medication. After an individual assessment, an appointment is scheduled if necessary. According to the police, for non-severe cases, medications are provided weekly under the supervision of the duty commander and block health captain. Weekly updates on their condition are provided with further evaluations as needed. As per the data, this year alone, there are nearly 20 mental health conditions among the inmates. Schizophrenia is the most prevalent with five cases, followed by epilepsy with four cases. Adjustment disorder and bipolar disorder follow with three cases each. In a recent Meet the Press, the Home Minister outlined the government's programs to further enhance the psychiatric care and rehabilitation for the inmates. This includes an ongoing study by the Pema Secretariat and the Center for Bhutan Studies assessing the prevalence of mental health issues and their link to reoffending, as well as the expansion of mental health services through the establishment of the Reintegration and Aftercare Center in Wangdue Phodrang. གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོདཔ་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་འདི་ཚུ་ལེགས་ཤོམ་སྦེ་འབད་ཁོང་ལུ་ Ministry of Health provides counseling and medical aid to inmates. Similarly, the police provides medication as prescribed by the doctors, along with yoga routine and meditation for mental well-being, as well as engaging them in sports. དེ་ལས་ཏེ་ད་ཁོང་གི་རྩེདམོ་རྩེ་ནི་གི་འདི་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། He added that prison-based substance use disorder treatment and care program for inmates convicted of substance abuse is currently the only specialized program. Launched in 2023, the program aims to reduce reoffending, provide holistic care, and reintegrate drug offenders as productive members of society. As of today, there are a total of more than 2,000 inmates at the Chamgang Central Prison. Tashi Dekar, BBS News. In Samdrup Jongkhar's Raling Chiwog, farming is flourishing like never before. Villagers are rejoicing in a successful paddy harvest and cultivating a variety of winter vegetables. These have all been possible after the construction of the Om Shari irrigation channel. Constructed in 2023, the channel has transformed agriculture in the area, ensuring a steady water supply and boosting farmers' livelihoods. Until the completion of the Om Shari irrigation channel, cultivating vegetables was nearly impossible for the Raling villagers in Pemathang Gewog. With limited water, they also struggled to cultivate paddy, which is their main source of livelihood. Now, with the irrigation channel running right through the middle of the paddy fields, not only are paddy saplings thriving, but villagers are also able to cultivate winter vegetables. Pasang Topge has cultivated beans this time. He says growing beans on a large scale needs more water, which was impossible in the past. ད་རེས་ནངས་པ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་བྱུང་དོ་བཟུམ་སྦེ་ར་ང་ར་གིས་ཏེ་དེ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། It is beneficial. I have not seen villagers take an interest in cultivating vegetables before, but now they are growing vegetables on a smaller scale. I have cultivated beans on over 70 decimals of land, which was not possible before due to the shortage of water. Now, with proper irrigation channel, we are able to grow more vegetables. ཏེ་དོན་དག་ངོ་མ་དེ་ར་ཞིང་ཆུ་དེ་ལེགས་ཤོམ་ཨ་ནི་ཐོབ་ཚུགས་ནི་དེ་གིས་དེ་སྦེ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། Just recently, Pasang harvested more than 200 kilograms of beans, and he remains optimistic of earning up to 120,000 ngultrum by selling the legumes this time. Like Pasang, other villagers in Raling Chiwog are also growing winter vegetables using the Om Shari irrigation channel. With the Omsari irrigation channel, we can cultivate more paddy and even grow vegetables during winter since water is available. In the past, we used to grow vegetables by using the drinking water supply, which was not enough for mass vegetable cultivation. I have cultivated cabbage, carrot and chili using the Omshari irrigation channel. Without water, we are unable to grow vegetables. Thanks to the irrigation channel, growing vegetables is easier now. Worth 95 million ngultrum, the 23-kilometer Omshari irrigation channel was constructed by 110 Desuups in 2023 as part of the National Service Water Project. Pemathang is among one of the largest paddy growing gewogs in the district. The gewog residents cultivate paddy on more than 630 acres of fields every year. For Kinley Wangchuk in Samdrup Jongkhar, Pukey, BBS News. A recap of the headlines. The country to begin airborne mineral exploration. Country's three OTT platforms merge to support growth of creative industry. And police data reveals increasing number of inmates seek psychiatric care. In the weather forecast from the NCHM, mostly cloudy to cloudy weather with light rain is expected over the country with light snowfall over high altitude areas and passes for the next 2 days. The weather on Tuesday is expected to remain mostly cloudy over the country with light rain in a few places towards evening and night hours. Thunderstorms and strong gusty winds are likely over the country during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. The Royal University of Bhutan announces vacancies for one assistant ICT officer or ICT officer or senior ICT officer or deputy chief ICT officer. Details on eligibility criteria, position and position level and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kipchu. Our top stories this week. His Holiness the Je Khenpo awards certificates to 19 Master of Philosophy graduate monks. RIM records highest intake of MBA students this year amid growing preference for higher studies within Bhutan. And Thimphu Magics gear up for SABA Club Championship. His Holiness the Je Khenpo awarded completion certificates to 19 monks who recently graduated with Master of Philosophy in Buddhist Studies. The certificates were conferred on Wednesday during the Chenrezig Drupchen at Autsho Namdroling Gyuenze Dratshang in Lhuentse. The graduates are monks from Druk Namgey Choling Gyuenze Dratshang in Phuentsholing and Doling Gyuenze Dratshang in Wangdue Phodrang. This marks the completion of the third batch of Masters in Philosophy program from the country's 20 Gyuenze Dratshangs. With around 10.6 billion ngultrum received in foreign grant in the last financial year, Bhutan's foreign grant has dropped by over 26% compared to the previous year. Bhutan received around 14.4 billion ngultrum in the 2022-2023 fiscal year, according to the annual financial statements. This change came as Bhutan transitioned from a least developed country to a developing nation, impacting how international assistance is allocated. Despite the decline, the Government of India remained Bhutan's largest donor, providing about 6.8 billion ngultrum. However, this represents a drop of around 38% compared to the nearly 11 billion ngultrum received in the previous year. According to the report, the decrease is mainly due to the completion of several large projects that were previously funded by India. Meanwhile, grants from multilateral agencies such as the Asian Development Bank and the United Nations, as well as other bilateral partners, increased by around 13%, reaching about 3.8 billion ngultrum. Despite the decline in financial grant, in-kind assistance rose by nearly 42%, including technical aid, training, equipment, and supplies. The support also contributes to Bhutan's climate change efforts, healthcare, and education development. Despite the drop in total grants, foreign aid still plays a crucial role in Bhutan's budget, covering about 41% of the country's capital expenditure. These funds help finance major infrastructure projects and public sector programs across various ministries. The report indicates that Bhutan's decline in foreign grant reflects its shift as it graduated from the LDC category. With donor funding expected to decrease, the government is working to improve domestic revenue through taxation, state-owned enterprises, and economic policies to close the funding gap. With camera person Dorji Tshering, Karma Samten Wangda, BBS News. Boulder exporters in Samtse are urging the government to expedite the formalization and reopening of the Durpani trade route. Despite infrastructure readiness on the Bhutanese side for nearly 2 years, the trade route still remains closed. Exporters say their prolonged closure has significantly impacted exports, leading to increased operational costs and reduced profitability. The exporters group in Samtse constructed a single-story customs station nearly 2 years ago in anticipation of the trade route's opening. However, the route remains closed as it has yet to receive official approval from the Indian government. As a result, exporters are forced to use the Samtse trade gate, which incurs additional costs for machinery and transportation. If the Durpani trade route is reopened, exporters would avoid the longer, more expensive detour and bypass challenges like the swelling Sukriti River during the monsoon season. Additionally, the reopening would eliminate the 80 ngultrum per truck fee for using a private road, as well as the restriction on truck movement after 10 p.m., which further disrupts export operations. यहाँबाट हामीलाई यो बाटो खोले Reopening this trade route would make exporting our goods much cheaper and more convenient. We would not have to take the longer route via the Sukriti River, which swells during the monsoon and creates significant challenges for transportation. Moreover, it would reduce costs and ease congestion at the existing Samtse trade gate. यताबाट चाहिँ During the recent Meet the Press session, the Minister for Foreign Affairs and External Trade acknowledged the importance of the trade route in facilitating exports, particularly for boulder exporters. However, he emphasized that the route previously operated informally and was closed along with all informal trade routes in coordination with the Indian government during the COVID-19 pandemic. རྒྱ་གར་གཞུང་དང་གཅིག་ཁར་འདི་ད་ནོ་ཊི་ཕི་ཀེ་ཤཱན་གྱི་དོན་ལུ་ད་གཞུང་འབྲེལ་གྱི། The Indian authorities are well aware of the situation and have not opposed the proposal. However, the primary challenge at the moment lies in the fact that the trade route spans only about 2 kilometers from our side to Chamurchi in India, passing through forest land on the Indian side. Additionally, the lack of necessary infrastructure remains a key issue. ས་གོ་འདི་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་2་ལྷགཔ་ཅིག་ཙམ་ཅིག་ཡོད་ལགས། ང་བཅས་ཀྱི་ས་མཚམས་ལས་ཕར་ཁ་ཕར་ལྕང་མར་ཅིག་གི་ས་གོ་ནང་ལུ། The Royal Government of Bhutan has been actively engaging with India through various forums to facilitate the reopening of the trade route. A formal request was submitted to the Government of India on 28th November 2023, and the issue has since been raised at key meetings. During the joint group customs meeting held last year, the Indian side pointed out that the route remains non-notified due to infrastructural challenges such as poor road conditions, a monsoon river, and the absence of a customs station on the Bhutanese side. The matter was subsequently referred to the West Bengal state government for further evaluation. Similarly, at the Commerce Secretary level meeting in September last year, Indian officials clarified that the trade route had never been officially notified. They indicated that discussions with the state government were ongoing to assess the feasibility and develop the necessary infrastructure. However, Lyonpo assured that the ministry has been in active discussion with the Government of India, which has confirmed that the issue is being addressed and efforts are underway to find a solution. For Pasang Dorji in Samtse, this is Samten Dolkar, BBS News. The Indonesian province of Bali, one of the world's most popular tourist destinations, is considering adopting a tourism policy similar to Bhutan's. They are planning to introduce a daily tourist fee to manage the growing number of visitors and its adverse impacts. As Bali considers implementing a daily tourism levy identical to Bhutan's sustainable development fee, Bhutanese tourism officials are expressing appreciation for Bali's interest in this sustainable tourism approach. Bhutan currently imposes a daily SDF of 100 US dollars per night. This is a 50% discount on its original SDF of 200 US dollars. The discount will be given till the end of August 2027 and is meant to increase the tourist numbers and bring it back to the pre-COVID times. The fee is intended to contribute towards environmental sustainability, infrastructure development, and cultural preservation. While the two sides have not held any official discussion regarding this potential policy adoption by Bali, Bhutanese officials believe that Bali's interest stems from the global recognition of Bhutan's unique approach. We are happy that Bali has found value in the tourism policy of Bhutan, and we hope that if they are planning to adopt some of the policy provisions of Bhutan, we hope and wish them good luck, because the high value, low volume tourism policy is all about regenerative tourism. It's bringing positive impacts to lives of people, communities, and for the country. According to international media reports, although Bali is one of the world's most sought-after destinations, the influx of tourists has brought challenges, such as overcrowding, traffic congestions, and incidents of unruly behavior. Currently, Bali charges a one-time tourist levy tax of around 10 US dollars per tourist, which came into effect from February last year. However, according to the Bali Sun, a Bali-based news firm, many international tourists were not paying the tourism levy tax. Officials are now considering a shift towards a system like Bhutan, where visitors pay a fixed daily fee to ensure their presence directly benefits the local economy. International media reported that Bali's governor proposed a tourism quota in 2023 to help control the growing number of tourists. However, the quota was never implemented. Media reports state that by adopting a daily fee, Bali aims to promote sustainable tourism practices and mitigate the negative impacts associated with mass tourism. With camera person Dorji Tshering, Deki Lhazom for BBS News. Now, to boost tourism in the East, the Department of Tourism is implementing several eco-tourism projects. The Global Environment Facility has been supporting the projects worth over 4.9 million US dollars. During the recent Tashi Dzomdu, officials said that through these projects, they are developing and enhancing infrastructure, empowering local communities, and strengthening conservation efforts for endangered species. Eastern districts such as Mongar, Lhuentse, Trashigang and Trashiyangtse, along with Zhemgang, are the focus area of the project. While several initiatives have been undertaken over the past 4 years, the Department of Tourism is planning additional projects to further promote tourism in the East. In Mongar, projects include development of a golden mahseer recreational fly fishing ecotourism site at Yangbari and the Yangbari Manas model rafting trail. Other projects include developing bird watching tourism in Mongar along the Sengor Latongla and Latongla Zhonga trails and the youth or community tour operator groups to operate domestic tours to Ajane with homestay facilities. There are plans to develop Lutlo Expedition Trail from Khoma in Lhuentse to Bumdeling in Trashiyangtse and community groups to operate domestic tours to Singye Dzong with homestay facilities. The Jomo Panda trails along the habitat of the endangered red panda in Merak and Sakteng in Trashigang will also be developed. One of the upcoming projects that is expected to attract tourists is the Rhododendron Week, which is scheduled for early April in Merak and Sakteng. In Trashiyangtse, community-managed forests for green tea enterprise and Desho enterprise at Bamder and Womanang will be established. Other projects include improving the Lutlo butterfly and black-necked cranes habitat. In Zhemgang, several trails such as the Golden Langur Trail, Hornbill and Nuthatch Trail, and Biodiversity Immersion Trail will be developed along various locations. The objective of this GEF Ecotourism project is mainstreaming biodiversity in tourism, biodiversity conservation in tourism. So we are looking at different initiatives under this program project to promote tourism activities through biodiversity conservation. These projects are carried out under the 5-year project funded by the Global Environment Facility, which is expected to complete in June 2026. Last year, more than 145,000 tourists visited the country, generating more than 30 million US dollars. For Jamyang Lodey, Deki Lhazom for BBS News. In recent years, a growing number of Bhutanese have been leaving for higher studies abroad, especially in Australia. But the Royal Institute of Management, or RIM, has also seen a steady rise in Master of Business Administration enrollments for three consecutive years. This year recorded the highest intake, reflecting a growing preference for upgrading their education within the country. The Royal Institute of Management saw over 45 students in 2023 and about 90 last year pursuing the master's degree. The number nearly doubled this year. The Master of Business Administration, or MBA degree, was launched in 2014 in collaboration with Australia's University of Canberra to provide higher education opportunities for Bhutanese students. Meanwhile, some students said that the program's standard, which is on par with the University of Canberra, along with its affordable fees and convenient location, are some of the key factors for their rising enrollment. If you have to look into the course fees that is there at the University of Canberra in Australia, it's much more better here in terms of the price as well. So, but of course, after coming into RIM and being in this course for quite some time now, I felt it's quite diverse when you look into how the transformation has taken place and how you can actually apply those knowledges when you are actually at your field. So it gives you an insight of human capital management, it gives you an insight of the decision making. In terms of fees, pursuing an MBA at RIM is more affordable compared to other countries. Moreover, we have the opportunity to work and study at the same time, which is very convenient for us. Firstly, if we go overseas, we will have to leave our children and relatives behind. Secondly, we do not feel comfortable leaving our jobs in the country and traveling abroad. Therefore, I am pursuing my master's here. ཨ་ནི་མནོ་བསམ་བཏང་སྟེ་ར་སྡོད་ཟེར་ཞུ་ནི་ལགས། ཨར་ཨའི་ཨེམ་ནང་ལུ་ཨ་ནི་བཟུམ་གྱི་མཱསི་ཊར་པོ་རོ་གརམ་ཅིག་འདུག་ཟེར་ཧ་གོ་ཡི་པ་ལགས། ཏེ་ཨ་ནི་ལས་འབདཝ་ད་ལུ་ཏེ་ང་ར་གིས། After hearing about the master's program available at RIM, I called the institute to inquire about the course and fees. I then found that it would be more beneficial to study here and enhance my career path. འབད་བ་ཅིན་ཏེ་ང་ར་གི་ལཱ་སྨོ་ལགས་ལཱ་ནང་ལུ་ཡང་ཅིག་ཕན་ཐོགས་ནི་མས་ཟེར་མནོ་སྦེ། Currently, students pay 280,000 ngultrum for the 1.5-year course. However, the fee is expected to increase soon. Additionally, the RIM plans to launch the Master of Professional Accounting program in January next year to further enhance master's level education in the country. And with Australia tightening its visa rules, more might join the institute since students above 35 years of age will no longer get the work visa in Australia. For Kinzang Lhaden, this is Samten Dolker, BBS News. The Bhutan National Digital Identity, or Bhutan NDI app, has surpassed 200,000 users since its launch in October 2023. This is a ninefold increase from last year's figure. Additionally, the digital wallet is introducing new services, including the ability to open bank accounts remotely. One of the standout new features of the Bhutan NDI app is the ability to create new bank accounts remotely. This new service is expected to specially benefit people in rural areas where opening a bank account can be challenging. Currently, the NDI team has collaborated with three banks to offer this service. We have taken remote onboarding of customers for banks online. So BDBL, BOB and BNB customers can now open their bank accounts remotely. They won't have to visit the banks for that. So this, we really hope that, you know, this is going to improve financial inclusion in the country. Additionally, the NDI team is working with the Royal Monetary Authority to update guidelines for financial institutions to meet regulatory requirements. These updates aim to help banks comply with anti-money laundering, counter-terrorism financing, and other global and local regulations. Once these updated guidelines are provided to banks, it will allow them to facilitate remote account opening and also deliver other products such as loan disbursement remotely. Another feature that is active allows users to link their mobile number to their digital wallet. Bhutan NDI has collaborated with both the telecom companies in the country for this service. It is particularly useful for complying with regulatory mandates and ensuring security. The mobile number that is, you know, associated with me, I may have more than one. I may have, like, three or four, and or it could be that I'm using someone else's one, right? So by doing that, by updating my mobile number as a verifiable credential on my wallet, what it ensures is that the number that I'm sharing with business service providers, you know, through the Bhutan NDI wallet is firstly updated, and it is in fact the number that I'm using. This is aimed at reducing risks that arise from sharing OTPs and other issues. With this feature, verifications will be restricted to the app instead of sending OTPs to phones. This, in turn, is expected to lower fraud such as money scams and misuse. As of last month, over 219,000 users have registered on the Bhutan NDI app compared to a little over 24,000 a year ago. More than 280,000 users tried to register, but not all were successful. The Bhutan NDI team also attributes the increase to the mandatory registration of all civil servants on the app. Moreover, registrations for the Gyalsung National Service were also facilitated through the Bhutan NDI app. Devika Pradhan for BBS News. Now in sports, Bhutan's A-League basketball reigning champions Thimphu Magics are preparing to compete in the upcoming South Asian Basketball Association or SABA Club Championship. The tournament, which will be held at Chennai in India next month, will feature club champions from five South Asian nations, including India, Pakistan, the Maldives, Sri Lanka and Bhutan. This will be the first time that a basketball club from Bhutan will be competing in an international club tournament. The Thimphu Magics, founded in 2006, has won around eight national level trophies, including A-League titles and the Coronation Championship. The team says it is a dream come true to get the chance to compete in the upcoming tournament. Team captain Sherab Jatsho shared that this opportunity will not only give Bhutanese basketball enthusiasts a chance to compete on an international stage, but also help elevate the standard of the A-League, the country's top basketball tournament. SABA Club Championship འདི་ཨོར་ག་ནའིཛ་འབད་སྦེ་ཏེ་ང་བཅས་ཀྱི་ཨེ་ལིག། The SABA Club Championship is a great opportunity for A-League players. Previously, winning the league brought nothing beyond the trophy. But this time, players will be more motivated and the club's level will improve. Victory would mean earning a place in the SABA Championship, adding even more significance to the competition. ཀ་ལབ་ཅེམ་པིཡོན་ཤིབ་འདི་འཇོན་ཐོབ་པ་ལུ་གོ་སྐབས་ཅིག་ཨ་ནི་འདུག་ཟེར་མནོཝ་མས་ལགས། The players stated that this is a great opportunity for them to represent both their club and country on the international stage. ད་རེས་ཨ་ནི་བཟུམ་རྒྱལ་སྤྱི་གི་འགྲན་བསྡུར་གོ་སྐབས་གནངམ་ད་ལུ། We are proud and delighted that our team has the opportunity to compete in an international tournament. Facing teams from five nations, we are hopeful for a victorious outcome. འགྲན་བསྡུར་འབདཝ་ད་ལུ་ང་བཅས་ར་གི་དམིགས་ཡུལ་ངོ་མ་འདི་ཏེ་རྒྱལ་ཁ་ཐོབ་ནི་གི། Rabgye was a part of the Bhutanese national team that achieved victory at the Five Nation Championship and secured the country's first international trophy in basketball. He said that the team hopes to implement a similar strategy in this tournament as well. We are well trained in this, the most strategic defensive 3-2, which was taught us by our national coach, Coach Kim. I think that will be something to look forward and to inculcate and anticipate this particular strategy in the team. Led by head coach Nima Gyeltshen, the team has been training for hours daily over the past month, with sessions in the morning and evening. Despite the limited preparation time, the coach remains optimistic about winning the title. སྦྱོང་བརྡར་འབད་ནི་གི་དུས་ཚོད་གམ་མ་ཐོབ་ལགས། དུས་ཚོད་འདི། We did not get enough time for preparation. We have only been training for the past month, leaving us with just one more month. For me, it is not about whether we can do it or not, but whether we will do it or not. Even though the team hasn't had sufficient preparation time, I am hopeful that with some national team members, we can compete well in the tournament. སྦྱོང་བརྡར་ལེགས་ཤོམ་ཅིག་མ་ཐོབ་སྟེ་འབད་དེ་འབད་རུང་ཡང་། According to the Bhutan Basketball Federation, the SABA Club Championship is a prestigious tournament that brings together top club teams from South Asian nations. It offers a platform for clubs to compete at the international level, contributing to the growth and elevation of basketball standards in the region. For Namgay Wangdi, this is Samten Dolkar, BBS News. And that's it for this week. Do join us as we bring you more news and updates in the next edition. Take care and see you soon. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in Human Resources, Business Administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Headquarters Royal Bhutan Army in Lungtenphu announces the availability of four females in SSC W35 for pre-commission training in India. The candidates must have a bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions with minimum height of 5 feet 2 inches and unmarried. The selection will be based on assessment consisting of preliminary medical test, psychometric test, written exams, physical test, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu on 24th of March 2025 from 9 a.m. to 6 p.m. Mandatory documents required to be produced are given in the application or registration form. For further details, please call 17418936 before 9 p.m. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. The Royal University of Bhutan announces vacancies for one assistant ICT officer or ICT officer or senior ICT officer or deputy chief ICT officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at